འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཚེ་དབང་དབང་ཕྱུག་གིས་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ཚུ་གི་གྲས་ལས་དང་པ་ར་ཕྱི་རུ་ཆུ་ཚོད་6་གི་གནས་ཚུལ་ཚུ་གཟིགས་ཚུགས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། དང་པ་ར་ངལ་གསོ་དོན། ད་རེས་རྒྱལ་ཁབ་ནང་ལུ་སློབ་ཕྲུག་ཚུ་གནམ་བྱཱར་གྱི་ངལ་གསོ་ནང་བཏང་སྟེ་ཡོདཔ་ལས་ཕམ་ཚུ་གིས་ཁོང་རའི་གི་ཨ་ལུ་ཚུ་ལུ་དོན་དག་ཡོད་པའི་གི་ལས་རིམ་ཚུ་ནང་གྲལ་ཁར་གཏོགས་བཞག་ནིའི་དོན་ལས་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། ཐབས་ལམ་ཚུ་གི་གྲས་ལས་གཅིག་རོ་བོཊ་དང་འཕྲུལ་རིག་ཚུ་བརྒྱུད་དེ་སྦེ་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ལས་རིམ་ཚུ་ནང་གྲལ་ཁར་གཏོགས་བཅུག་ནི་འདི་ཨིན་མས། ཏེ་ཐིམ་ཕུག་ལུ་འབད་བ་ཅིན་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་ཚུ་གིས་ཟླ་ངོ་གཅིག་གི་རིང་འགོ་འདྲེན་འཐབ་མི་གསར་གཏོད་དང་འཕྲུལ་རིག་གི་ལས་རིམ་ནང་གྲལ་ཁར་གཏོགས་པའི་བསྒང་ར་འདུག། ལས་རིམ་འདི་ནང་སློབ་ཕྲུག་ཚུ་ལུ་ཡོན་ཏན་དང་ཉམས་མྱོང་གསརཔ་ཚུ་ཐོབ་ནི་ནང་སེམས་ཤུགས་བྱིན་ནི་གི་དོན་ལས་བློ་རིག་དང་གསར་གཏོད་ཚུ་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་ཁོང་མང་ཤོས་ཅིག་གིས་ར་འཕྲུལ་རིག་དང་བློ་རིག་དང་འབྲེལ་བའི་ལས་རིམ་ཚུ་ལྷབ་ནི་འདི་ད་རེས་འགོ་དང་པ་ཨིནམ་ད་ད་ལྟོ་ཚུན་ཚོད་ལས་རིམ་འདི་ནང་སློབ་ཕྲུག་30་གིས་འཛུལ་ཞུགས་འབད་དེ་འདུག། ང་ནཱ་འོང་དགོ་མི་དོན་དག་འདི་ང་ཆུང་ཀུ་སྒང་ལས་ICT་དང་རོ་བོཊ་གི་སྐོར་ལས་ལྷབ་དགོ་མནོ་སྦེ་སྡོདཔ་ཨིན། ང་ཧིང་སྐད་ཤེས་ནི་གི་དོན་ནཱ་བཅའ་མར་གཏོགས་གཏོགསཔ་ཨིན། ང་སོ་ལར་པེ་ནལ་ནང་སྤྲོ་བ་ཡོད། ཏེ་ང་ནཱ་ཟེར་མི་འདི་སོ་ལར་པེ་ནལ་གྱི་སྐོར་ལས་ལྷབ་ནི་སྦེ་ཨིན། ཏེ་སོ་ལར་པེ་ནལ་བེ་ཊི་རི་མི་དགོ་པས། སོ་ལར་པེ་ནལ་ཉིམ་གིས་སྦེ་ཅརཇ་འབད་མས། དེ་ལས་ཨི་ལེག་ཊི་སི་ཊི་བཟོ་མས། ཏེ་ལས་རིམ་འདི་ཡང་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་འདི་ལེགས་ཤོམ་སྦེ་ཧ་གོ་བཅུག་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། ང་ཨིན་སི་པ་ཡར་འགྱོ་མི་འདི་ངེ་གི་ཨའི་གི་བཟོ་ལུ་ཨིན་ལགས། ངེའི་ཨའི་ཡང་ICT་ཊི་ཅར་འབད་ནི་འདི་གིས་ང་མོ་ཅོག་ར་འཐདཔ་སྦེ་ICT་ཊི་ཅར་ཅིག་འབད་དགོ་མནོ་ཡི་ལགས། དེ་ལས་ང་སྦོམ་འགྱོ་སྦེ་ཁྱིམ་འདི་ཚུ་ནང་ཕ་ཡར་ཌི་ཊེག་ཊར་ཨ་ལཱརམ་ཅིག་བཙུགས་སྦེ་ང་གིས་ཨོ་ཊོ་ཝ་ཊར་སི་པེ་རེ་ཡར་ཅིག་བཙུགས་ནི་ཨིན་ལགས། འགོ་བཙུགསཔ་ད་ང་བཅས་ཀྱིས་Fundamentals of Electronics ཟེར་ཨིན་ལགས། ད་ཨ་ནི་འདི་ག་ཅི་སྦེ་བྱིན་དགོཔ་སྨོ་ཟེར་བ་ཅིན་ད་མ་གི་ཕའུན་ཌེ་ཤཱན་ཟེར་ཞུ་སྨོ་ལགས། མ་གི་འཇམ་འདི་ལགས། ཏེ་ཨ་ནཱ་ཨ་ཙི་ཅིག་ཁོང་ལཱ་ཁག་རྐྱབ་མས་ཟེར་ཞུ་ནི་སྦེ་ལགས། ཨ་ནི་འབད་ནི་འདི་གིས་ད་ང་བཅས་རིག་གཏད་ཀྱི་ད་དམིགས་གཏད་ངོ་མ་འདི་ཅིག་ཨ་ནི་ལགས། ད་ཨ་ལུ་འདི་ཚུ་ལུ་མ་ད་ཀ་ཁ་ག་ང་འབད་བ་ཅིན་ཏེ་ད་ཀ་ཁ་ག་ང་ལས་ར་འགོ་བཙུགས་ཏེ་ལགས་སྟོན་ནི་གི་ཨ་ནི་ཅིག་ཟེར་ཞུ་ནི་སྦེ་ལགས། ཏེ་ཐིམ་ཕུག་ལུ་ཡོད་པའི་སྤེལ་ཁང་འདི་གིས་དེ་བཟུམ་གྱི་ལས་རིམ་ཚུ་མཐིལ་ཚུ་ལེན་ཏེ་འགོ་འདྲེན་འཐབ་དོ་ཡོདཔ་ད་མ་འོངས་པའི་ནང་རྒྱལ་སྤྱིའི་རོ་བོ་ཊིཀསི་གི་འགྲན་བསྡུར་ཚུ་ནང་གྲལ་ཁར་གཏོགས་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་ཊེ་བཱལ་ཊེ་ནིས་ཚོགས་པ་གིས་སང་ཕོད་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡ་གི་ན་གཞོན་འགྲན་བསྡུར་གྱི་དོན་ལུ་གྲ་སྒྲིག་འབད་ནི་འགོ་བཙུགས་ཏེ་འདུག། དེ་ཡང་ད་རེས་ཚོགས་པ་འདི་གིས་བདུན་ཕྲག་གཅིག་གི་རིང་ན་གཞོན་ཚུ་ལུ་སྦྱོང་བརྡར་ཚུ་བྱིན་ཡོདཔ་ད་དེ་ནང་སྐྱེས་ལོ་12་ལས་22་ཚུན་འབད་མི་ན་གཞོན་22་ཀྱིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཨ་ནི་ན་གཞོན་སྡེ་ཚན་འདི་གིས་གནམ་བྱཱར་གྱི་ངལ་གསོ་འདི་ཁོང་རའི་སྤྲོ་བ་དང་འཁྲིལ་ཏེ་ཊེ་བཱལ་ཊེ་ནིས་ཀྱི་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་པའི་བསྒང་ར་འདུག། ཏེ་གཟའ་སྤེནམ་ལས་འགོ་བཙུགས་ཡོད་མི་སྦྱོང་བརྡར་འདི་ཡང་སྤྱི་ལོ་2024་ལོའི་ལྷོ་ཨེ་ཤི་ཡ་ན་གཞོན་ཊེ་བཱལ་ཊེ་ནིས་འགྲན་བསྡུར་གྱི་དོན་ལས་གྲ་སྒྲིག་འབད་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། སྦྱོང་བརྡར་འདི་ཡང་སློབ་སྟོན་པ་རྣམ་རྒྱལ་རྡོ་རྗེ་གིས་བྱིན་དོ་ཡོདཔ་ད་ཁོ་ར་ཧེ་མ་རྒྱལ་ཡོངས་ཀྱི་རྩེད་འགྲན་པ་ཅིག་ཨིན་མས། ང་བཅས་ཀྱིས་འདི་ད་མེན་ཨེམ་འདི་ད་ཨ་ནི་ཊེ་ནིང་ཀེམཔ་གི་འདི་བཞག་དགོ་མི་འདི་ད་ང་བཅས་ཀྱིས་ཨ་ནི་ཨེཇ་གི་ཊོར་ན་མེནཊ་ཚུ་ང་བཅས་ཀྱིས་ནེཀསཊ་ཡར་ཏེ་ང་བཅས་IF་འབད་རུང་ཏེ་ང་བཅས་ར་སའུཐ་ཨེ་ཤི་ཡ་རི་ཇི་ནཱལ་འབད་རུང་ཏེ་ཊོར་ན་མེནཊ་ཨ་ནི་ནང་ལས་ང་བཅས་ལུ་གོ་སྐབས་ལེ་ཤ་ཡོད་ཟེར་ཞུ་ནི་ཨིན་ལགས། སློབ་སྟོན་པ་དང་འཁྲིལཝ་ད་ད་རེས་རྩེད་འགྲན་པ་ཚུ་ལུ་ཊེ་བཱལ་ཊེ་ནིས་རྩེད་པའི་སྐབས་ལུ་དགོ་པའི་རིག་རྩལ་མ་འདྲཝ་ཚུ་སྟོན་བྱིན་དོ་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་ད་རེས་ཀྱི་སྦྱོང་བརྡར་ལས་རིམ་ནང་ཧ་ལས་ན་གཞོན་ཅིག་བརྩིས་ཏེ་ཐིམ་ཕུག་གི་ན་གཞོན་ཚུ་གིས་གྲལ་ཁར་གཏོགས་པའི་བསྒང་ར་ཡོད་ཟེར་ཨིན་མས། ནི་ཊེ་ནིང་ཀེམཔ་འདི་གིས་འབདཝ་ད་ལུ་ང་བཅས་ལུ་ཧ་ལམ་ཕན་ཐོགས་པས་ལགས། བོཐ་ཕི་ཟི་ཀཱལ་དང་མེན་ཊཱལ་ནང་ཕན་ཐོགས་པས། ག་ཅི་ཟེར་བ་ཅིན་ཊེ་བཱལ་ཊེ་ནིས་ཟེརཝ་ད་ང་བཅས་གཟུགས་ཀྱིས་རྐྱངམ་ཅིག་སྦེ་རྩེད་ནི་མེན་པར་མནོ་བསམ་བཏང་སྦེ་རྩེད་དགོ་ལགས། ཏེ་བོལ་ག་དེ་སྦེ་བྱིན་ན་ག་ཏེ་ལས་འོང་ག་དེ་གིས་ཡར་མནོ་བསམ་བཏང་སྟེ་རྩེད་དགོ་པས། སོ་བོཐ་མེན་ཊཱལ་དང་ཕི་ཟི་ཀཱལ་ནང་གནམ་མེད་ས་མེད་ཕན་ཐོགས་འདུག་ཟེར་ཞུ་ནི་ཨིན་ལགས། ཊོར་ན་མེནཊ་གི་ཐད་ཁར་འབདཝ་ད་འདི་ང་བཅས་ར་ཨིན་ཀཱན་ཊི་རི་རྐྱངམ་ཅིག་མེན་པར་ད་ཨའུཊ་སའིཌ་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་དང་ད་ཨ་ནི་སའུཐ་ཨེ་ཤི་ཡཱན་གེམསི་ཚུ་ནང་ལས་ཕར་ང་བཅས་ཨ་ནི་ཨེམ་འབད་དོ་ལགས། འདི་ནང་ལྷོད་ནི་གི། ངོ་མ་སྦེ་ར་ཞུ་བ་ཅིན་འདི་ཨ་ཙི་ཙི་ཐུང་སོང་ནུག་ལགས། ག་ཅི་སྦེ་ཟེར་བ་ཅིན་ང་བཅས་ད་ཧབ་ཏ་གཅིག་གི་ནང་ལུ་འདི་ལེགས་ཤོམ་ཅིག་ད་ག་དེམ་ཅིག་ཟེར་རུང་ད་པར་ཕེཀཊ་ཟེར་སྨོ་ལགས། ཨ་ནི་བཟུམ་ཅིག་འདི་འབད་མི་ཚུགས་པས་ལགས། དེ་འབད་རུང་སྤྲོ་བ་ར་ཡོད་པ་ཅིན་འདི་དུས་ཡུན་ག་དེམ་ཅིག་ཆུང་ཀུ་འབད་རུང་ང་བཅས་མགྱོགས་པ་ར་སྦྱང་བ་ཚུད་ནི་མས། དེ་ལས་རང་གིས་ཧེ་མ་ལས་ཤེས་མི་གི་ཨ་ནི་ཚུ་ཡང་ལེགས་ཤོམ་ད་ཡར་རྒྱས་བཏང་ཚུགས་ནི་མས། ཏེ་ན་གཞོན་ཚུ་གིས་སླབ་མི་ནང་སློབ་གྲྭ་ནང་འགྱོ་བའི་དུས་ཚོད་ཁར་སྦྱོང་བརྡར་འབད་ནི་གི་དུས་ཚོད་འདི་དེ་ཅིག་ར་མི་ཐོབ་དོ་ཡོདཔ་ལས་གནམ་བྱཱར་དང་དགུན་གྱི་ངལ་གསོའི་སྐབས་ར་དྲག་པས་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་ད་རེས་སྦྱོང་བརྡར་ཚུ་དུས་ཡུན་ཆུ་ཚོད་7དེ་ཅིག་གི་རིང་འབད་དོ་ཡོད་རུང་སློབ་གྲྭའི་དུས་ཚོད་ཁར་དུས་ཡུན་ཆུ་ཚོད་3དེ་ཅིག་ལས་བརྒལ་མི་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་ལྟོ་ཆུ་ཚོད་6གི་གནས་ཚུལ་ཚུ་དེམ་ཅིག་སྦེ་ཞུ་ཚར་ཡི། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་6པའི་ཚེས་6གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་རབ་གནས་འབད་ནི་དང་རྒྱུ་ནོར་ཕྱི་ཁར་བཙོང་ནི་ཁྱིམ་གསར་པའི་ནང་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་དུད་གཉེར་སྤོ་ནི་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལྷ་བའི་བསྟུན་གྲོས་འབད་ནི་ལྷ་སྲུང་གསོལ་ནི་དང་གཉེན་རྐྱབ་ནི་དང་དགའ་སྟོན་འབད་ནི་དེ་ལས་རླུང་རྟ་འཕྱར་ནི་ཚུ་མི་བཏུབ་པས། དེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ། དེ་ལས་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་6པའི་ཚེས་7གཟའ་ཉི་མ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་དུད་གཉེར་སྤོ་ནི་ཁྱིམ་ཐོག་བཀབ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་བང་མཛོད་བཙུགས་ནི་དེ་ལས་ལྷ་བའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཁྱིམ་ཐོག་བཀབ་ནི་དང་དར་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་དྲོ་པ་ཆུ་ཚོད་10དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་གཟིགས་ཏེ་བཞུགས་མི་འདི་ཚུ་གིས་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཚུ་དེམ་ཅིག་སྦེ་གཟིགས་ཚར་ཡི། ད་ནཱ་ལས་མར་ལས་ཁུངས་དང་ལས་སྡེ་ཁག་ལས་ལྷོད་པའི་གི་ཁྱབ་བསྒྲགས་དག་པ་ཅིག་དང་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་ཚུགས། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བདག་མི་གཅིག་དེ་ལས་DTH ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ thegateway.bt/index གི་ཐོག་ལས་སྤྱི་ཟླ་7པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་འཛུགས་སྐྱོང་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་6པ་ལས་སྤྱི་ཟླ་9པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་9པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་9པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་9པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་འཁོད་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཆུ་ཚན་སོ་སོ་ཚུ་གི་དོན་ལུ་ཁག་འབག་སློབ་དཔོན་དགུ་བདག་སྐྱོང་ལས་རོགསཔ་གཅིག་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་ཨ་ལོ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་བཞི་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་གཅེས་སྐྱོང་པ་ཕོ་རྒས་གཉིས་དང་ཨམ་སྲུ་གསུམ་དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ངེས་པར་དུ་སྤྱི་ཟླ་བདུན་པའི་སྤྱི་ཚེས་23 གྱི་ནང་འཁོད་ https://jobs.rcsc.gov.bt གི་ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལས་ཀླད་ཀོར་7514000དང་www.samdrupjongkhar.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཝའི་ད་རེས་ནངས་པ་ཨ་ལུ་ཚུ་འདྲིས་མཐུན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་སི། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག། ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག། ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག། རྩེདམོ་ག་ཅི་བཟུམ་རྩེ་དོ་ག། དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ཡོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབདཝ་མས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག། མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག། ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས། ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གིས་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ། ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མི་འདི་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གིས་ཏེ་སྤྱིར་གྱིས་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་འདི་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་འདི་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་འདི་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་འདི་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་སུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་སྒོམ་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་ར་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པ་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གིས་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟན། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་སྦེ་བཀབ། ཏེ་ཐ་ན་གྱང་འདི་འབད་བ་ཅིན་མེ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་བཞིན་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་གི་ཐུན་བཏང་མི་ཚུ་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་ཡོད་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50 60་འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གི་ཕྱིའུ་འཐབ། འདི་ཕྱིའུ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པར་ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་འདིའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་དེ་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་དེ་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་ཀོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་ཚུ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་སྟོན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན་ཟེར། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཡང་ཏེ་རྩ་ལས་འོང་མི་བཏུབ། མི་འོང་། ཏེ་མིན་འདུག་པ། བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའོ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བརྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་འདི་གི་མཐར་ཐུག་གི་ གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་སྨོ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོནམ་འདྲཝ་ཅིག་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པར་ཞིནམ་ད་ཏེ་ཚེ་འདི་གི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅིག་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གི་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གིར་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གིར་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་བརྡབ་འགྱེལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། ཐ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། དེ་སྦེ་ཏེ་གདམས་ངག་ལྷག་འཇུག་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་དེ་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་པའི་དགྲ་ཤིང་ནགས་ཤོད་འདི་ ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅིག་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནཱ་དངོས་སུ་ཐོན་འོང་སྟེ་གིས་བྱིའུ་བཙུགས་ས་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་དེ་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདིའི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་བསྐྱལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅིག་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསྒྲལ་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་སྟེར་བར་ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་བ་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་འདི་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལ་བ་དྲིས་ཞིནམ་ལས་ཁ་ཙ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅིག་རུང་ད་ཀུན་མཁྱེན་ཁོ་ར་གི་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཅན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོས་གང་བའི་གཡུལ་ལས་རྣམ་རྒྱལ། ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་དཀྱིལ་གཏོར་ཚོགས་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་ཀྱི་གསུང་དང་ཏེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བའི་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅི་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་དང་འདི་དཔེ་ཆ་འདི་ལོག་བཏང་འབག་དགོཔ་དང་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་ཏེ་ད་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅི་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱི་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆ་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་ མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི་ཨིན། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུར་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་དེ་ཚུལ་འཆོས་དང་དེ་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ཏེ་དེང་སང་གི་ད་བརྒྱུད་འཕྲིན་དེ་མོ་བཱའིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བཱའིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོས་གོས་བཏང་མི་ཚོང་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅི་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་དེ་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེད་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཆོས་གོས་བཏང་པ་ཅིན་ཏེ་ཆོས་གོས་ཀྱི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅི་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅི་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བདག་མི་གཅིག་དེ་ལས་DTH ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་7པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་འཛུགས་སྐྱོང་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་6པ་ལས་སྤྱི་ཟླ་9པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་9པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་9པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་9པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་ལོ་སོན་ཀེ་བ་ཚུ་བསགས་མ་བཞག་པར་གོང་ཁེའི་དུས་ཚོད་ཁར་འབག་དགོ་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཆུ་ཚན་སོ་སོ་ཚུ་གི་དོན་ལུ་ཁག་འབག་སློབ་དཔོན་དགུ། བདག་སྐྱོང་ལས་རོགསཔ་གཅིག། ཚན་རིག་བརྟག་དཔྱད་ཁང་ལས་རོགསཔ་གཅིག། ཨ་ལུ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་བཞི། སློབ་ཕྲུག་བུམོ་བདག་འཛིན་འཐབ་མི་གཅིག། གཅེས་སྐྱོང་པ་ཕོ་རྒས་གཉིས་དང་ཨམ་སྲུ་གསུམ། དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ངེས་པར་དུ་སྤྱི་ཟླ་བདུན་པའི་སྤྱི་ཚེས་23གྱི་ནང་འཁོད་https://jobs.rcsc.gov.bt གི་ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལས་ཀླད་ཀོར་725140000 དང་www.samdrupjongkhar.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བདག་མི་གཅིག་དེ་ལས་DTH ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་7པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་6པ་ལས་སྤྱི་ཟླ་9པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་9པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་9པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་9པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་འཁོད་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཆུ་ཚན་སོ་སོ་ཚུ་གི་དོན་ལུ་ཁག་འབག་སློབ་དཔོན་དགུ་བདག་སྐྱོང་ལས་རོགསཔ་གཅིག་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་ཨ་ལུ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་བཞི་སློབ་ཕྲུག་འབུམ་བདག་འཛིན་འཐབ་མི་གཅིག་གཅེས་སྐྱོང་པ་ཕོ་རྒྱས་གཉིས་དང་ཨམ་སྲུ་གསུམ་དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ངེས་པར་དུ་སྤྱི་ཟླ་7པའི་སྤྱི་ཚེས་23གྱི་ནང་འཁོད་https://jobs.rcsc.gov.bt གི་ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལས་ཀླད་ཀོར་7251400 དང་www.samdrupjongkhar.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་1ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་སི། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ད་རེས་མོང་གོ་ལི་ཡ་གི་རྒྱལ་ཡོངས་དུས་སྟོན་གྱི་སྒོ་འབྱེད་རྟེན་འབྲེལ་ནང་སྐུ་མགྲོན་གཙོ་བོ་སྦེ་དབུ་བཞུགས་མཛད་གནང་ནུག། འབྲུག་ཊེ་བཱལ་ཊེ་ནིས་ཚོགས་པ་གིས་སང་ཕོད་ཀྱི་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡ་ན་གཞོན་གྱི་འགྲན་བསྡུར་གྱི་དོན་ལུ་ད་རེས་ལས་ར་གྲ་སྒྲིག་འབད་ནི་འགོ་བཙུགས་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ད་རེས་མོང་གོ་ལི་ཡ་གི་ནེ་ཤ་ནཱལ་ནཱ་དམ་ཕེསི་ཊི་ཝཱལ་ཟེར་མི་རྒྱལ་ཡོངས་དུས་སྟོན་གྱི་སྒོ་འབྱེད་རྟེན་འབྲེལ་ནང་སྐུ་མགྲོན་གཙོ་བོ་སྦེ་དབུ་བཞུགས་མཛད་གནང་ནུག། ཏེ་རྒྱལ་སྤྱིའི་ཤེས་རིག་དང་ཚན་རིག་གི་ལམ་སྲོལ་ལས་སྡེ་གི་ཐོ་བཀོད་ནང་ལུ་ཚུད་དེ་ཡོད་མི་དུས་སྟོན་འདི་མོང་གོ་ལི་ཡ་རྒྱལ་ཁབ་ནང་ལུ་ལོ་ལྟར་གྱི་དུས་སྟོན་སྦོམ་ཤོས་ཅིག་ཨིན་མས། ཏེ་དུས་སྟོན་འདི་སྤྱི་ཟླ་7པའི་སྤྱི་ཚེས་11ལས་13ཚུན་ཚོད་རྒྱལ་ཁབ་ནང་འཁོད་ལུ་བརྩི་སྲུང་ཞུ་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་རྒྱལ་ས་ཨུ་ལན་བཱ་ཊར་གྱི་ཐང་ནང་མོང་གོ་ལི་ཡ་གི་སྲིད་འཛིན་ཨུག་ནཱ་གིན་ཁུ་རེལ་སུག་དང་སྲིད་འཛིན་གྱི་ཨམ་བོ་ལོར་ཚེ་སེག་ལབ་སམ་རྡོར་ཇི་གིས་ཕེབས་བསུ་ཞུ་ནུག། Jigme Khesar Namchoelam མཆོག་ཧ་ཐང་རྗེ་བཙུན་པདྨའི་དབང་ཕྱུག་ནར་དགེ་བའི་རྣམ་ཐར། ཏེ་དུས་སྟོན་འདི་ཡང་Nine White Banners ཟེར་མི་འདི་ལུ་གུས་བཏུད་ཀྱི་ལས་རིམ་དང་དེ་གི་ཤུལ་ལས་སྲིད་འཛིན་གྱིས་གསུང་བཤད་གནང་སྟེ་འགོ་བཙུགས་ཅི། དེ་བཟུམ་སྦེ་ཞབས་ཁྲ་དང་སྙན་ཆ་རྟ་རྒྱུག་དང་གཞན་མི་རྩེད་རིགས་ཀྱི་ལས་རིམ་ཚུ་དེ་ལས་མོང་གོ་ལི་ཡ་གི་རང་ལུགས་དང་ད་རེས་ནངས་པའི་ཞབས་ཁྲ་གསརཔ་འདི་ཚུ་འགྲེམས་སྟོན་འབད་ཡོདཔ་ཨིན། ཏེ་ནཱ་དམ་ཟེར་མི་དུས་སྟོན་འདི་ཡང་རྒྱལ་ཁབ་ནང་འཁོད་ལུ་ལམ་སྲོལ་དང་རང་ལུགས་ཀྱི་ལས་རིམ་ཚུ་གི་དུས་སྟོན་ཅིག་ཨིནམ་ད་དུས་སྟོན་འདི་གིས་རྒྱལ་ཡོངས་ཀྱི་གཅིག་མཐུན་གྱི་བརྡ་མཚོན་སྟོནམ་ཨིན་མས། ཨེ་རིན་གུར་བཱན་ནཱ་དམ་ཟེར་ཡང་སླབ་སྲོལ་ཡོད་མི་དུས་སྟོན་འདི་ཕོ་སྐྱེས་དང་འབྲེལ་བའི་རྩེད་རིགས་གསུམ་གྱི་དུས་སྟོན་ལས་རིམ་ཅིག་ཨིནམ་ད་རྩེད་རིགས་གསུམ་འདི་ཡང་རྐྱལ་བཤལ་དང་རྟ་རྒྱུག་རྐྱབ་ནི་དེ་ལས་མདའ་རྩེད་ཚུ་ཨིན་མས། ཏེ་དུས་སྟོན་འདི་ནང་མི་དབང་རྒྱལ་བཙུན་རྣམ་གཉིས་ཀྱིས་མདའ་རྩེད་དང་ནཱ་ཀལ་བོན་ཤུ་ཊིང་གི་རྩེད་རིགས་ཚུ་ནང་ལུ་ཡང་གྲལ་བཞུགས་གནང་ཡི། ད་རུང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཁོ་ཡི་རྡོ་ལུང་ཁུ་དག་རྟ་རྒྱུག་རྐྱབ་སའི་ས་གོ་ནང་ལུ་གཟིགས་ཞིབ་གནང་ཡོདཔ་ད་དེ་སྒང་མི་དབང་རྒྱལ་བཙུན་རྣམ་གཉིས་ལུ་ཉི་མའི་གསོལཝ་ཡང་དྲངས་ནུག། མི་དབང་རྒྱལ་བཙུན་རྣམ་གཉིས་དང་གཅིག་ཁར་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་ཡང་བྱོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་གོ་ལི་ཡ་ལས་ཕུརབ་རྒྱལམོ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་མོང་གོ་ལི་ཡ་ལུ་གཟིགས་སྐོར་གནང་བའི་བསྒང་ལྷོད་མི་དང་བསྟུན་ཏེ་ཁ་ཙ་ཨུ་ལཱན་བཱ་ཊར་ལུ་ཡོད་པའི་རྒྱལ་རབས་དང་སྲོལ་རྒྱུན་གྱི་ས་གོ་ཚུ་ནང་ལུ་གཟིགས་ཞིབ་གནང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཅིང་གིས་ཁཱན་གྱི་རྒྱལ་ཡོངས་འགྲེམས་སྟོན་ཁང་ནང་གཟིགས་ཞིབ་གནང་ཡི། འགྲེམས་སྟོན་ཁང་དེ་ནང་དུས་དང་ཕུ་གི་ལོ་རྒྱུས་དང་ཅ་གཉིས་འགངས་ཅན་ཚུ་བརྩིས་ཏེ་མོང་གོ་ལི་ཡ་གི་རྒྱལ་རབས་ཚུ་གསལ་སྟོན་འབད་དེ་འདུག། ཏེ་འགྲེམས་སྟོན་ཁང་དེ་ཡང་སྤྱི་ལོ་2019ལུ་ད་རེས་ཀྱི་སྲིད་འཛིན་དེ་བློན་ཆེན་གྱི་གོ་གནས་བཞེས་བཞུགས་པའི་སྐབས་ལུ་གཞི་བཙུགས་གནང་གནངམ་ཨིན་མས། ད་རུང་མི་དབང་རྒྱལ་བཙུན་རྣམ་གཉིས་ཀྱིས་གཙོ་འཛིན་བོལ་ཏོག་ལུ་ཅིང་གིས་ཁཱན་གྱི་སྐུ་འདྲ་ཡོད་ས་ལུ་ཡང་གཟིགས་ཞིབ་གནང་ཡོདཔ་ཨིན། ཏེ་རིང་ཚད་མི་ཊར་40འབད་མི་སྐུ་འདྲ་དེ་འཛམ་གླིང་ནང་ལུ་ལྟ་གུ་བཞེངས་ཏེ་ཡོད་པའི་སྐུ་འདྲ་མཐོ་ཤོས་ཅིག་ཨིནམ་ད་སྐུ་འདྲ་དེ་ཡང་སྤྱི་ལོ་2008ལུ་བཞེངས་ཡོདཔ་ཨིན་མས། དེ་ལས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་བོག་ཁཱན་ཕོ་བྲང་གི་འགྲེམས་སྟོན་ཁང་ནང་ཡང་གཟིགས་ཞིབ་གནང་ཡི། འགྲེམས་སྟོན་ཁང་དེ་ནང་དུས་རབས་17པ་ལས་ཀྱི་ཆོས་ཀྱི་དབུ་ཁྲིདཔ་རིམ་བྱོན་གྱི་མཛད་བྱ་དང་ནང་པའི་སྲོལ་རྒྱུན་ཚུ་ཡོདཔ་ཨིན་མས། ཏེ་འགྲེམས་སྟོན་ཁང་དེ་ནང་མི་དབང་རྒྱལ་བཙུན་རྣམ་གཉིས་ལུ་སྔར་སྲོལ་གྱི་ཞབས་ཁྲ་དང་སྐུ་འཆམ་ཚུ་བརྩིས་ཏེ་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་གོ་ལི་ཡ་ལས་ཕུརབ་རྒྱལམོ་གིས་སྙན་ཞུ་འབདཝ་ཨིན། ད་རེས་རྒྱལ་ཁབ་ནང་སློབ་ཕྲུག་ཚུ་གནམ་བྱཱར་གྱི་ངལ་གསོ་ནང་བཏང་སྟེ་ཡོདཔ་ལས་ཏེ་ཕམ་ཚུ་གིས་ཁོང་རའི་ཨ་ལུ་ཚུ་དོན་དག་ཡོད་པའི་ལས་རིམ་ཚུ་ནང་གྲལ་ཁར་གཏོགས་ཏེ་བཞག་ནི་གི་དོན་ལས་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། ཏེ་ཐབས་ལམ་ཚུ་གི་གྲས་ལས་གཅིག་རོ་བོཊ་དང་འཕྲུལ་རིག་ཚུ་བརྒྱུད་དེ་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་ལས་རིམ་ཚུ་ནང་ལུ་གྲལ་ཁར་གཏོགས་བཅུག་ནི་དེ་ཨིན་མས། ཏེ་ཐིམ་ཕུག་ལུ་འབད་བ་ཅིན་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་ཚུ་གིས་ཟླ་ངོ་གཅིག་གི་རིང་འགོ་འདྲེན་འཐབ་མི་གསར་གཏོད་དང་འཕྲུལ་རིག་གི་ལས་རིམ་ནང་ལུ་གྲལ་ཁར་གཏོགས་པའི་བསྒང་ར་འདུག། ལས་རིམ་འདི་ནང་སློབ་ཕྲུག་ཚུ་ལུ་ཡོན་ཏན་དང་ཉམས་མྱོང་གསརཔ་ཚུ་ཐོབ་ནི་ནང་སེམས་ཤུགས་བྱིན་ནི་གི་དོན་ལས་བློ་རིག་དང་གསར་གཏོད་ཚུ་ལུ་གཙོ་བོ་བསྟེན་དོ་ཡོདཔ་ཨིན་མས། ཏེ་ཁོང་མང་ཤོས་ཅིག་གིས་ར་འཕྲུལ་རིག་དང་བློ་རིག་དང་འབྲེལ་བའི་ལས་རིམ་ཚུ་ལྷབ་ནི་འདི་ད་རེས་འགོ་དང་པ་ཨིནམ་ད་ད་ལྟོ་ཚུན་ཚོད་ལས་རིམ་འདི་ནང་སློབ་ཕྲུག་30གིས་འཛུལ་ཞུགས་འབད་དེ་འདུག། ང་ནཱ་འོང་དགོ་མི་དོན་དག་འདི་ང་ཆུང་ཀུ་སྒང་ལས་ICTདང་རོ་བོཊ་གི་སྐོར་ལས་ལྷབ་དགོ་མནོ་སྦེ་སྡོདཔ་ཨིན། ང་ཧིང་སྐད་ཤེས་ནི་གི་དོན་ལུ་ནཱ་བཅར་མ་བཏུབ་བཏུབ་ཨིན། ང་སོ་ལར་པེ་ནལ་ནང་སྤྲོ་བ་ཡོད། ཏེ་ང་ནཱ་ཟེར་མི་འདི་སོ་ལར་པེ་ནལ་གྱི་སྐོར་ལས་ལྷབ་ནི་སྦེ་ཨིན། ཏེ་སོ་ལར་པེ་ནལ་བེ་ཊི་རི་མི་དགོ་པས། སོ་ལར་པེ་ནལ་ཉིམ་གིས་སྦེ་ཅརཇ་འབད་མས། དེ་ལས་ཨི་ལེག་ཊི་སི་ཊི་བཟོ་མས། ཏེ་ལས་རིམ་འདི་ཡང་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་འདི་ལེགས་ཤོམ་སྦེ་ཧ་གོ་བཅུག་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། ང་ཨིན་སི་པ་ཡར་འགྱོ་མི་འདི་ངེ་གི་ཨའི་གི་གཞི་ལུ་ཨིན་ལགས། ངེའི་ཨའི་ཡང་ICTޓི་ཅར་འབད་ནི་འདི་གིས་ང་མོ་ཅོག་ར་འཐདཔ་སྦེ་ICTޓི་ཅར་ཅིག་འབད་དགོ་མནོ་ཡི་ལགས། དེ་ལས་ང་སྦོམ་འགྱོ་སྦེ་ཁྱིམ་འདི་ཚུ་ནང་ཕ་ཡར་ཌི་ཊེག་ཊར་ཨ་ལཱརམ་ཅིག་བཙུགས་སྦེ་ང་གིས་ཨོ་ཊོ་ཝ་ཊར་སི་པེ་རེ་ཡར་ཅིག་བཙུགས་ནི་ལགས། འགོ་བཙུགསཔ་ད་ང་བཅས་ཀྱིས་Fundamentals of Electronics ཟེར་ཨིན་ལགས། ད་ཨ་ནི་འདི་ག་ཅི་སྦེ་བྱིན་དགོཔ་སྨོ་ཟེར་བ་ཅིན་ད་མ་གི་ཕའུན་ཌེ་ཤཱན་ཟེར་ཞུ་སྨོ་ལགས། མ་གི་འཇམ་འདི་ལགས། ཏེ་ཨ་ནཱ་ཨ་ཙི་ཅིག་ཁོང་ལཱ་ཁག་རྐྱབ་མས་ཟེར་ཞུ་ནི་སྦེ་ལགས། ཨ་ནི་འབད་ནི་འདི་གིས་ད་ང་བཅས་རིག་སྟེ་གི་ད་དམིགས་གཏད་ངོ་མ་འདི་ཅིག་ཨ་ནི་ལགས། ད་ཨ་ལུ་འདི་ཚུ་ལུ་ མར་ད་ཀ་ཁ་ག་ང་འབད་བ་ཅིན་ཏེ་ད་ཀ་ཁ་ག་ང་ལས་ར་འགོ་བཙུགས་ཏེ་ལགས་སྟོན་ནི་གི་ཨ་ནི་ཅིག་ཟེར་ཞུ་ནི་སྦེ་ལགས། ཏེ་ཐིམ་ཕུག་ལུ་ཡོད་པའི་སྤེལ་ཁང་འདི་གིས་དེ་བཟུམ་གྱི་ལས་རིམ་ཚུ་འཐུས་ཚུ་ལེན་ཏེ་འགོ་འདྲེན་འཐབ་དོ་ཡོདཔ་ད་མ་འོངས་པའི་ནང་རྒྱལ་སྤྱིའི་རོ་བོ་ཊིཀསི་གི་འགྲན་བསྡུར་ཚུ་ནང་གྲལ་ཁར་གཏོགས་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་སློབ་གྲྭ་ཁག་14ནང་ལས་སློབ་ཕྲུག་40ལྷགཔ་ཅིག་གིས་རིག་རྩལ་ཡར་དྲག་གཏང་ནིའི་ལས་རིམ་ཅིག་ནང་གྲལ་ཁར་གཏོགས་དོ་ཡོདཔ་ད་ཉིནམ་ལྔ་གི་ལས་རིམ་དེ་ནང་སློབ་ཕྲུག་ཏེ་ཁོང་སློབ་ཕྲུག་ཆ་ཁྱབ་ཀྱིས་ཚོང་ལས་ཀྱི་གནས་སྐབས་ཚུ་ཕྱི་གསལ་ནང་གསལ་ལེགས་ཤོམ་སྦེ་རྐྱབ་ཡོདཔ་ཨིན་མས། ཏེ་ལས་རིམ་འདི་ཡང་མི་སྡེ་དང་འབྲེལ་བའི་ད་རེས་ནངས་པ་གི་གནས་སྐབས་ཚུ་ཡར་དྲག་གཏང་ནི་དང་ཏེ་ཁོང་གི་ལས་འགུལ་ཚུ་མ་དངུལ་རྒྱབ་སྐྱོར་ཐོབ་ཚུགསཔ་སྦེ་འབད་ནི་གི་དོན་ལུ་ཨིན་མས། ཏེ་ཁོང་སློབ་ཕྲུག་ཆ་ཁྱབ་ཡང་ན་ནིང་རྒྱལ་ཡོངས་གསར་གཏོད་ཀྱི་དོ་འགྲན་འབད་མི་ནང་ལས་གདམ་ཁ་རྐྱབ་ནུག། གྲོས་བསྡུར་གྱི་ལས་རིམ་འདི་ཡང་རྒྱལ་སྤྱིའི་ཨ་ལུའི་མ་དངུལ་ཡིག་ཚང་གི་ཐབས་ཤེས་ཅིག་ཨིནམ་ད་དེ་ཡང་ན་གཞོན་ཚུ་གིས་མི་སྡེ་ནང་རིག་གསར་གྱི་གནས་སྐབས་དང་ཚོང་འབྲེལ་གྱི་ལཱ་ཚུ་འབད་དེ་མི་སྡེའི་དཀའ་ངལ་ཚུ་སེལ་ནི་གི་དོན་ལུ་ཐབས་ཤེས་སྒྲིང་མི་གི་ལས་རིམ་ཅིག་ཨིན་མས། དེ་བཟུམ་སྦེ་སློབ་ཕྲུག་ཚུ་གིས་ཚོང་འབྲེལ་གྱི་གནས་སྐབས་ཚུ་ད་རེས་ནངས་པའི་ལམ་ལུགས་དང་མཐུནམ་སྦེ་འབད་བཅུག་ནི་གི་དོན་ལུ་ལམ་སྟོན་བྱིན་ནིའི་དོན་ལུ་ཨིན་མས། ཏེ་ང་བཅས་ཀྱིས་ལཱ་ར་ན་གཞོན་གྱི་དོན་ལས་འབད་ནི་དེ་གིས་ཏེ་ཁོང་ལུ་ཨོན་ཊར་པི་ནར་ཤིབ་ཟེར་དེ་ལས་ཨི་ནོ་ཝེ་ཤཱན་ཟེར་ཏེ་རིག་གསར་གྱི་ལཱ་འདི་ཚུ་ལུ་ང་བཅས་ཀྱིས་ཏེ་ལས་རིམ་རིམ་པ་སྦེ་ཡོད་ནི་དེ་གིས་ཏེ་ཨ་ནི་གི་ཁ་ཐུག་ལས་ཨི་ནོ་ཝེཊ་བྷུ་ཊཱན་ཟེར་ང་བཅས་ཀྱིས་ལོ་གསུམ་གྱི་ཧེ་མ་གཞི་བཙུགས་འབད་མི་གི་ཏེ་ཨི་ནོ་ཝེཊ་བྷུ་ཊཱན་འདི་ཏེ་ན་གཞོན་འདི་ཚུ་གི་རིག་པ་འདི་ཚུ་ག་དེ་སྦེ་ཏེ་ཧེ་མ་རིག་པ་གནས་སྐབས་གསརཔ་ག་དེ་སྦེ་བཏོན་ན་གནས་སྐབས་འདི་བཏོན་ཞིནམ་ལས་གནས་སྐབས་འདི་ཏེ་དེ་གུ་ལཱ་འབད་དེ་གིས་སྦེ་ཡང་ཚོང་ཅིག་ལུ་འགྱུར་ནི་གི་ཡང་ལས་སྣ་ཅིག་ལུ་འགྱུར་ནི་གི་རྒྱབ་སྐྱོར་འདི་ཚུ་གི་ལས་རིམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་གིས་སྦེ་ཏེ་ང་བཅས་ཀྱིས་ཏེ་ཁོང་ལུ་ཞབས་ཏོག་ཕུལ་དོ་ཟེར་ཞུ་ནི་ལགས། ཏེ་ད་རེས་སློབ་ཕྲུག་ཚུ་གིས་མི་ཚུ་རྩུབ་སྤྱོད་དང་འབྲེལ་བའི་སྟབས་མ་བདེཝ་རེ་ཐོན་པ་ཅིན་དེ་གི་ཉེན་སྲུང་འབད་ནི་གི་དོན་ལུ་ཁྲིམས་སྲུང་འགག་པ་ལུ་སྙན་ཞུ་འཇམ་ཏོང་ཏོ་སྦེ་འབད་ཚུགས་པའི་འཕྲུལ་ཆས་ཅིག་གུ་ལཱ་འབད་བའི་བསྒང་ར་འདུག། ཁོང་གིས་གནས་སྐབས་འདི་མི་སྡེ་ལུ་ཕན་ཐོགས་པའི་ལས་རིམ་ཅིག་འབདཝ་ལས་ཁོང་གི་ལས་འགུལ་འདི་གི་དོན་ལུ་མ་དངུལ་གྱི་གྲོགས་རམ་ཚུ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། ང་བཅས་ར་ཆ་རོགས་འདི་ཚུ་གཅིག་ཁར་མཉམ་འབྲེལ་སྦེ་རང་རང་སོ་སོའི་རིག་པ་དང་རིག་རྩལ་འདི་ཚུ་ཕར་དང་ཚུར་བརྗེ་སོར་འབད་ནི་གི་གོ་སྐབས་ཡང་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་འདི་གིས་ཡང་མ་དོ་བར་ཐ་ན་ང་བཅས་ར་ཚོང་ལཱ་གི་ལཱ་ཅིག་འབད་དགོཔ་འདྲཝ་ཅིག་འབད་བ་ཅིན་འདི་ག་དེ་སྦེ་འབད་ནི་ཨིན་ན་འདི་གི་བརྒྱུད་རིམ་འདི་ཚུ་ཡང་ཤེས་ཚུགས་ཅི་ཟེར་ཞུ་ནི་ཨིན་ལགས། ཉིནམ་ལྔ་གི་རིང་ལུ་ང་གིས་ཡོན་ཏན་ག་ཅི་བཟུམ་ཅིག་ཐོབ་ཅི་ཟེར་བ་ཅིན་ཚོང་འབྲེལ་དང་འབྲེལ་བའི་ཡོན་ཏན་ཅིག་ཐོབ་ཅི་ལགས། དཔེ་འབད་བ་ཅིན་ད་ལྟོ་ང་བཅས་སྤྱིར་ན་གོ་མ་ཆོད་དེ་འབད་རུང་སྦོམ་འགྱོཝ་ད་ལུ་ཚོང་འབྲེལ་ལས་བརྟེན་ཏེ་རང་མགོ་རང་འདྲོངས་སྦེ་སྡོད་ཚུགས་ནི་མས་ལགས། ང་གིས་ནཱ་ལས་རིམ་ནང་བཅའ་མར་མ་གཏོགས་པའི་ཧེ་མ་ང་གིས་ཚོང་བཟོ་ཅིག་ཏི་རུ་རྐྱངམ་ཅིག་འདེད་ནི་ལགས། དེ་འབདཝ་ད་ལུ་ཚོང་ལཱ་འདི་འབད་དགོ་པ་ཅིན་འབད་ཐངས་ཀྱི་གོ་རིམ་ཚུ་ག་དེ་སྦེ་ཡོདཔ་ཨིན་ན་ཤེས་ཚུགས་ཅི་ལགས། ང་བཅས་ཀྱི་བིཛ་ནེསི་ཨའི་ཌི་ཡཱས་འདི་ཚུ་བིཛ་ནེསི་མོ་ཌེལསི་འདི་ཚུ་ལེགས་ཤོམ་སྦེ་རི་ཕའིན་ཁོང་ཚུ་ལུ་འབད་བཅུག་སྦེ་དེ་ལས་ད་འདི་རྐྱངམ་ཅིག་མེན་པར་ཞིན་ན་ཁོང་ཚུ་ལུ་ད་ཏེ་ཚོང་འབྲེལ་རྐྱབ་ད་ལུ་ཏེ་ཨ་ནི་ནང་དགོ་པའི་གི་སི་ཀིལསི་འདི་ཚུ་ག་དེ་སྦེ་ཡར་དྲག་གཏང་དགོ་ག་ཨ་ནི་ཚུ་གི་ང་བཅས་ཀྱི་ཨ་ནི་གི་སྦྱོང་བརྡར་འདི་དེ་ལགས། ཏེ་གྲོས་བསྡུར་ལས་རིམ་འདི་མཇུག་བསྡུ་བའི་ཤུལ་སྡེ་ཚན་རེ་གིས་སློབ་སྟོན་པ་རེ་བསྐོས་ཏེ་ཁོང་སློབ་སྟོན་པ་ཆ་ཁྱབ་ཀྱིས་ཤུལ་མའི་ཟླཝ་གཉིས་ཀྱི་རིང་ལུ་ཡོངས་འབྲེལ་ནང་འབྲེལ་བ་འཐབ་སྟེ་ཚོང་འབྲེལ་གྱི་གྲོས་འཆར་ཚུ་བཟོ་ནི་ཨིན་མས། དེ་ལས་སྤྱི་ཟླ་12པའི་ནང་གནས་སྐབས་དྲག་ཤོས་ཐོན་མི་གཉིས་ལུ་ཁོང་རའི་ཚོང་ལཱ་འགོ་བཙུགས་ནི་གི་དོན་ལུ་རྒྱལ་སྤྱིའི་ཨ་ལུའི་མ་དངུལ་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་བློ་ལྡན་གཞི་ཚོགས་དང་ཨི་ནོ་ཝེ་ཊིབ་བྷུ་ཊཱན་ལས་མ་དངུལ་གྱི་རྒྱབ་སྐྱོར་ཐོབ་ནི་ཨིན་མས། ཏེ་གྲོས་བསྡུར་ལས་རིམ་དེ་ན་གཞོན་གོང་འཕེལ་མ་དངུལ་གྱིས་རྒྱལ་སྤྱིའི་ཨ་ལུའི་མ་དངུལ་དང་གཅིག་ཁར་འགོ་འདྲེན་འཐབ་ནུག། ཕུརབ་རྡོ་རྗེ་གི་གནས་ཚུལ་དེ་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་རྫོང་ཁག་ངང་ལམ་ཁྲོམ་ཁར་ཏེ་འཐུང་ཆུའི་ལས་འགུལ་ཅིག་འགོ་བཙུགས་ཏེ་ལོ་བདུན་དེ་ཅིག་ལང་སོང་རུང་ཏེ་ད་ལྟོ་ཡང་ལས་འགུལ་འདི་མཇུག་བསྡུ་མ་ཚུགས་པར་འདུག། དེ་དང་གཅིག་ཁར་ད་རེས་ངང་ལམ་ཁྲོམ་ཁ་ལུ་སྤྲིན་ཆེམ་དང་གཞན་མི་གཞི་རྟེན་མཐུན་རྐྱེན་ཚུ་ཡར་སེང་འགྱོ་མི་དང་བསྟུན་ཏེ་ཁྲོམ་ཁར་སྡོད་མི་ཚུ་ལུ་འཐུང་ཆུ་མ་ལང་མི་དཀའ་ངལ་ཐོན་ཏེ་ར་ཡོདཔ་ཨིན་མས། ཏེ་དེ་གིས་སྦེ་མི་ཚུ་གིས་འཐུང་ཆུའི་ལས་འགུལ་འདི་མགྱོགས་སུ་ཅིག་སྦེ་མཇུག་བསྡུ་བའི་རེ་བ་བསྐྱེད་དོ་ཟེར་བཤད་ཅི། ད་རེས་ཁྲོམ་འདི་ནང་སྡོད་མི་ཚུ་གིས་འཐུང་ཆུ་འདི་སྒེར་གྱི་འཐུང་ཆུ་བཀྲམ་སྤེལ་ལུ་བརྟེན་དོ་ཡོདཔ་ད་ངང་ལམ་གཏེར་ཁ་ཐུག་སྡོད་མི་ཚུ་གིས་འབད་བ་ཅིན་གཞུང་ལམ་གྱི་འོག་ལུ་ཡོད་པའི་ཆུའི་རྐ་ཅིག་དེ་ལས་འཐུང་དོ་ཡོདཔ་ཨིན་མས། ཏེ་འཐུང་ཆུ་ཐོན་ནི་གི་དོན་ལས་འཕྲུལ་ཆས་པམཔ་20ལྷགཔ་ཅིག་བཙུགས་ཏེ་འདུག། ཧེ་མ་འབད་བ་ཅིན་ང་བཅས་ལུ་ཆུ་ལངམ་སྦེ་ཡོད། ཨིན་རུང་ད་རེས་ནངས་པ་ཁྱིམ་ནང་སྡོད་མི་གི་མི་གྱངས་ཁ་ཡར་སེང་འགྱོ་ནི་དེ་གིས་ཆུ་གིས་ལང་མི་ཚུགས་པས། ཆུ་རྐ་ཁར་པམཔ་ལེ་ཤ་ཅིག་ར་བཙུགས་ཏེ་ཡོདཔ་ལས་ཉིནམ་ཆུ་རྫོགསཔ་མས། དེ་གིས་སྦེ་ང་བཅས་ཕྱི་རུ་ཚུན་ཚོད་སྒུག་སྟེ་ཆུ་བཟེད་དོ། ཏེ་ཁྱིམ་ནང་ཁང་གླ་ཁར་སྡོད་མི་ཡོད་པའི་སྒང་ལས་ཁོང་ལུ་ཆུ་ལངམ་སྦེ་བྱིན་དགོ་པས། ཨིན་རུང་ང་བཅས་ཀྱིས་ཁོང་ལུ་ཆུ་ལངམ་སྦེ་བྱིན་མི་ཚུགས་པས། ས་ གནས་ཀྱི་མི་སེར་ཚུ་དང་འཁྲིལཝ་ད་འཐུང་ཆུ་བཏོན་ནི་གི་ལས་འགུལ་འདི་སྤྱི་ལོ་2017ལུ་འགོ་བཙུགས་མི་དང་བསྟུན་ཁྲོམ་འདི་ནང་འཐུང་ཆུ་མ་ལང་པའི་དཀའ་ངལ་འདི་སེལ་ཚུགས་པའི་རེ་བ་བསྐྱེད་ཅི་ཟེར་ཨིན་མས། ཨིན་རུང་དཀའ་ངལ་འདི་ཁོང་རའི་རེ་བ་བསྐྱེད་དོ་བཟུམ་སྦེ་སེལ་མ་ཚུགས་ཟེར་བཤད་ཅི། ཏེ་མི་ཚུ་དང་འཁྲིལ་བ་ཅིན་ལཱ་གི་གོ་རིམ་དང་པའི་ནང་ཆུ་མཛོད་ཁང་གཅིག་རྐྱབ་ནི་དང་ཀ་ཁ་ལུ་ཆུ་མཛོད་རྐྱབ་ནི་དེ་ལས་ཆུ་མཛོད་ཁང་གཉིས་ཀྱི་བར་ན་ཆུ་དུང་འཐེན་ནི་གི་ལཱ་ཚུ་ལོ་གཅིག་གི་ཕྱི་ཡོདཔ་ལས་སྤྱི་ལོ་2019ལུ་རྐྱངམ་གཅིག་མཇུག་བསྡུ་ཡི་ཟེར་ཨིན་མས། ཏེ་ལཱ་གོ་རིམ་གཉིས་པའི་ནང་ཆུ་ལེགས་བཅོས་ཁང་གཅིག་རྐྱབ་ནི་དང་ཆུ་དུང་འཐེན་ནི་གི་ལཱ་འདི་སྤྱི་ལོ་2021གི་ལོ་མཇུག་བསྡུ་ཁམས་ཅིག་ཁ་ལས་ཀྱི་འགོ་བཙུགས་མ་ཚུགས་ཟེར་བཤད་ཅི། མ་གཞི་ད་རེས་ཆུ་དུང་འཐེན་ནི་གི་ལཱ་འདི་གྲ་སྒྲིག་ཡོད་དེ་འབད་རུང་ཆུ་ལེགས་བཅོས་ཁང་རྐྱབ་ནི་གི་ལཱ་ཚུ་མཇུག་མ་བསྡུ་བར་འདུག། ཏེ་ལས་འགུལ་གྱི་བཟོ་རིམ་འགོ་དཔོན་དང་འཁྲིལཝ་ད་ལཱ་ཚུ་ཆད་སོང་མི་དེ་ཡང་གློག་མེ་དང་འབྲེལ་བའི་ཅ་ཆས་དག་པ་ཅིག་མཁོ་སྒྲུབ་འབད་མ་ཚུགས་ནི་དེ་གིས་ཨིན་ཟེར་བཤད་ཅི། ཨིན་རུང་ད་རེས་གློག་མེ་ཅ་ཆས་ཚུ་མཁོ་མངགས་འབད་དོ་ཡོདཔ་ལས་མགྱོགས་པ་ར་ལྷོད་པའི་རེ་བ་ཡོད་ཟེར་ཨིན་མས། དེ་གིས་སྦེ་འཐུང་ཆུ་གི་ལས་འགུལ་འདི་ཤུལ་མའི་ཟླཝ་མཇུག་ཁར་མཇུག་བསྡུ་ཚུགས་པའི་རེ་བ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་150ལྷགཔ་ཅིག་གནས་ནི་བཟུམ་ཅིག་ཡོདཔ་ཨིན་མས། ཏེ་རྫོང་ཁག་གི་འགོ་དཔོན་ཅིག་དང་འཁྲིལཝ་ད་ངང་ལམ་ཁྲོམ་ཁར་མི་རློབས་5400ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་ཊེ་བཱལ་ཊེ་ནིས་ཚོགས་པ་གིས་སང་ཕོད་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡ་གི་ན་གཞོན་འགྲན་བསྡུར་གྱི་དོན་ལུ་ད་རེས་ལས་ར་གྲ་སྒྲིག་འབད་ནི་འགོ་བཙུགས་ཏེ་འདུག། དེ་ཡང་ད་རེས་ཚོགས་པ་འདི་གིས་བདུན་ཕྲག་གཅིག་གི་རིང་ན་གཞོན་ཚུ་ལུ་སྦྱོང་བརྡར་ཚུ་བྱིན་དོ་ཡོདཔ་ད་ཏེ་དེ་ནང་སྐྱེས་ལོ་12ལས་22ཚུན་འབད་མི་ན་གཞོན་12ཀྱིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཨ་ནི་ན་གཞོན་སྡེ་ཚན་འདི་གིས་གནམ་བྱཱར་གྱི་ངལ་གསོ་འདི་ཁོང་རའི་སྤྲོ་བ་དང་འཁྲིལ་ཏེ་ཊེ་བཱལ་ཊེ་ནིས་ཀྱི་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་པའི་བསྒང་ར་འདུག། ཏེ་གཟའ་སྤེནམ་ལས་འགོ་བཙུགས་ཡོད་མི་སྦྱོང་བརྡར་འདི་ཡང་སྤྱི་ལོ་2024ལོའི་ལྷོ་ཨེ་ཤི་ཡ་ན་གཞོན་ཊེ་བཱལ་ཊེ་ནིས་འགྲན་བསྡུར་གྱི་དོན་ལས་གྲ་སྒྲིག་འབད་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། སྦྱོང་བརྡར་འདི་ཡང་སློབ་སྟོན་པ་རྣམ་རྒྱལ་རྡོ་རྗེ་གིས་བྱིན་དོ་ཡོདཔ་ད་ཁོ་ར་ཧེ་མ་རྒྱལ་ཡོངས་ཀྱི་རྩེད་འགྲན་པ་ཅིག་ཨིན་མས། ང་བཅས་ཀྱིས་འདི་ད་མེན་ཨེམ་འདི་ད་ཨ་ནི་ཊེ་ནིང་ཀེམཔ་གི་འདི་བཞག་དགོ་མི་འདི་ད་ང་བཅས་ཀྱིས་ཨ་ནི་ཨེཇ་གི་ཊོར་ན་མེནཊ་ཚུ་ང་བཅས་ཀྱིས་ནེཀསཊ་ཡར་ཏེ་ང་བཅས་ཨའི་ཨེཕ་འབད་རུང་ཏེ་ང་བཅས་ར་སའུཐ་ཨེ་ཤི་ཡ་རི་ཇི་ནཱལ་འབད་རུང་ཏེ་ཊོར་ན་མེནཊ་ཨ་ནི་ནང་ལས་ང་བཅས་ལུ་གོ་སྐབས་ལེ་ཤ་ཡོད་ཟེར་ཞུ་ནི་ཨིན་ལགས། སློབ་སྟོན་པ་དང་འཁྲིལཝ་ད་ད་རེས་རྩེད་འགྲན་པ་ཚུ་ལུ་ཊེ་བཱལ་ཊེ་ནིས་རྩེད་པའི་སྐབས་ལུ་དགོ་པའི་རིག་རྩལ་མ་འདྲཝ་ཚུ་སྟོན་བྱིན་དོ་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་ད་རེས་ཀྱི་སྦྱོང་བརྡར་ལས་རིམ་ནང་ཧ་ལས་ན་གཞོན་ཅིག་བརྩིས་ཏེ་ཐིམ་ཕུག་གི་ན་གཞོན་ཚུ་གིས་གྲལ་ཁར་གཏོགས་པའི་བསྒང་ར་ཡོད་ཟེར་ཨིན་མས། ཊེ་ནིང་ཀེམཔ་འདི་གིས་འབདཝ་ད་ལུ་ང་བཅས་ལུ་ཧ་ལམ་ཕན་ཐོགས་པས་ལགས། བོཐ་ཕི་ཟི་ཀཱལ་དང་མེན་ཊཱལ་ནང་ཕན་ཐོགས་པས། ག་ཅི་ཟེར་བ་ཅིན་ཊེ་བཱལ་ཊེ་ནིས་རྩེདཔ་ད་ང་བཅས་གཟུགས་ཀྱིས་རྐྱངམ་ཅིག་སྦེ་རྩེད་ནི་མེན་པར་མནོ་བསམ་བཏང་སྦེ་རྩེད་དགོ་ལགས། ཏེ་བོལ་ག་དེ་སྦེ་བྱིན་ན་ག་ཏེ་ལུ་འོང་ག་དེ་ག་ར་མནོ་བསམ་བཏང་སྟེ་རྩེད་དགོ་པས། སོ་བོཐ་མེན་ཊཱལ་དང་ཕི་ཟི་ཀཱལ་ནང་གནམ་མེད་ས་མེད་ཕན་ཐོགས་འདུག་ཟེར་ཞུ་ནི་ཨིན་ལགས། ཊོར་ན་མེནཊ་གི་ཐད་ཁར་འབདཝ་ད་འདི་ང་བཅས་ར་ཨིན་ཀཱན་ཊི་རི་རྐྱངམ་ཅིག་མེན་པར་ད་ཨའུཊ་སའིཌ་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་དང་ད་ཨ་ནི་སའུཐ་ཨེ་ཤི་ཡན་གེམསི་ཚུ་ནང་ལས་ཕར་ང་བཅས་ཨ་ནི་ཨེམ་འབད་དོ་ལགས། འདི་ནང་ལྷོད་ནི་གི། ངོ་མ་སྦེ་ར་ཞུ་བ་ཅིན་འདི་ཨ་ཙི་ཙི་མཐོང་སོང་ལགས། ག་དེ་སྦེ་ཟེར་བ་ཅིན་ང་བཅས་ད་ཧབ་ཏ་གཅིག་གི་ནང་ལུ་འདི་ལེགས་ཤོམ་ཅིག་ད་ག་དེམ་ཅིག་ཟེར་རུང་ད་པར་ཕེཀཊ་ཟེར་སྨོ་ལགས། ཨ་ནི་བཟུམ་ཅིག་འདི་འབད་མི་ཚུགས་པས་ལགས། དེ་འབད་རུང་སྤྲོ་བ་ར་ཡོད་པ་ཅིན་འདི་དུས་ཡུན་ག་དེམ་ཅིག་ཆུང་ཀུ་འབད་རུང་ང་བཅས་མགྱོགས་པ་ར་སྦྱང་བ་ཚུགས་ནི་མས། དེ་ལས་རང་གིས་ཧེ་མ་ལས་ཤེས་མི་གི་ཨ་ནི་ཚུ་ཡང་ལེགས་ཤོམ་ད་ཡར་རྒྱས་བཏང་ཚུགས་ནི་མས། ཏེ་ན་གཞོན་ཚུ་གིས་སླབ་མིའི་ནང་སློབ་གྲྭ་ནང་འགྱོ་བའི་དུས་ཚོད་ཁར་སྦྱོང་བརྡར་འབད་ནི་གི་དུས་ཚོད་འདི་དེ་ཅིག་ར་མི་ཐོབ་དོ་ཡོདཔ་ལས་གནམ་བྱཱར་དང་དགུན་གྱི་ངལ་གསོའི་སྐབས་ར་དྲག་པས་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་ད་རེས་སྦྱོང་བརྡར་ཚུ་དུས་ཡུན་ཆུ་ཚོད་7དེ་ཅིག་གི་རིང་འབད་དོ་ཡོད་རུང་སློབ་གྲྭའི་དུས་ཚོད་ཁར་དུས་ཡུན་ཆུ་ཚོད་3དེ་ཅིག་ལས་བརྒལ་མི་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ད་རེས་མོང་གོ་ལི་ཡ་གི་རྒྱལ་ཡོངས་དུས་སྟོན་གྱི་སྒོ་འབྱེད་རྟེན་འབྲེལ་ནང་སྐུ་མགྲོན་གཙོ་བོ་སྦེ་དབུ་བཞུགས་མཛད་གནང་ནུག། འབྲུག་ཊེ་བཱལ་ཊེ་ནིས་ཚོགས་པ་གིས་སང་ཕོད་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡ་གི་ན་གཞོན་འགྲན་བསྡུར་གྱི་དོན་ལུ་ད་རེས་ལས་ར་གྲ་སྒྲིག་འབད་ནི་འགོ་བཙུགས་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རིམ་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་ རང་ཟླ་དྲུག་པའི་ཚེས་6་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ཐོ་ཐོ་གི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས། དེ་བཞིན་རབ་གནས་འབད་ནི་དང་འབྲུ་ནོར་ཕྱི་ཁར་བཙོང་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་ལྷ་གསོལ་གསོལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་འབད་ནི་དེ་ལས་རླུང་རྟ་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་9་དང་སྐར་མ་13་ལས་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་ཚེས་7་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་བང་མཛོད་བཙུགས་ནི་དང་དེ་ལས་ལཱ་འབད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཁྱིམ་ཐོག་བཀབ་ནི་དང་དར་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཨིན་པས། ཏེ་དྲོ་པ་ཆུ་ཚོད་10་དང་སྐར་མ་49་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བདག་མི་གཅིག་དེ་ལས་DTH ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381་དང་17488774་དེ་ལས་17479749གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་ཁེའི་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཆུ་ཚན་སོ་སོ་ཚུ་གི་དོན་ལུ་ཁག་འབག་སློབ་དཔོན་དགུ་བདག་སྐྱོང་ལས་རོགསཔ་གཅིག་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་ཨ་ལུ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་བཞི་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་གཅེས་སྐྱོང་པ་ཕོ་རྒྱས་གཉིས་དང་ཨམ་སྲུ་གསུམ་དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ངེས་པར་དུ་སྤྱི་ཟླ་བདུན་པའི་སྤྱི་ཚེས་23གྱི་ནང་འཁོད་https://jobs.rcsc.gov.bt གི་ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལས་ཀླད་ཀོར་7251400དང་www.samdrupjongkhar.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཝའི་ད་རེས་ནངས་པ་ཨ་ལུ་ཚུ་འདྲུད་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འདྲུད་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འདྲུད་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ཚོགས་དཔོན་གྱི་འགན་ཁུར་དང་སྤྱི་ཚོགས་ཀྱི་མཛད་རིམ་དང་འབྲེལ་བའི་དྲི་ལན་ཅིག་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི། དེ་གི་དོན་ལུ་ང་ར་གི་སྐུ་མགྲོན་འདི་འབྲུག་གི་རྒྱལ་ཡོངས་ཚོགས་འདུ་གི་ཚོགས་དཔོན་ནཱ་བཞུགས་ཏེ་གིས་སྦེ་ཡོད་ལགས། མི་རྗེ་དང་བཙག་འཐུ་ལས་གྲུབ་ནི་བ་ཚོགས་དཔོན་གྱི་བདག་རྐྱེན་ཞུ་སྟེ་གིས་སྦེ་ད་རེས་ང་བཅས་རྒྱང་མཐོང་གི་ལས་རིམ་ནང་སྐུ་མགྲོན་སྦེ་འགོ་ཐོག་དང་པ་བྱོན་མི་ཧིང་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། དེ་བཟུམ་སྦེ་ཚོགས་དཔོན་གྱི་བདག་རྐྱེན་བཞེས་མི་ལུ་ཡང་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། བཀའ་དྲིན་ཆེ། ད་དང་པ་ར་ནམ་ར་འབད་རུང་མི་རྗེ་བཙག་འཐུ་གྲུབ་སྟེ་གིས་སྦེ་ད་རེས་ཟླ་ངོ་ལྔ་ལྷགཔ་ཅིག་འགྱོཝ་ད་ད་རེས་སྐུ་མགྲོན་འགོ་ཐོག་དང་པ་བྱོནམ་ད་ དྲི་བ་སྤྱིར་བཏང་ཅིག་འདི་ནང་ལས་ར་འགོ་བཙུགས་དོ་ཟེར་ལགས། ལགས། རང་ལུ་ཡོད་པའི་གི་ཁྱད་རིག་དང་རང་གི་འགན་ཁུར་ནི་རྟགས་ཐོན་ནི་ཅིག་ག་དེ་སྦེ་འོང་ག་ཟེར། ཡོད་དེ་ཡོད་པ་ཅིན་དེ་ལས་བརྟེན་ཏེ་སྦེ་གི་གྲུབ་འབྲས་ལེ་ཤ་ཐོནམ་མས་ཟེར། དེ་འབདཝ་ད་ང་ར་གི་དྲི་བ་དང་པ་འདི་མི་རྗེ་ཁྱོད་ར་གི་ཁྱད་རིག་དང་ཉམས་མྱོང་ད་རེས་ཚོགས་དཔོན་གྱི་འགན་ཁུར་ནི་རྟགས་ཐོན་ནི་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། ལགས། ད་རེས་སློབ་དཔོན་ཚུ་གིས་ནཱ་འབྲུག་རྒྱང་བསྒྲགས་འདི་ནང་ལུ་ད་ང་བཅས་གོ་སྐབས་ཅིག་གནང་སྦེ་ང་ད་རེས་མགྱོནམ་སྦེ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ང་ར་ཧེ་མ་གཞུང་གཡོགཔ་སྦེ་ནང་སྲིད་ལྷན་ཁག་ནང་ལུ་ལོ་15་དེ་ཕྱག་ཞུ་ཡི་ཟེར་ཞུ་ནི་ལགས། དེ་ལས་རྫོང་ཁག་ནང་ལས་ཕར་ལོ་ད་10་དེ་ཅིག་ཕྱག་ཞུ་ཡི་ཟེར་ཞུ་ནི། དེ་ལས་ལོག་སྟེ་ནང་སྲིད་ལྷན་ཁག་ནང་འོང་འབདཝ་ད་ལུ་ད་འདི་སྒང་རྫོང་བདག་2006་ལས་2007་ཚུན་ཚོད་རྫོང་བདག་སྦེ་སྡོདཔ་ད་ལུ་ད་རྒྱལ་ཡོངས་ཚོགས་འདུ་ནང་བཅའ་མར་གཏོགས་ནི་གོ་སྐབས་འདི་ཐོབ་ཅི་ལགས། དེ་འབདཝ་ད་ལུ་ལོ་གཉིས་ཀྱི་རིང་ལུ་ང་བཅས་དམངས་གཙོའི་རིང་ལུགས་འགོ་མ་བཙུགས་པའི་ཧེ་མ་ད་ང་བཅས་ར་རྫོང་བདག་ཚུ་ཡང་གཞུང་གཡོགཔ་འབད་ནི་དེ་གིས་ལགས། འདི་སྒང་ཚོགས་འདུ་ནང་ལུ་བཅའ་མར་གཏོགས་ནི་གོ་སྐབས་ཡོད་ཟེར་ཞུ་ནི་ལགས། ད་ཨིན་དེ་ར་འབད་རུང་འདི་སྒང་འདི་རང་གི་ཁ་ཐུག་ལས་གནམ་མེད་ས་མེད་བསམ་པ་རྫོགས་ཏོག་ཏོ་སྦེ་ད་བཅའ་མར་ཡང་གཏོགས་མ་ཚུགས། དེ་ལས་ང་བཅས་ར་རྫོང་ཁག་ནང་ལས་ཕར་སྡོདཔ་ད་ལུ་ལགས། ད་ཧེ་མ་རྫོང་ཁག་ཚོགས་འདུ་གི་ནང་ལུ་རྫོང་བདག་གི་ཁྲི་འཛིན་སྦེ་འབད་ཡི་ཟེར་ཞུ་ནི་ལགས། དེ་ལས་ཤུལ་ལས་འབདཝ་ད་ལུ་རྫོང་ཁག་ཚོགས་འདུ་ནང་ང་བཅས་བཅའ་མར་གཏོགས་འབདཝ་ད་ལུ་མ་པ་ད་བྱ་སྒོའི་རིམ་པ་ཚུ་ཨ་ནི་སྦེ་བལྟཝ་ད་ལུ་ད་ཨ་ཙི་རེ་འདི་སྒང་རྫོང་ཁག་ནང་ལས་ཕར་རྫོང་ཁག་ཚོགས་འདུ་རྒེད་འོག་ཚོགས་སྡེ་ནང་ལས་ཕར་ད་རང་གིས་ཨ་ཙི་རེ་བཅའ་མར་གཏོགས་འབདཝ་ད་ལུ་འདི་ནང་གི་ལམ་ལུགས་ཚུ་ཨ་ཙི་རེ་ད་ལྟོ་ཚོགས་ཁང་ནང་ཡོདཔ་ད་ལུ་ཕན་ཐོགས་པས་ཟེར་ཞུ་ནི་ལགས། ད་ཨ་ནི་གི་ཉམས་མྱོང་ཅིག་ཡོད་ནི་འདི་གིས་ད་ནཱ་འོངམ་ད་ལུ་ད་ཨ་ཙི་རེ་མ་པ་འདི་རོགས་ཅིག་ང་བཅས་ཀྱིས་ཤེས་དགོཔ་འདི་རྫོང་ཁ་འདི་ལེགས་ཤོམ་སྦེ་དགོ་པས་ཟེར་ཞུ་ནི་ལགས། རྫོང་ཁ་ནང་ལས་ད་རུང་རོགས་ཁྲིམས་དོན་གྱི་ཚིག་ཚུ་ལེགས་ཤོམ་སྦེ་ཤེས་དགོཔ་འདི་ཁག་ཆེ་བས། ཨ་ནི་ཚུ་འབདན་ཏེ་ད་ལྟོ་ལྷག་པའི་སྒང་ར་ཡོད་ཟེར་ཞུ་ནི་ལགས། ལགས། མི་རྗེ་ད་ལྟོ་རང་ལུ་ཡོད་པའི་གི་ཉམས་མྱོང་དང་ཁྱད་རིག་ཚུ་དང་མཐུན་པའི་ཁར་ལུ་ནཱ་ལས་ཕར་སྦྱང་བ་ཡང་འཕྲོ་མཐུད་དེ་གནང་དོ་ཟེར་གསུངས་གནང་སྟེ་བཀའ་དྲིན་ཆེ་ལགས། གཅིག་འདི་ད་རེས་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པ་འདི་མི་རྗེ་གི་ཚོགས་གཙོ་དང་པ་མཛདཔ་ཨིན་པས་ཟེར། ཨ་ནི་འབདཝ་ད་ཚོགས་དཔོན་གྱི་འགན་ཁུར་ཅིག་ཡང་ལྗིད་ཅིག་ག་དེ་སྦེ་ར་གཟིགས་ཅི་ག་ཟེར་ལགས། ལགས། སློབ་དཔོན་ཕུན་ཚོགས། ཚོགས་དཔོན་གྱི་འགན་ཁུར་འདི་གནམ་མེད་ས་མེད་ད་སྦོམ་སྦེ་ར་འདུག་ཟེར་ཞུ་ནི་ལགས། དང་པ་ང་བཅས་ད་རྒྱལ་ཡོངས་ཚོགས་འདུ་གི་ཚོགས་དཔོན་འདི་སྤྱི་ཚོགས་ཀྱི་ད་འདི་ནང་ད་ཚོགས་དཔོན་གྱི་སྦེ་ཡར་ད་ཚོགས་ཁྲིད་འབདཝ་ད་ལུ་འདི་ནང་ལུ་ད་ང་བཅས་སྤྱི་ཚོགས་ཀྱི་ཁ་ཐུག་ལས་ད་ག་དེ་སྦེ་གསུང་གྲོས་གནངམ་ད་ལུ་ད་ང་བཅས་གསུང་གྲོས་གནང་ཐངས་དེ་ལས་གསུང་གྲོས་གནངམ་ད་ལུ་གནད་དོན་སོ་སོ་ནང་རང་སོ་གི་ཁྱད་ཆོས་མ་འདྲཝ་ཁྲིམས་ཀྱི་འབད་དེ་འབད་རུང་གཞུང་གི་སྲིད་བྱུས་འབད་དེ་འབད་རུང་འདི་ཚུ་ལེ་ཤ་ཏེ་རང་གིས་ཏེ་དང་པ་སྦྱང་བ་འབད་དགོ་པས། གཉིས་པ་རང་གིས་ཧེ་མ་ཤེས་ཤེསཔ་ཨིན་པ་ཅིན་ད་རུང་ད་ཨ་ཙི་ཅིག་ལོག་སྟེ་ཏེ་ལེགས་ཤོམ་སྦེ་རང་གི་ཁ་ཐུག་ལས་ལྷབ་སྦེ་དེ་ལས་རོགས་སྲིད་བྱུས་ནངས་པ་གསུང་གྲོས་ག་ཅི་གནང་ནི་ཨིན་ན་ཕྱི་རུ་རང་གི་ཁ་ཐུག་ལས་ཏེ་མ་ཤེས་པ་ཅིན་ཏེ་རང་གི་ཡིག་ཚང་ནང་བྲིས། དེ་ལས་ཕར་དང་ཚུར་སྲིད་བྱུས་ཚུ་འབད་དེ་ཁྲིམས་ཚུ་འབད་དེ་འབད་རུང་ལྷབ་སྦེ་དེ་ལས་ཏེ་འབད་དགོ་པས་ཟེར་ཞུ་ནི་ལགས། ད་ཨ་ནི་ནང་ལུ་ང་བཅས་སྤྱི་ཚོགས་ཀྱི་དང་པ་ར་སྤྱི་ཚོགས་སྐོར་ལས་ཞུ་དགོ་པས། སྤྱི་ཚོགས་ནང་འབདཝ་ད་ལུ་ང་བཅས་ར་དབུལ་ཕོངས་མཐོ་བའི་གི་སྤྱི་ཚོགས་ཀྱི་འདི་ནང་ལྷན་ཞུགས་འབདཝ་ད་ལུ་ལགས། དང་པ་ར་ང་བཅས་ད་ཚོགས་དཔོན་ཁ་ཐུག་ལས་ཤེས་དགོཔ་འདི་ང་བཅས་ར་འབྲུག་རྒྱལ་ཁབ་ཀྱི་སྤྱི་ཚོགས་ཟེརཝ་ད་ལུ་དང་པ་ར་མི་དབང་མངའ་བདག་རིན་པོ་ཆེ་ཨིན་མས་སྨོ་ལགས། དེ་ལས་རྒྱལ་ཡོངས་ཚོགས་སྡེ་འདུག། དེ་ལས་རྒྱལ་ཡོངས་ཚོགས་འདུ་འདུག། ད་ཨ་ནི་ད་ཚོགས་སྡེ་གསུམ་གྱི་མཐའ་དོན་འདི་ལེགས་ཤོམ་སྦེ་ར་ཧ་གོ་དགོཔ་འདི་ཁག་ཆེ་བས་ཟེར་མནོཝ་མས་ལགས། ད་ཨ་ནི་ཚོགས་སྡེ་གསུམ་འབདཝ་ད་ལུ་སྤྱི་ཚོགས་ཨིན་མས། ད་ཨ་ནི་སྲིད་བྱུས་ལམ་ལུགས་དེ་ལས་ད་ཡར་ལས་ཐུགས་བཞེད་ཚུ་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ཡང་ཤེས་དགོཔ་ཁག་ཆེ། དེ་ལས་རྒྱལ་ཡོངས་ཚོགས་སྡེ་ནང་ལས་ཕར་རོགས་མ་པ་འདི་རྒྱལ་ཡོངས་ཚོགས་འདུ་དང་ཚོགས་སྡེ་ཟེརཝ་ད་ལུ་ད་ང་བཅས་རྒྱལ་ཡོངས་ཚོགས་སྡེ་ནང་ལས་གསུང་གྲོས་ཚུ་གནང་། དེ་ལས་རོགས་ཁོང་གིས་མར་ལས་གསུང་གྲོས་གནང་མི་ཚུ་ཡང་ཏེ་ང་བཅས་ཡར་སྦུག་ན་ལྷོད་འབདཝ་ད་ལུ་ཁྲིམས་དེ་ལས་ད་རང་སོ་གི་བསམ་འཆར་ཕར་དང་ཚུར་བརྗེ་སོར་འབད་དགོཔ་ཡང་ཁྱད་ཆོས་ཚུ་འབད་དེ་འབད་རུང་འབད་དགོཔ་ཡོདཔ་ལས་བརྟེན་ཏེ་མར་གྱི་ད་རོགས་རྒྱལ་ཡོངས་ཚོགས་འདུ་གི་མི་རྗེ་ཁྲི་འཛིན་དེ་ལས་ཡིག་ཚང་གི་ཁ་ཐུག་ལས་ང་བཅས་ནཱ་འབད་དེ་འབད་རུང་ད་ང་བཅས་ར་རྒྱལ་ཡོངས་ཚོགས་འདུ་གི་ཏེ་ད་དྲུང་ཆེན་གྱི་ཡིག་ཚང་ལས་འགོ་བཟུང་སྟེ་ཏེ་ང་བཅས་ག་ར་མཉམ་རུབ་ཀྱི་ཐོག་ལས་སྦེ་ཕྱག་ལཱ་གནང་དགོཔ་འདི་ག་ནི་བ་ཁག་ཆེ་བས་ཟེར་ཞུ་ནི་ལགས། ལགས། ཅིག་ཨ་ནི་ཞུ་དགོ་པས་ལགས། མི་རྗེ་ཁྱོད་ར་གི་ཉམས་མྱོང་ལུ་གཞི་བཞག་སྟེ་གིས་སྦེ་ཞུ་དགོ་པས་ཟེར། མི་རྗེ་རྫོང་བདག་སྦེ་ཕྱག་ཞུ། དེ་ནང་དོ་ནི་ལས་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ཞུ་བའི་གི་མི་ངོམ་ཅིག་ཨིན། དེ་ནང་དོ་ནི་ལས་ཞི་གཡོགཔ་ནང་ལུ་ལོ་ངོ་30་དེ་ཅིག་རྩ་ཆེ་བའི་གི་འགན་ཁུར་ལེ་ཤ་བསྣམས་ནུག་ཟེར། ཨ་ནི་འབདཝ་ད་ལུ་ང་བཅས་ཀྱིས་སྤྱིར་བཏང་སྦེ་མཇལཝ་ད་ལུ་མི་རྗེ་གི་ཉམས་མྱོང་འདི་ས་གནས་གཞུང་ནང་ལུ་སྦོམ་སྦེ་ཡོད་དོ་བཟུམ་སྦེ་ཚོརཝ་མས་ཟེར། ད་རེས་ཚོགས་དཔོན་སྦེ་ཕྱག་ཞུ་འབདཝ་ད་ས་གནས་གཞུང་གི་སྟབས་མ་བདེཝ་དེ་ཚུ་སེལ་ནི་ནང་ལུ་ཚོགས་གཙོ་སྦེ་ཕྱག་ཞུཝ་ལས་བརྟེན་ཏེ་གིས་སྦེ་དེ་གི་ནང་ལས་ཕར་སེལ་ཚུགས་པའི་གི་ཐབས་ལམ་དང་འོས་འབབ་ཅིག་ག་དེ་སྦེ་གཟིགས་དོ་ག་ཟེར། ལགས། ད་ང་བཅས་ད་ཧེ་མ་ས་གནས་གཞུང་ནང་དེ་ལས་རྫོང་ཁག་ནང་ལས་ཕར་ཕྱག་ཞུ་འབད་ནི་དེ་གིས་ལགས། ད་ང་བཅས་ར་གནད་དོན་དེ་ལས་སྟབས་མ་བདེཝ་ག་ཅི་ར་འབད་དེ་འབད་རུང་མ་པ་ང་བཅས་མི་སེར་ཚུ་གིས་ཨིན་མས་པ་ཏེ་སྨོ་ཤིག་ལགས། མི་སེར་ཚུ་དཀའ་ངལ་ར་ང་བཅས་ཡར་གསུང་གྲོས་གནང་ས་གཞུང་གི་ཁ་ཐུག་ལས་སྲིད་བྱུས་བརྩམ་ས་དེ་ལས་ཁྲིམས་བརྩམ་ས་ཡར་རྒྱལ་ཡོངས་ཚོགས་འདུ་ལས་ཨིནམ་ལས་བརྟེན་ཏེ་ཏེ་ང་བཅས་ཀྱི་མི་སེར་གྱི་དཀའ་ངལ་ཚུ་ད་དཔེ་སྦེ་ཞུ་བ་ཅིན་ནཱ་གིས་གསུངས་མས། ང་ཧེ་མ་ས་གནས་གཞུང་རྫོང་ཁག་ནང་ལས་ཕར་ལཱ་འབད་ཡི་ཟེར་ད་ལུ་ད་ང་རང་གིས་ལོ་དག་པ་ལོ་10་དེ་ཅིག་ཏེ་ད་རྫོང་ཁག་ནང་ལས་ཕར་ཕྱག་ཞུ་འབདཝ་ད་ལུ་མི་སེར་གྱི་དཀའ་ངལ་ག་ཅི་ཨིན་ན་ད་ཨ་ཙི་ཅིག་འདི་ཤེས་ཟེར་ཞུ་ནི་ལགས། ད་ད་ལྟོ་རྒྱལ་ཡོངས་ཚོགས་འདུ་གི་ཏེ་ང་བཅས་ར་གི་ཏེ་མཛད་རིམ་ཚུ་དེ་ལས་གྲོས་གཞི་ཚུ་བཟོ་དེ་ལགས། ད་རུང་རྫོང་ཁག་རྒེད་འོག་ལས་བརྒྱུད་དེ་རྫོང་ཁག་ཚོགས་འདུ་རྫོང་ཁག་ཚོགས་འདུ་ལས་སྦེ་ནཱ་ད་ང་བཅས་ཚོགས་ཁང་ནང་ལྷོདཔ་མས་པ་ལགས། ད་ཨ་ནི་ཚུ་ལྷོདཔ་ད་ད་ང་ར་གིས་གནམ་མེད་ས་མེད་རོགས་མི་སེར་གྱི་དཀའ་ངལ་ཚུ་སེལ་ཐབས་ཀྱི་དོན་ལས་ཨིན་མས་ཟེར། ཁོང་གིས་མར་ལས་ཕུལ་མི་ཚུ་ཏེ་གསུང་གྲོས་ཚུ་ལ་ལུ་གྲོས་འདོན་གྱི་ཐོག་ལས་ལགས་མོ་ཤཱན་གྱི་ཐོག་ལས་སྦེ་འབད་དོ། ལ་ལུ་དྲི་བཀོད་ཀྱི་ཐོག་ལས་སྦེ་ད་མར་ལས་རོགས་དྲི་བ་གནང་མི་ཚུ་ག་ར་ང་བཅས་ཀྱིས་ཏེ་ལྷན་ཁག་ནང་ལས་ཕར་ད་བློན་པོ་ཚུ་ལུ་ད་ཞུ་ནི་གི་ཚུ་ཡང་ང་བཅས་ར་ད་རོགས་མི་སེར་གྱིས་ད་མར་ལས་ཞུ་བ་ཕུལ་མི་ཚུ་ག་དེ་དྲག་དྲག་ད་ང་བཅས་ར་གི་རྒྱལ་ཡོངས་ཚོགས་འདུ་གི་ཆེ་བསྟོད་ཅན་གྱི་འཐུས་མི་ཚུ་གིས་སྦེ་ལགས། དེ་ལས་ཡང་ཅིག་འབདན་ང་བཅས་ར་ཚོགས་ཆུང་གི་ཁ་ཐུག་ལས་སྦེ་ཕུལ་ནི་འདི་གནམ་མེད་ས་མེད་ཁག་ཆེ་ཡོད་པ་ལགས། ད་ཨ་ནི་ཚུ་ཡང་ད་ང་བཅས་ར་གི་ད་མི་སེར་གྱི་དཀའ་ངལ་ག་ཅི་ཡོདཔ་ཨིན་ན་ཨ་ནི་འདི་ད་ཡར་གཞུང་ལུ་ཞུ། གཞུང་གི་ཁ་ཐུག་ལས་ལན་ག་དེ་ཡོདཔ་ཨིན་ན་གསུང་གྲོས་གནངམ་ཅིག་མི་སེར་ཚུ་གིས་མར་ང་བཅས་ཀྱི་དཀའ་ངལ་འདི་ཁོང་གིས་ད་ཡར་གསུང་གྲོས་གནང་སྟེ་ཟེརཝ་ད་ལུ་ལགས། ད་ཨ་ནི་ཅིག་འདི་གིས་མ་ཚད་ལགས། ད་ང་བཅས་གསུང་གྲོས་གནངམ་མ་ཚད་ད་ལྷན་ཁག་རེ་རེ་ལུ་ད་གྲོས་འདོན་སྦེ་མོ་ཤཱན་སྦེ་ཕུལ་བ་ཅིན་ད་ཟླ་ངོ་དྲུག་དེ་ཅིག་དུས་ཚོད་ཅིག་ཕུལ་སྦེ་ད་ཁོང་གི་ཕྱག་ལཱ་འདི་གུ་ཏེ་བསྟར་སྤྱོད་ཚུ་ག་དེ་སྦེ་གནང་འོང་ག། དེ་ལས་སྟབས་མ་བདེཝ་ཚུ་ག་དེ་སྦེ་སེལ་ནི་ཨིན་ན་རོགས་ལྷན་ཁག་ཁ་ཐུག་ལས་ད་རུང་ཤུལ་མ་གི་ཚོགས་ཐེངས་ནང་ལུ་ཏེ་ལོག་སྟེ་ཕུལ་དགོཔ་འདི་ཁག་ཆེ་ཡོད་པ་ལགས། ད་ཨ་ནི་ཕུལ་དེ་ལས་ང་བཅས་ར་གི་ཆེ་བསྟོད་ཅན་གྱི་འཐུས་མི་ཚུ་འབད་དེ་འབད་རུང་ལགས། ད་རང་སོ་གི་འདེམས་ཁོངས་ནང་ལུ་བྱོནམ་ད་ལུ་ནཱ་ལས་ཕར་ལགས། གསུང་གྲོས་ག་ཅི་ག་ཅི་གུ་གནང་ཡི་ག། ཏེ་ཨ་ནི་ཚུ་འབད་དེ་འབད་རུང་ད་ཁོང་ནཱ་ལས་འདེམས་ཁོངས་30་དེ་ཅིག་ཨིན་མས་ལགས། ད་ལྟོ་ཨ་ནེམ་ཅིག་དེ་ཅིག་ལོག་སྟེ་ཁོང་ར་གི་འདེམས་ཁོངས་ནང་ལས་ཕར་བྱོནམ་ད་ལུ་དུས་ཅི་ད་ང་བཅས་ར་གི་ནཱ་ལས་ཕར་གསུང་གྲོས་གནང་མི་ཚུ་མི་སེར་ལུ་གོ་བརྡ་སྤྲོད་དགོཔ་འདི་ཁག་ཆེ་ཡོད་པ་ལགས། ད་འབད་ཚུགས་པ་ཅིན་རྫོང་ཁག་ཚོགས་འདུ་གི་དུས་ཚོད་ནང་ཚུད་པ་ཅིན་རྫོང་ཁག་ཚོགས་འདུ་རུ་ང་བཅས་མི་སྡེ་འགོ་ཁྲིདཔ་དང་གཅིག་ཁར་གསུང་གྲོས་གནང་། དེ་ལས་རང་སོ་གི་འདེམས་ཁོངས་རྒེད་འོག་སྤྱི་འོག་ནང་ལས་ཕར་བྱོན་འབདཝ་ད་ལུ་ཚར་རེ་ཏེ་ང་བཅས་ར་གི་གསུང་གྲོས་གནང་མི་འདི་མི་སེར་ཚུ་ལུ་གོ་བརྡ་ལེགས་ཤོམ་སྦེ་སྤྲོད། ཁྲིམས་ཀྱི་སྐོར་ལས་འབད་དེ་འབད་རུང་ཏེ་ཁོང་གིས་ཞུ་བ་ཕུལ་མི་གི་སྐོར་ལས་འབད་དེ་འབད་རུང་ཨ་ནི་འདི་དུས་ཅི་ང་བཅས་ཀྱི་ནཱ་ལས་མར་ཁོང་ཆེ་བསྟོད་ཅན་གྱི་འཐུས་མི་ཚུ་བྱོནམ་ད་ལུ་ལགས་ག་ར་ཅོག་ར་འཐདཔ་སྦེ་དུས་ཅི་གསུང་གྲོས་ཨ་ནེམ་གནང་ཡི་སྨ་རེ་ཟེར་མི་ཅིག་ང་བཅས་ནཱ་ལས་ཕར་ད་ང་བཅས་ར་འདི་ཚུ་ག་ར་གཅིག་ཁར་སྦེ་གཅིག་བསྡོམས་འབད་དེ་བཏང་ནི་གི་ཨ་ནི་བསམ་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་གིས་སྤྱི་ཚོགས་ཟེར་སྒང་ལས་འགན་ཁུར་རྩ་ཆེ་ཏོག་ཏོ་གསུམ་དེ་ཅིག་ཡོད་པའི་གི་ལོ་རྒྱུས་སྦེ་གསུངས་ཏེ་ཟེར། མི་དབང་མངའ་བདག་རིན་པོ་ཆེ་གི་དབུ་འཕང་ལུ་བརྩི་བཀུར་ཞུཝ་ཨིན་པས། ཐུགས་ཀྱི་དགོངས་བཞེད་གྲུབ་ཨིན་པས་ཟེར། དེ་སྤྱིར་བཏང་གི་ར་དེ་སྦེ་མཛདཔ་མས་ཟེར། ཨིནམ་ད་ལུ་སྤྱི་ཚོགས་ལྷན་བཞུགས་གནང་འབདཝ་ད་ལུ་རྒྱལ་ཡོངས་ཚོགས་སྡེ་ཟེརཝ་འབད་ནི་མིན་འདུག། ཚོགས་འདུ་ཟེརཝ་འབད་ནི་མིན་འདུག། རང་དབང་ཐ་དད་ཨིན་པས། ཏེ་རང་རང་སོ་གཙུག་སྡེ་གི་འགན་ཁུར་དེ་དེ་ར་སོ་སོ་སྦེ་ཡོད་འབདཝ་ད་ལུ་ཚོགས་གཙོ་གནངམ་ད་ལུ་ཚོགས་དཔོན་གྱིས་གནངམ་ལས་བརྟེན་ཚོགས་དཔོན་ལུ་དབང་ཚད་མངམ་ཡོད་དོ་བཟུམ་སྦེ་ཚོརཝ་ཨིན་པས། ཨིན་རུང་ཡང་རྒྱལ་ཡོངས་ཚོགས་སྡེ་གི་ཐད་ཁར་ཡོད་པ་ཅིན་སྲིད་དོན་དང་འབྲེལ་གཏོགས་མེད་པའི་གི་གཙུག་སྡེ་ཅིག་སྦེ་འབདཝ་ད་སྲིད་དོན་ལུ་འབྲེལ་གཏོགས་མེད་པའི་གི་དགོངས་དོན་འདི་གོང་ལུ་བཀུར་ཏེ་གི་སྦེ་དེ་ནང་ལུ་ཚོགས་གཙོ་ནང་ལུ་སྲིད་ཀྱི་ལྷད་མ་ཞུགས་པར་སྦེ་བཞག་དགོཔ་གནམ་མེད་ས་མེད་ཁག་ཆེ་ནི་མས་པ་ལགས། ཚོགས་སྡེ་ཟེར་སྒང་ལས་དེ་སྲིད་དོན་དང་འབྲེལ་གཏོགས་མེད་པའི་གི་དགོངས་དོན་འདི་སྤྱི་ཚོགས་ལུ་བཀུར་ཏེ་གི་སྦེ་མི་རྗེ་གི་ཁ་ཐུག་ལས་ཚོགས་གཙོ་འབད་ཐངས་ཀྱི་ཐབས་ཤེས་ཅིག་ག་ཅི་འདྲི་དོ་ག་ཟེར། ལགས། གནམ་མེད་ས་མེད་དྲི་བ་ད་འདི་ཁག་ཆེ་བའི་དྲི་བ་ཅིག་ཨིན་མས་ལགས། དང་པ་ར་ལགས་སློབ་དཔོན་ཕུན་ཚོགས་ཨ་ནི་ཚོགས་དཔོན་གྱི་འགན་ཁུར་འདི་ཡར་ཡོད་པའི་སྒང་ལས་ཚོགས་དཔོན་འདི་ད་ཕྱག་ལཱ་ག་ཅི་ར་གནང་སྟེ་འབད་དེ་འབད་རུང་རང་མེད་དེ་ལས་སྤྱི་ཚོགས་ཀྱི་ཨ་ནི་ནང་སྲིད་ཀྱི་ཨ་ནི་ནང་མ་ཐེ་བར་སྦེ་ཕྱག་ལཱ་འདི་ཨ་ནེམ་གནང་དགོ་པས་སྨོ་ཤིག་ལགས། ད་ང་ཨིན་ནི་འདི་ང་གཞུང་སྐྱོང་གི་ཚོགས་པ་ནང་ལས་ཨིན་ལགས། ད་ཚོགས་དཔོན་སྦེ་ད་ལྟོ་ཕྱག་ལཱ་ཨ་ནི་ཕྱག་ཞུཝ་ད་ལུ་ད་ང་ཡར་ལྷོད་པའི་སྒང་ལས་ད་རུང་ཚོང་འབྲེལ་ཚུ་ག་ཅི་འབད་དེ་འབད་རུང་ད་སྲིད་ཀྱི་དབང་དུ་མ་ཐལ་བར་ཏེ་ཆགས་སྡང་ཕྱོགས་རིས་མེད་པར་དེ་ལས་ཨ་ནི་གོ་སྐབས་འབད་དེ་འབད་རུང་ལགས་ཞུ་ནི་དེ་ལན་གནང་ནི་དེ་ལས་ད་རང་གི་དེ་མ་ལས་དེ་གྲོས་འདེབས་གྲོས་དོན་ཚུ་དེ་དྲི་བ་ཚུ་འབད་དེ་འབད་རུང་གོ་སྐབས་དེ་འདྲ་མཉམ་གྱི་ཐོག་ལས་ཕུལ་དགོཔ་དེ་ཁག་ཆེ་བས་ལགས། དེ་ཚོགས་དཔོན་གྱི་འགན་ཁུར་སྦོམ་ར་དེ་ཨིན་མས་ཟེར་ཞུ་ནི་ལགས། ད་ཚོགས་དཔོན་གྱི་ཡར་ལས་མར་ད་རང་གི་སྤྱི་ཚོགས་ཀྱི་ཨ་ནི་སྲིད་ཀྱི་དབང་དུ་ཐལ་ཏེ་ཕར་དེ་ཚུ་འབད་བ་ཅིན་དང་པ་ར་དེ་ནང་ལུ་སྤྱི་ཚོགས་འཐུས་མི་ཚུ་གིས་འབད་དེ་འབད་རུང་ད་མར་ལུ་བཅའ་མར་གཏོགས་ཐངས་འབད་དེ་འབད་རུང་མ་འདྲཝ་ཅིག་འགྱོ་འོང་ཟེར་མནོཝ་མས་ལགས། དེ་ལས་དེ་སྟབས་མ་བདེཝ་སྦོམ་སྦེ་ཐོན་ནི་གི་ཨ་ནི་འདུག་པ་ལགས། ད་ཨ་ནི་འབད་ནི་གི་ཚོགས་པ་གི་ཚོགས་དཔོན་ཁ་ཐུག་ལས་ད་ཡར་ལས་གསུང་གྲོས་གནངམ་ད་ལུ་བཅུད་ཅིག་བཏོན་དགོ་པ་ཅིན་ད་ཨིན་མི་འདི་ཨིན་མེན་མི་འདི་མེན་ཟེར་ར་ད་ག་ལུ་འབད་དེ་འབད་རུང་ཨ་ནི་ཞུ་སྦེ་འདྲ་མཉམ་གྱི་ཐོག་ལས་སྦེ་ར་འབད་དགོཔ་འདི་ཁག་ཆེ་ཟེར་ ལགས། ཞུ་ནི། ད་འདྲ་མཉམ་གྱི་ཐོག་ལས་འབད་ནི་ཟེརཝ་ད་ལུ་བཙག་འཐུ་ཟེར་བའི་སྒང་ལས་སྲིད་དོན་ཅིག་ནང་ཐོན་དགོ་པས། སྲིད་ཚོགས་ནང་ལུ་ཐོན་པའི་སྒང་ལས་རང་གི་ལྟ་བ་དང་གཞི་རྩ་དེ་ཁས་བླངས་ལས་རིམ་ཚུ་གུ་གཞི་བཟུང་སྟེ་གི་སྦེ་མི་སེར་ལུ་གདམ་ཁ་ཕུལ། མི་སེར་གྱིས་བཙག་འཐུ་གནང་འབདཝ་ད་དུམ་གྲ་རེ་རང་གི་སྲིད་ཚོགས་ཀྱི་ཁ་ཐུག་ཞན་ཆ་དུམ་གྲ་རེ་དེ་མི་འོང་པས་ག་ཟེར་ལགས། ད་འདི་ནང་ལུ་མ་པ་ནཱ་གིས་གསུང་མི་འདི་ཨ་ནི་སྦེ་ཐོན་ནི་ཉེན་ཁ་ཡོད་ལགས། ཕར་ད་རང་གི་ཐོན་ནི་ཉེན་ཁ་ཡོད། དེ་འབདཝ་ད་ལུ་འདི་ནང་ལུ་ད་ང་བཅས་ཀྱི་ཐབས་ལམ་འདུག་པ་ལགས། ཐབས་ལམ་ཡོད་ཟེར་ཞུ་ནི། ད་ཚོགས་དཔོན་གྱི་འགན་ཁུར་འབག་སྟེ་ད་ཨ་ནི་ཚོགས་དཔོན་གྱིས་ཡང་ང་བཅས་ར་སྤྱི་ཚོགས་ཚོགས་སྡེ་འབད་དེ་འབད་རུང་ད་རྒྱལ་ཡོངས་ཚོགས་སྡེ་ནང་ད་འདི་ང་བཅས་ར་གི་ལྷན་བཞུགས་ཀྱི་སྐབས་འབད་དེ་འབད་རུང་དེ་སྦེ་གསུང་གྲོས་གནང་པ་ཅིན་འདི་ད་ཡར་གསུང་གྲོས་གནང་ནི་གི་སྟབས་ར་མི་བདེ་བས་ལགས། དེ་འབདཝ་ད་ལུ་ད་རང་གི་མཐའ་དོན་ནཱ་གིས་ད་དྲི་བ་གནང་དོ་བཟུམ་འབད་བ་ཅིན་ང་ར་ད་ལྟོ་འདེམས་ངོ་ཅིག་འབད་དོ་བ་ཏེ་སྨོ་ལགས། པ་མང་འདེམས་ཁོངས་ཀྱི་འཐུས་མི་ཅིག་འབད་དོ་བ་ལགས་ང་། ཨ་ནི་སྦེ་འབདཝ་ད་ལུ་ད་རང་གི་འདེམས་ཁོངས་འདི་ད་མ་པ་ཨ་ནི་ཚོགས་ཁང་ནང་ཡོད་པའི་སྒང་ལས་གསུང་གྲོས་གནང་ནི་གོ་སྐབས་སྦེ་མིན་འདུག་ལགས། དེ་འབདཝ་ད་ལུ་ཚོགས་ཁང་གི་ཕྱི་ཁ་ལས་སྦེ་ཏེ་རང་གི་ད་ལྷན་ཁག་ལུ་གཞུང་ལུ་ཞུ་དགོཔ་འདི་ཁག་ཆེ་བས་ལགས། ག་ཅི་སྨོ་ཟེར་ན་ད་འདི་ནང་ལུ་ད་ང་བཅས་ར་གི་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ཚུ་ལེ་ཤ་ར་ཕུལ་ཏེ་ཡོད་སྨོ་ལགས། ད་ཨ་ནི་ཚུ་ཡང་གཞུང་གི་ཁ་ཐུག་ལས་ག་དེ་སྦེ་གནང་དོ་གོ་ཟེར། དེ་ལས་རོགས་གཞན་མི་ཚུ་གིས་འཐུས་མི་ཚུ་གིས་འབད་དེ་འབད་རུང་ལགས། ད་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ལེ་ཤ་ཕུལ་ཏེ་ཡོད། ཨ་ནི་ཚུ་འབད་དེ་འབད་རུང་ད་གཞུང་གི་ཁ་ཐུག་ལས་བདག་འཛིན་གྱི་ཐབས་འདི་ག་དེ་སྦེ་གནང་དོ་ག། ཨ་ནི་ཚུ་ང་བཅས་ཁ་ཐུག་ལས་སྦུག་ན་ལས་སྦེ་ལགས་སྲིད་ཀྱི་དབང་དུ་མ་ཐལ་བར་ད་ཨ་ནི་ཚུ་ད་ནཱ་བུ་ཁ་ཐུག་ལས་གནང་ད་པ་ཅིན་དེ་རུང་གཞན་མི་འཐུས་མི་ཚུ་ལྡོག་ཕྱོགས་ཟེར་ཞུ་ནི་མེད། མཁྱེན་དགོཔ་འདི་ཡང་ཁག་ཆེ་བས་ལགས། ད་ལྡོག་ཕྱོགས་ཟེར་འཐུས་མི་ཟེར་ཞུ་ནི་མེད། གཞུང་སྐྱོང་གི་འཐུས་མི་ཟེར་ཏེ་ང་བཅས་ཀྱིས་ད་ཞུ་ནི་མེད། གཙོ་བོ་ར་ང་བཅས་ར་མི་སེར་གྱི་མཐའ་དོན་འདི་སྒྲུབ་དགོ་པས་སྨོ་ཤིག་ལགས། ཨ་ནི་སྒྲུབ་འབདཝ་ད་ལུ་ད་གཞུང་གི་ཕྱག་ལཱ་གནང་ཐངས་ཀྱི་གཞུང་གི་ནང་རོགས་ཁོང་ར་ཁ་ཐུག་ལས་ད་ཕྱག་ལཱ་གནངམ་ད་ལུ་ཁོང་ར་གི་སྟབས་བདེཝ་མ་བདེཝ་ཡོད་སྨོ་ཤིག་ལགས། དེ་ལས་གཞུང་སྐྱོང་གི་འདི་ནང་ལུ་ད་ལྷན་སྡེ་འདི་ནང་ལུ་ང་བཅས་ཀྱིས་འདི་ནང་ད་ཁོང་ལུ་གཞུང་སྐྱོང་གི་འདི་ནང་སྟབས་མ་བདེ་ཁག་ཁ་བཟོ་ནི་གི་འདི་ཡང་ང་བཅས་ཁ་ཐུག་ལས་དེ་སྦེ་འབད་ནི་མེན་མས་པ་ལགས། དེ་འབདཝ་ད་ལུ་གཞུང་སྐྱོང་ལུ་ད་ང་བཅས་ར་གི་འཐུས་མི་ཚུ་རྒྱལ་ཡོངས་སྤྱི་ཚོགས་ཁ་ཐུག་ལས་འབད་བ་ཅིན་ད་འགན་ཁུར་གསུམ་ཕོག་སྟེ་འདུག་པ་ལགས། འགན་ཁུར་གཅིག་འདི་ད་རང་འདེམས་ཁོངས་ཀྱི་འཐུས་མི་འབད་ཞིནམ་ལས་རོགས་འཐུས་མི་གིས་སྦེ་འདེམས་ཁོངས་ཀྱི་དཀའ་ངལ་ཚུ་དེ་ལས་མི་སེར་གྱི་རེ་བ་རེ་འདུན་ཚུ་ག་དེ་སྦེ་སྒྲུབ་ནི་ཨིན་ན་སྨོ་ཤིག་ལགས། གཅིག་འདི་ཁྲིམས་བཟོ་གི་ཨིན་མས་ལགས། ཁྲིམས་བཟོ་འབད་དེ་འབད་རུང་ད་རང་ལུ་ད་རེས་ནངས་པ་ཁྲིམས་འདི་ག་ཅི་དགོཔ་ཨིན་ན་ཁྲིམས་མངམ་སྦེ་བཟོ་ནི་གི་འདི་མེན་པར་ཁྲིམས་ཡོད་མི་འདི་ད་ང་བཅས་ཀྱིས་ད་ཡུན་བརྟན་སྦེ་དེ་ལས་ཁྲིམས་འདི་ལོག་ཅི་ལོག་ཅི་དཀྲོག་མ་དགོ་པར་ཨིན་མས་པ་ལགས། གཅིག་འདི་ད་ང་བཅས་ད་ལྟ་རྟོག་གི་འགན་ཁག་བཟུམ་ཅིག་མས་པ་ལགས། ཨོ་ཝར་སའིཊ་ཕང་ཤཱན་ཟེར། ཨ་ནི་འདི་གནམ་མེད་ས་མེད་ཁག་ཆེ་ཡོད་པ་ལགས། ད་ཨ་ནི་འདི་གཞུང་དང་གཅིག་ཁར་གཞུང་གི་ཕྱག་ལཱ་མཛདཔ་ད་ལུ་ད་ང་བཅས་ཀྱིས་སྤྱི་ཚོགས་ནང་གསུང་གྲོས་གནངམ་ད་ལུ་ལགས། ད་ང་བཅས་ག་ར་མི་རེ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 ་གིས་རང་གི་ད་སྤྱི་ཚོགས་ནང་གསུང་གྲོས་གནང་པར་འགྱོ་ཡི་ཟེར། ད་ལྟོ་ཕྱི་ཁ་གི་དེ་རུང་ད་ལྟོ་སྤྱིར་བཏང་གི་ང་བཅས་ར་གི་མི་མང་ཡོངས་ཀྱིས་ག་དེ་སྦེ་ད་མཁྱེན་དོ་ག་མ་ཤེས། ང་བཅས་གསུང་གྲོས་གནངམ་ད་ལུ་གཙོ་བོ་ར་ལགས་ཚོགས་ཆུང་གི་ཐོག་ལས་སྦེ་གསུང་གྲོས་གནང་དགོ་པས། ཚོགས་ཆུང་ནང་འབད་བ་ཅིན་འཐུས་མི་གཞུང་སྐྱོང་ལྡོག་ཕྱོགས་གཉིས་ཆ་ར་ཡོདཔ་སྨོ་ཤིག་ལགས། ཨ་ནི་གསུང་གྲོས་གནང་མི་སྒང་ལས་འགྲིག་མ་འགྲིག་ཁོང་ཚོགས་ཆུང་གི་ཞལ་འཛོམས་འདི་ནང་ར་ཐག་བཅད་མས་པ། དེ་ལས་ཕར་ནང་ན་ཡོད་པའི་སྒང་ལས་གནམ་མེད་ས་མེད་སྐད་རྐྱབ་དགོཔ་མི་ཐོན་མས་པ་ལགས། ད་རེ་རེ་གཉིས་གཉིས་རང་གིས་ཁུངས་བཀལ་དགོཔ་ད་འཐུས་མི་གཞན་གྱིས་ཚུར་འབད་དགོཔ་འདི་ཨ་ནི་སྦེ་ཐོན་མས། དེ་འབདཝ་ད་ལུ་ཚོགས་ཆུང་འདི་གི་འགན་ཁུར་འདི་ལགས་ལེགས་ཤོམ་སྦེ་ང་བཅས་ཀྱིས་ཏེ་རང་ཚ་གི་ད་ལྟོ་ང་བཅས་ཚོགས་ཆུང་དགུ་ཡོད་ལགས། ཚོགས་ཆུང་དགུ་གི་འགན་ཁུར་འདི་ལེགས་ཤོམ་སྦེ་འབག་ཚུགས་པ་ཅིན་ཕར་གསུང་གྲོས་གནངམ་ད་ལུ་གནམ་མེད་ས་མེད་ཅིག་ལེགས་ཤོམ་ཐོན་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། འགན་ཁུར་རྩ་ཆེ་ཏོག་ཏོ་གསུམ་ཡོདཔ་སྦེ་གསུངས་ཏེ་ཟེར། ཁྲིམས་བཟོ་གི་འགན་ཁུར། ངོ་ཚབ་ཀྱི་འགན་ཁུར། དེ་བཟུམ་སྦེ་ལྟ་རྟོག་གི་འགན་ཁུར་གསུམ། ལགས་སོ། དེ་ཚུ་ཚོགས་གཙོ་གནང་ནི་དང་དེ་འཛིན་སྐྱོང་རྒྱུན་སྐྱོང་འཐབ་ནི་གི་འགན་ཁུར་ཡང་དེ་ཅིག་ཚོགས་དཔོན་གྱིས་བཞེས་དགོ་པས་ཟེར། དེ་ཚུ་སྤྱིར་བཏང་དེ་སྦེ་གཟིགས་དགོ་པའི་གི་ཁར་ལུ་ལོགས་ཅིག་ཁ་ལས་བཙག་འཐུ་ལས་གྲུབ་པའི་སྐུ་ཚབ་མི་སེར་གྱི་འཐུས་མི་ཅིག་འབད་བའི་སྒང་ལས་རང་གི་འདེམས་ཁོངས་ཀྱི་དཀའ་ངལ་དེ་ཚུ་གཟིགས་དགོ་པས་ཟེར། ཚོགས་དཔོན་གྱི་འགན་ཁུར་ཕྱག་འགན་བསྣམས་ཏེ་གི་སྦེ་དེའི་བཅུད་བསྐྱེད་ཚུགསཔ་ཅིག་ལོ་ལྔ་མཇུག་བསྡུཝ་ད་ལུ་ལོ་ལྔ་གི་ཤུལ་ལས་འདེམས་ཁོངས་ཀྱི་མི་སེར་ཚུ་གི་རེ་འདོད་ཡང་བསྐང་ཚུགསཔ་ཅིག་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། འགན་ཁུར་གཉིས་ཆ་ར་སྒྲུབ་ཚུགས་པའི་གི་ཐབས་ཤེས་ཅིག་ག་ཅི་འདྲི་དོ་ག་ཟེར། ལགས། ད་ཚོགས་དཔོན་གྱི་འགན་ཁུར་འདི་ད་ནཱ་ལུ་ཞུ་བ་ཅིན་ད་ང་ར་ཁ་ཐུག་ལས་ད་ལྟོ་ང་བཅས་ཕྱག་ལཱ་གནང་མི་ཅིག་འདི་ལགས། ད་ཚོགས་དཔོན་འོག་མ་ཡོད་ལགས། དེ་ལས་དྲུང་ཆེན་གྱི་ཡིག་ཚང་ནང་ད་རོགས་འགོ་དཔོན་ཚུ་དྲུང་ཆེན་ལས་ད་འགོ་བཙུགས་དེ་ལས་རང་ཚ་གི་ཏེ་སྡེ་ཚན་སོ་སོ་གི་འགོ་དཔོན་འདི་དང་གཅིག་ཁར་གཞུང་གཡོགཔ་ང་བཅས་བསྡོམས་ཀྱིས་100དང་ཅིག་ཡོད་ཟེར་ཞུ་ནི་ལགས། ཨ་ནི་ཚུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་རོགས་གསུང་གྲོས་གནང་ཐངས་ད་སྤྱི་ཚོགས་ནང་གསུང་གྲོས་གནངམ་ད་གྲོས་གཞི་ལས་འགོ་བཟུང་སྟེ་ལགས། འདི་ཚུ་ང་བཅས་ཀྱིས་མ་བཏུབ་བཏུབ་ཁྲིམས་འབད་བ་ཅིན་ཁྲིམས་ག་ཅི་གུ་ཁྱད་ཆོས་ང་བཅས་ཀྱི་ནང་ལུ་ཁྱད་ཆོས་ག་ཅི་དགོ་པས་ན་ཁྲིམས་དོན་ཁ་ཐུག་ལས་རོགས་ཁྲིམས་ཀྱི་ཁྱད་ཆོས། དེ་ལས་ང་རང་གི་ད་སོ་སོ་སྦེ་མ་པ་ཁྱད་ཆོས་ལེ་ཤ་དགོ་པས་ལགས། ད་ཨ་ནི་གི་སྟབས་མ་བདེཝ་སྦོམ་ཅིག། དེ་ལས་ང་བཅས་ཀྱིས་ལགས་གསུང་གྲོས་ཚུ་གནང་འབདཝ་ད་ལུ་ད་ང་བཅས་ར་གི་སྤྱི་ཚོགས་ཀྱི་ནང་ལུ་ཚོགས་དཔོན་ང་ར་གིས་འབད། ད་ང་གིས་འབད་བ་ཅིན་སྤྱི་ཚོགས་ཀྱི་དབུ་འཕང་མཐོ་བའི་གི་དེ་ནང་ལུ་གསུང་གྲོས་གནངམ་ད་ལུ་གསུང་གྲོས་མ་བཏུབ་བཏུབ་སྦེ་སྤུས་ཚད་ཅན་ཅིག་ར་གནང་དགོ་ལགས། དེ་ལས་གསུང་གྲོས་གནངམ་ད་ལུ་མི་སེར་གྱི་མཐའ་དོན་ལུ་ཨིན་མས། དེ་ལས་ལ་ལུ་གིས་ཏེ་ཐུགས་བསམ་བཞེས་དོ་མས་ལགས། གཞུང་ལུ་གནམ་མེད་ས་མེད་དྲི་བ་བཀོད། གཞུང་འདི་ལཱ་ཁག་ར་བཏང་མས་ཟེར། ད་གཞུང་ལུ་ང་བཅས་ཀྱིས་དེ་ལས་སྟབས་མ་བདེཝ་སྦེ་ང་གིས་འཐུས་མི་ཚུ་ལུ་གོ་སྐབས་ཕུལ། གཞུང་ལུ་སྟབས་མ་བདེཝ་བཟོཝ་མེན་པར་གཞུང་ཡང་ད་རུང་མི་སེར་གྱིས་ཞུ་མི་འདི་ཡར་ལས་གཞུང་གིས་ལན་ཅིག་གནངམ་ད་ལུ་ད་གཞུང་གི་སྲིད་བྱུས་འདི་ཨ་ནི་སྦེ་ཨིན་མས་ཟེར། མ་པ་འདི་ཡར་ལན་གནངམ་མས། འདི་དང་གཅིག་ཁར་ལུ་ལགས། ཧེ་མ་ལས་མ་མཁྱེན་པ་ཡོད་རུང་གྲ་སྒྲིག་འགྱོ་ནི་འགྱོཝ་མས་པ་ལགས། ད་རུང་རོགས་ཁོང་འབད་དེ་འབད་རུང་ཐུགས་རིག་སྒྲིམ་སྦེ་བཅའ་མར་གཏོགས་ཚུགས་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཡར་གྱི་སྐོར་ལས་གསུང་གྲོས་ཅིག་གནང་འབདཝ་ད་ལུ་ཨ་ནི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ང་ར་ཚོགས་དཔོན་གྱི་ད་ལོ་ལྔ་དེ་ཅིག་གོ་སྐབས་ཅིག་གནངམ་ཨིན་མས། ཨ་ནི་ནང་ལུ་ད་རུང་ཁྲིམས་བཟོ་ལས་འགོ་བཟུང་ད་ང་བཅས་སྤྱི་ཚོགས་ཀྱི་གཙུག་སྡེ་ཚུ་གི་འགན་ཁུར་དང་འདི་ཚུ་ཡང་ལེགས་ཤོམ་སྦེ་ཧ་གོ། ནཱ་ལས་ཕར་འདི་ད་གཞུང་ལུ་མི་སེར་ལུ་ད་ང་བཅས་ཁ་ཐུག་ལེགས་ཤོམ་སྦེ་ཕྱག་ཞུ་དགོ་པ་ཅིན་ཏེ་རང་གི་ལཱ་འདི་འབད་དགོཔ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་འཐུས་མི་ཁ་ཐུག་ལས་འབད་དེ་འབད་བ་ཅིན་ད་ང་ར་གི་འདེམས་ཁོངས་ནང་ལས་ཕར་འབད་བ་ཅིན་ད་འདེམས་ཁོངས་ནང་ལོ་གཅིག་ནང་ད་མར་ལས་མར་གཡུས་སྒོ་ནང་ལས་ཕར་འགྱོ་རོགས་དྲག་ཤོས་རྫོང་དང་དྲག་ཤོས་དྲུང་པ་དེ་ལས་ང་བཅས་ར་གི་ཏེ་མི་སྡེ་འགོ་ཁྲིདཔ་ཚུ་གཅིག་ཁར་གསུང་གྲོས་གནང་། འདི་ནང་ལས་ད་རང་ཚོགས་པ་ཅིག་འཐུས་མི་ཅིག་བཙག་འཐུ་གྲུབ་སྦེ་འབདཝ་སྒང་ལས་མར་གཡུས་སྒོ་ཅིག་ནང་ང་ལུ་རྒྱབ་སྐྱོར་འབད་ཡི་ཟེར། ཨ་ནི་ནང་མ་འབད་ཟེར་ཏེ་མེན་པར་ད་རུང་རྒེད་འོག་ཅིག་ནང་ལུ་ཁག་ཆེཝ་ག་ཅི་འདུག་ག་སྨོ་ལགས། ལམ་འདུག་ག་གློག་མེ་འདུག་ག་ད་མི་སེར་གྱི་ཏེ་གཡོག་གི་གོ་སྐབས་ཨ་ནི་ཚུ་ག་ཅི་ཡོདཔ་ཨིན་ན་ང་བཅས་ར་གིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ལོ་ལྔ་གི་ནང་ན་ལུ་ད་རྒེད་འོག་གཡུས་ཚན་མི་ཚུ་གིས་ཁས་བླངས་གསལ་བསྒྲགས་ཡོད་མི་ཚུ་ལོ་གཅིག་ནང་འདི་ག་ར་འགྲུབ་མི་ཚུགས་པས་སྨོ་ལགས། ད་ལོ་ལྔ་གི་ནང་ན་ལུ་ཏེ་རང་གི་སྲོག་རིམ་ཅིག་སྒྲིག་སྟེ་ཡོད་ཟེར་ཞུ་ནི་ལགས། ད་ཨེམ་ཅིག་ནང་ན་ལུ་གཞུང་དང་གཅིག་ཁར་བསྟུན་གྲོས་ཅིག་འབད་འབད་དེ་ལས་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ཚོགས་དཔོན་གྱི་ཕྱག་འགན་དང་འཐུས་མི་གི་འགན་ཁུར་ནི་ཆ་ར་སྒྲུབ་ཚུགས་པའི་གི་རེ་བ་རེ་ཆེ་སྦོམ་སྦེ་བསྐྱེདཔ་ཨིན་པས། དེ་སྒྲུབ་ཚུགས་པའི་གི་སྨོན་ལམ་ཡོད་ཟེར་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ། ད་ཅི་འདི་ཚོགས་ཁང་ནང་ལུ་དགག་བཤེར་དང་ཚད་མཉམ་གྱི་སྐོར་ལས་གསུང་གྲོས་གནང་དགོ་པས་ལགས། དབུ་འཕང་མཐོ་བའི་ཚོགས་ཁང་ཅིག་འབད་བའི་སྒང་ལས་ག་མནོ་ས་སླབ་པ་ཡང་དེ་ནང་ལུ་མི་རུང་པས་མི་བཏུབ་པས་ཟེར་ལགས། ཨིནམ་ད་ལུ་ཚོགས་གཙོ་གནང་མི་འདི་ལུ་རག་ལས་ནི་ཨིན་པས་ཟེར། འཐུས་མི་ཚུ་གིས་ཞིབ་འཚོལ་ཅིག་ག་དེ་སྦེ་གནང་དོ་ག། ཡང་ཅིན་ཞིབ་འཚོལ་མ་འབད་བར་བློ་པུས་མོ་གུ་ལས་ཐུབ་སླབ་པ་ཅིན་མི་སེར་གྱིས་སྐྱོན་ཚོར་མི་ལེ་ཤ་ཐོནམ་ཨིན་པས་ཟེར། ད་རེས་ནངས་པ་དེ་ཞིབ་འཚོལ་འབད་ག་མ་འབད་ག་གི་དེ་ནང་ཐང་ཐིག་ཤོར་ག་མ་ཤོར་ག། དེ་ཐང་ཐིག་ཅིག་སྦེ་ཚོགས་གཙོ་གི་འགན་ཁུར་ཕྱག་འགན་ལེགས་ཤོམ་སྦེ་གནང་རིམ་པ་ལེགས་ཤོམ་སྦེ་བཅུད་བསྐྱེད་ཚུགས་པའི་གི་ལྟ་རྟོག་ཅིག་མི་རྗེ་གིས་གནང་དགོ་ནི་མས་པ་ལགས། ལགས། དེ་ཅིག་འཐུས་མི་ཚུ་གིས་ཞིབ་འཚོལ་འབད་ག་མ་འབད་ག་ཅིག་དབྱེ་ཞིབ་ག་དེ་སྦེ་གནང་དོ་ག་ཟེར། ཨ་ནི་ད་ང་བཅས་ཀྱིས་འདི་ནང་ལུ་གནམ་མེད་ས་མེད་ད་ཅི་ཞུ་དོ་བཟུམ་སྦེ་ལགས། ད་ཆེ་བསྟོད་ཅན་གྱི་འཐུས་མི་ཚུ་འབད་དེ་འབད་རུང་ཕར་ནཱ་གིས་གསུང་དོ་བཟུམ་སྦེ་ལོང་སྦེ་བློ་འདི་པུས་མོ་ཁ་ལས་ཐུབ་སྦེ་སླབ་རུང་ད་འདི་ནང་ལུ་རོགས་ག་གིས་ཡང་མཁྱེནམ་མེད་པ་ཏེ་སྨོ་ཤིག་ལགས། ད་ཨ་ནི་ནང་ལུ་ད་ང་བཅས་ཀྱིས་གསུང་གྲོས་གནངམ་ད་ལུ་ལགས། ད་རང་རང་སོ་གི་ཁྱད་ཆོས་མ་འདྲཝ་འདུག་ལགས། ཨིན་དེ་ར་འབད་རུང་སྤྱིར་བཏང་ད་གསུང་གྲོས་ག་ཅི་གུ་གནང་ནི་ཨིན་ན། ད་ཨ་ནི་ཚུ་ང་བཅས་ཀྱིས་དཔེ་སྦེ་ཞུ་བ་ཅིན་ད་གྲོས་གཞི་གུ་ད་གྲོས་གཞི་གུ་མེད་པའི་ཧེ་མ་འགོ་མ་བཙུགས་པའི་ཧེ་མ་ར་ལགས། ད་ང་བཅས་ར་ཁོང་ར་ཚོགས་པ་སོ་སོ་སྦེ་གསུང་གྲོས་གནང་ནུག་ལགས། ད་རུང་ལྡོག་ཕྱོགས་ཁ་ཐུག་ལུ་འབད་བ་ཅིན་ལྡོག་ཕྱོགས་ཁ་ཐུག་ལུ་ཨ་ནི་སྦེ་གསུང་གྲོས་གནང་ནི་ཨིན་ཟེར། དེ་ལས་ནཱ་མ་གཞུང་འཛིན་ཚོགས་པ་ཁ་ཐུག་ལུ་འབད་བ་ཅིན་ཨ་ནི་སྦེ་གནང་ནི་ཨིན་ཟེར། དེ་ལས་ང་བཅས་ཚུ་གྲོས་གཞི་ཚུ་བཟོཝ་ད་ལུ་ལགས། ཧེ་མ་ར་ལྷན་བཞུགས་ཀྱི་ཞལ་འཛོམས་ཅིག་འབད་ནི་ཡོད་པས་ལགས། པི་ལེ་ན་རི་ཨ་ནི་ཅིག་གནམ་མེད་ས་མེད་ཁག་ཆེཝ་ཅིག་ཨིན་ལགས་ཨ་ནི། ད་ཨ་ནི་ནང་ལུ་ང་བཅས་ཀྱིས་ཧེ་མ་ལས་ཚོགས་ཁང་ནང་གསུང་གྲོས་གནང་དོ་བཟུམ་སྦེ་ར་འདུག་པ་ལགས་ཨ་ནི། ཨ་ནི་ང་བཅས་ར་གི་སྤྱི་ཚོགས་ཀྱི་ལམ་ལུགས་ཨ་ནི་ཅིག་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ཨ་ནི་ནང་ང་བཅས་ར་གི་གྲོས་གཞི་ཅིག་བཟོ་རུང་དམངས་མི་ཐོག་ལས་ར་འདི་ནང་ལུ་ཆ་འཇོག་གྲུབ་དགོ་པས་ལགས། ད་ཨ་ནི་ཚུ་གྲུབ་པའི་སྒང་ལས་ཏེ་ག་ར་ལུ་གསལ་བསྒྲགས་འབད། ད་འབདན་གྲོས་གཞི་འདི་ཨ་ནི་སྦེ་ཨིན་སྨ་རེ་ཟེར། གསུང་གྲོས་ཨ་ནི་སྦེ་གནང་ནི་ཨིན་སྨ་རེ་ཟེར། དྲི་བ་དྲི་བཀོད་ཚུ་ཏེ་མ་གནང་མི་ཧེ་མ་འཐུས་མི་ཚུ་ལུ་བཀྲམ། ད་དྲི་བ་ཨ་ནི་འདི་ནངས་པ་གཟའ་སྤེན་པ་ཚེས་གཟའ་ལྷག་པ་ཚེས་ད་ཨ་ནི་སྦེ་དྲི་བ་ཡོད་སྨ་རེ་ཟེར། ཏེ་རོགས་གཞུང་ལུ་འབད་དེ་འབད་རུང་དེ་སྦེ་ཕུལ་སྦེ་དེ་ལས་གསུང་གྲོས་གནངམ་ད་ལུ་ལགས། རེ་ཚེ་སྐབས་ཏེ་ཚོགས་དཔོན་གྱིས་ཡར་ལས་མར་རེ་ཚེ་སྐབས་བཀའ་བསྒོ་སྦེ་བྱུང་མས་ཟེར་ཞུ་ནི་ལགས། ད་ཨ་ནི་བཀའ་བསྒོ་སྦེ་ཁག་ཆེ། ག་ཅི་སྨོ་ཟེར་ན་དང་པ་ཆ་མཉམ་ལུ་གོ་སྐབས་ཕུལ་དགོ་སྨོ་ཤིག་ལགས། གཉིས་པ་ཟེརཝ་ད་ལུ་བློ་འདི་བཅུད་གསུང་གྲོས་འདི་བཅུད་སྦེ་ཡོད་ག་མེད་ག་ད་ང་བཅས་བལྟ་དགོཔ་འདི་ཁག་ཆེ་ཡོད་པ་ལགས། ད་ཨ་ནི་ཚུ་འབད་འབདཝ་ད་ལུ་ཚར་གཅིག་གཉིས་འབད་བའི་སྒང་ལས་རོགས་ཆེ་བསྟོད་ཅན་གྱི་འཐུས་མི་ཚུ་ཡང་ག་ར་ཡོན་ཏན་ཡོད་པའི་དེ་ལས་ཏེ་ཧེ་མ་ལས་ཉམས་མྱོང་ཡོད་པའི་ཙང་ཙང་མས། དེ་ལས་རོགས་གོ་ལེ་གོ་ལེ་སྦེ་ཏེ་ཁོང་ར་ཁ་ཐུག་ལུ་འབད་དེ་འབད་རུང་དྲན་པ་ཅིག་བཏོན་སྦེ་ཕྱག་ལཱ་ཨ་ནེམ་གནང་དེས་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་མཇུག་ཚར་གཅིག་སྦེ་ཞུ་དགོ་ནི་མས་ཟེར། ད་རེས་སྤྱི་ཚོགས་བཞི་པའི་གི་བཙག་འཐུ་འདི་ཤར་ཕྱོགས་དང་ནུབ་ཕྱོགས་ཟེར་འགྱོ་དོ་བཟུམ་མའི་གི་ཚོར་སྣང་ཡོད་ཟེར། ལགས། ཏེ་སོང་ཡང་དེ་སྦེ་ཏེ་ཚར་གཅིག་སྦེ་སོང་ཡི་ཟེར། ལགས། གཞུང་སྐྱོང་དང་ལྡོག་ཕྱོགས་ཟེར་ཁ་ཡང་འདི་མི་གི་ཚོར་སྣང་དེ་སྦེ་བྱུང་པའི་སྒང་ལས་མི་གི་མཐོང་སྣང་ལུ་ཚོགས་ཁང་ནང་གསུང་གྲོས་རེ་གནང་འབདཝ་ད་མཐོང་སྣང་ཟེར་རུང་ས་ཆ་ཟེར་རུང་ལུང་ཕྱོགས་ཁ་ཡང་འདི་གིས་སྦེ་ལགས། ཁྱད་པར་རེ་ཆེ་དབྱེ་བ་རེ་ཆེ་བའི་གི་ཉེན་ཁ་རེ་མི་ཐོན་ག་ཟེར། དེ་བཟུམ་མའི་གི་ཉེན་ཁ་ཐོན་པ་ཅིན་ཚོགས་གཙོ་གནང་མི་འདི་ཚོགས་དཔོན་འབདཝ་ལས་བརྟེན་ཏེ་ལགས། དེ་བདེ་སྒྲིག་མཛད་ཚུགསཔ་ཅིག་བཀའ་དྲིན་བསྐྱང་དགོ་ནི་མས་ཟེར། ལགས། ལུང་ཕྱོགས་ཁ་དབྱེ་བའི་གི་ཉེན་ཁ་རེ་ཐོན་འབད་བ་ཅིན་མི་རྗེ་གི་ཁ་ཐུག་ལས་ཐབས་ཤེས་ཅིག་ག་ཅི་སྒྲིག་ནི་སྦེ་ཐུགས་བཞེད་གནང་དོ་ག་ཟེར། ལགས། ད་ཨ་ནི་འདི་མ་པ་སྤྱིར་བཏང་གི་ང་བཅས་ར་འབད་བ་ཅིན་ད་ལྡོག་ཕྱོགས་ཚུ་ཚོགས་པ་ཚུ་ག་ར་ཤར་ཕྱོགས་རྫོང་ཁག་ལས་འབད་འབདཝ་ད་ལུ་ཨ་ནི་བཟུམ་ཐུགས་བསམ་རེ་རེ་གཉིས་གཉིས་ཀྱིས་ཐུགས་བསམ་ཨ་ནི་སྦེ་བཞེས་མི་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་དམངས་གཙོ་ཚོགས་པ་གིས་འབད་དེ་འབད་རུང་འདི་རུ་འགོ་ཐོག་གི་བཙག་འཐུ་འདི་ནང་ལུ་ལགས། ད་ཤར་ཕྱོགས་རྫོང་ཁག་ནང་ལས་ང་བཅས་ཀྱི་ད་ཁོང་དམངས་གཙོ་ཚོགས་པ་གིས་ད་འདི་ནང་ལུ་ཚོགས་རྒྱན་འབོར་ཆེ་ཏོག་ཏོ་ཐོབ་ཅི་ལགས། ལགས། ཤུལ་མ་འབད་དེ་འབད་རུང་བརྒྱ་ཆ་ལས་ད་ང་འབད་བ་ཅིན་བརྒྱ་ཆ་ལས་43་དེ་ཅིག་ཕར་ལས་ཐོབ་སྟེ་ཡོད་པ་ལགས་རོ། ལགས། ད་ཕར་གྱི་འདི་ག་ར་ཏེ་ལྡོག་ཕྱོགས་ཀྱི་ཚོགས་པ་ལུ་ཡར་སོ་ཡི་ཟེར་མི་འདི་མི་མང་གིས་ཨ་ནི་འདི་མི་བདེན་ཟེར་ཞུ་ནི་ལགས། ད་ཨིན་ནི་འདི་ད་འཐུས་མི་ཚུ་ཕར་ལས་འབདཝ་ད་ལུ་ཨ་ནི་སྦེ་ད་ཐུགས་བསམ་བཞེས་མི་འོང་། དེ་འབདཝ་ད་ལུ་ད་ལུང་ཕྱོགས་ཀྱི་ཐོག་ལས་ད་ང་བཅས་ད་ཚོགས་པ་གཉིས་ཀྱི་བར་ན་ཨ་ནི་སྦེ་ཡར་སོ་ཡི་ཟེར་མི་འདི་ད་ང་བཅས་ར་མི་སེར་ཚུ་གིས་འབད་དེ་འབད་རུང་སྤྱིར་བཏང་གི་ཐུགས་བསམ་ཨ་ནི་སྦེ་བཞེས་ནི་མི་འོང་ཟེར་ཞུ་ནི་ལགས། ད་ ད་ང་བཅས་ཀྱི་ཚོགས་ཁང་ནང་འབད་བ་ཅིན་དུས་ཅི་ཧེ་མ་གི་ག་དེ་སྦེ་ཨིན་ན་ང་མི་ཤེས་ལགས། དུས་ཅི་འབདཝ་ད་ལུ་ང་བཅས་ཀྱི་ང་ར་གི་ཨ་ནི་ཉམས་མྱོང་བལྟཝ་ད་ལུ་ལགས། ད་གཅིག་འདི་ང་ཡར་ང་ར་གི་ད་ཡིག་ཚང་ནང་སྡོད་འབདཝ་ད་ལུ་ད་ཁོང་འཐུས་མི་ཆེ་མཐོ་ཅན་གྱི་འཐུས་མི་ཚུ་གཅིག་ཁར་ཨ་རྟག་ར་འབྲེལ་བ་འཐབ་སྟེ་ར་ཡོད་ཟེར་ཞུ་ནི། ཚོགས་པ་གཉིས་གཉིས་ཆ་ར་གིས་ལགས། འདི་གིས་མ་ཚད་ཏེ་གསུང་གྲོས་གནང་ཐངས་འབད་དེ་འབད་རུང་ལྡོག་ཕྱོགས་མི་རྗེ་ལྡོག་ཕྱོགས་འགོ་ཁྲིདཔ་གཅིག་ཁར་འབད་དེ་འབད་རུང་ད་དེ་ནང་ལུ་ང་བཅས་ནམ་ནངས་ཟེར་གསུང་གྲོས་ཨ་ནི་སྦེ་གནང་ནི་ཡོད་ཟེར། དེ་ནང་ལུ་སྟབས་བདེཝ་མ་བདེཝ་འབད་བ་ཅིན་ཨ་ནི་སྦེ་ཏེ་ད་ཡོད་པ་ཅིན་ནཱ་ཁ་ཐུག་ལུ་ག་དེ་སྦེ་གཟིགས་འདུག་གོ་ཟེར། དེ་མ་པ་ང་ཕར་དང་ཚུར་འབད་དེ་ཨ་ནི་འབད་ནི་མེད་ལགས། ཕར་དང་ཚུར་གསུང་གྲོས་གནང་སྟེ་ང་བཅས་ར་ཚོགས་པ་གཉིས་ཆ་ར་གིས་ར་ཁ་ཐུག་ལེགས་ཤོམ་སྦེ་མཐུན་ལམ་བཟོ་དགོ་མི་འདི་གཅིག་འདི་ང་བཅས་ར་གི་དྲུང་ཆེན་གྱི་ཡིག་ཚང་ཁ་ཐུག་ལུ་འབད་དེ་འབད་རུང་རོགས་ག་ཅི་ར་འབད་དེ་འབད་རུང་ད་ང་བཅས་ར་ལྷ་ཁང་དགོན་སྡེ་ནང་ལུ་ཕར་འགྱོ་ནི་ཅིག་འབད་རུང་ག་ར་གཅིག་ཁར་སྦེ་འགྱོ། ལགས། དེ་ལས་ད་ང་བཅས་ར་གི་ཚོགས་དཔོན་འོག་མ་གིས་སྦེ་བདག་འཛིན་འཐབ་སྟེ་ང་བཅས་ར་གི་ད་འཐུས་མི་ཚུ་གི་སྟབས་བདེཝ་མ་བདེཝ་ཚུ་འབད་དེ་འབད་རུང་སྦུག་ན་བཙུགས། ད་ལྟོ་འདི་ང་བཅས་ཀྱིས་ཕར་ནཱ་བུ་གིས་གཟིགས་གཟིགསཔ་འོང་ག་མི་ཤེས། ད་ཨ་ཕན་སྡོདཔ་ད་ཚོགས་པ་སོ་སོ་ཨིན་ཟེར་སོ་སོ་སྦེ་སྡོད་སྡོདཔ་གིས་ད་ལྟོ་འདི་ང་བཅས་ད་མི་མཇལ་བས་ཟེར་ཞུ་ནི་ལགས། གསུང་གྲོས་ཚུ་འབད་དེ་འབད་རུང་སྦུག་ན་བཙུགས། དེ་ལས་ད་ལྟོ་འདི་ད་ང་བཅས་ར་ང་འདི་གནམ་མེད་ས་མེད་དེ་རུང་ལྡོག་ཕྱོགས་ཚོགས་པ་ཟེར་ཞུ་ནི་མེད། གཞུང་སྐྱོང་ཚོགས་པ་ཟེར་ཞུ་ནི་མེད། གཉིས་ཆ་ར་ཁ་ཐུག་ལས་ཁོང་ར་ཨ་རྟག་ར་གཅིག་ཁར་ཚོགས་པ་གཅིག་འཛོམས་སྦེ་ལག་ལེན་འཐབ་ཕྱག་ལཱ་གནང་ཐངས་བལྟཝ་ད་ལུ་ཡིད་ཆེས་ཏོག་ཏོ་ངལ་རངས་མས་ཟེར་ཞུ་ནི། མཉམ་འབྲེལ་དང་གཅིག་མཐུན་ལེ་ཤ་ཡོད་པའི་གི་ལོ་རྒྱུས། བཀའ་དྲིན་ཆེ་ལགས། མི་རྗེ་ནཱ་ད་རེས་ཞབས་ཀྱིས་བཅགས་གནང་བ་གིས་མ་ཚད་ང་ར་གིས་ཞུ་མི་གི་དྲི་བ་གི་ལན་ཚུ་ཡང་མ་བཏུབ་བཏུབ་སྦེ་གནང་། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ངེའི་ཁ་ཐུག་ལས་གོ་སྐབས་སྦོམ་ཅིག་ལས་ཀྱི་ཕུལ་མི་ཚུགས་པས། བཀའ་དྲིན་ཆེ། ལོག་ཤུལ་ལས་གོ་སྐབས་ཞུ་གེ་ཟེར། བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བདག་མི་གཅིག་དེ་ལས་DTH ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་7པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་འཛུགས་སྐྱོང་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་6པ་ལས་སྤྱི་ཟླ་9པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་9པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་9པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་9པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་ཁེའི་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཆུ་སོན་སོ་སོ་ཚུ་གི་དོན་ལུ་ཁག་འབག་སློབ་དཔོན་དགུ་བདག་སྐྱོང་ལས་རོགསཔ་གཅིག་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་ཨ་ལུ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་བཞི་སློབ་ཕྲུག་འབུམ་བདག་འཛིན་འཐབ་མི་གཅིག་གཅེས་སྐྱོང་པ་ཕོ་རྒྱས་གཉིས་དང་ཨམ་སྲུ་གསུམ་དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ངེས་པར་དུ་སྤྱི་ཟླ་7པའི་སྤྱི་ཚེས་23གྱི་ནང་འཁོད་https://jobs.rcsc.gov.bt གི་ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལས་ཀླད་ཀོར་7251400 དང་www.samdrupjongkhar.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛིན་དབང་གིས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ད་རིས་མོང་གོ་ལི་ཡ་གི་རྒྱལ་ཡོངས་དུས་སྟོན་གྱི་སྒོ་འབྱེད་རྟེན་འབྲེལ་ནང་སྐུ་མགྲོན་གཙོ་བོ་སྦེ་དབུ་བཞུགས་མཛད་གནང་ནུག། ད་རུང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཁ་ཙ་ཨུ་ལན་བཱ་ཊར་ལུ་ཡོད་པའི་རྒྱལ་རབས་དང་སྲོལ་རྒྱུན་གྱི་ས་གོ་ཚུ་ནང་གཟིགས་ཞིབ་གནང་ཡོདཔ་ཨིན་མས། འབྲུག་ཊེ་བཱལ་ཊེ་ནིས་ཚོགས་པ་གིས་སང་ཕོད་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡ་གི་ན་གཞོན་འགྲན་བསྡུར་གྱི་དོན་ལུ་ད་རིས་ལས་ར་གྲ་སྒྲིག་འབད་ནི་འགོ་བཙུགས་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ད་རིས་མོང་གོ་ལི་ཡ་གི་ནེ་ཤ་ནཱལ་ནཱ་དམ་ཕེསི་ཊི་བཱལ་ཟེར་མི་རྒྱལ་ཡོངས་དུས་སྟོན་གྱི་སྒོ་འབྱེད་རྟེན་འབྲེལ་ནང་སྐུ་མགྲོན་གཙོ་བོ་སྦེ་དབུ་བཞུགས་མཛད་གནང་ནུག། ཏེ་རྒྱལ་སྤྱིའི་ཤེས་རིག་དང་ཚན་རིག་གི་ལམ་སྲོལ་ལས་སྡེ་གི་ཐོ་བཀོད་ནང་ལུ་ཚུད་དེ་ཡོད་མི་དུས་སྟོན་འདི་ཡང་ཏེ་མོང་གོ་ལི་ཡ་རྒྱལ་ཁབ་ནང་ལུ་ལོ་ལྟར་གྱི་དུས་སྟོན་སྦོམ་ཤོས་ཅིག་ཨིན་མས། དུས་སྟོན་འདི་སྤྱི་ཟླ་བདུན་པའི་སྤྱི་ཚེས་11ལས་13ཚུན་རྒྱལ་ཁབ་ནང་འཁོད་ལུ་བརྩི་སྲུང་ཞུ་དོ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་རྒྱལ་ས་ཨུ་ལན་བཱ་ཊར་གྱི་ཐང་ནང་མོང་གོ་ལི་ཡ་གི་སྲིད་འཛིན་ཨུག་ནཱ་གིན་ཁུ་རེལ་སུག་དང་སྲིད་འཛིན་གྱི་ཨམ་བོ་ལོར་ཚེ་སེག་ལབ་སམ་རྡོར་ཇི་གིས་ཕེབས་བསུ་ཞུ་ནུག། Jigme Khesar Namgyal Wangchuck ཧ་ཐང་རྗེ་བཙུན་པདྨ་དབང་ཕྱུག་ནར་སྒེར་བུ་ལིང་ཁམས་ཐར། ཏེ་དུས་སྟོན་འདི་ཡང་ནའིན་ཝའིཊ་བེ་ནར་ཟེར་མི་འདི་ལུ་གུས་བཏུད་ཀྱི་ལས་རིམ་དང་དེ་གི་ཤུལ་ལས་སྲིད་འཛིན་གྱིས་གསུང་བཤད་གནང་སྟེ་འགོ་བཙུགས་ཅི། དེ་བཟུམ་སྦེ་ཞབས་ཁྲ་དང་སྙན་ཆ་རྟ་རྒྱུག་དང་གཞན་མི་རྩེད་རིགས་ཀྱི་ལས་རིམ་ཚུ་དེ་ལས་མོང་གོ་ལི་ཡ་གི་རང་ལུགས་དང་ད་རེས་ནངས་པའི་ཞབས་ཁྲ་གསརཔ་འདི་ཚུ་འགྲེམས་སྟོན་འབད་ཡོདཔ་ཨིན། ཏེ་ནཱ་དམ་ཟེར་མི་དུས་སྟོན་འདི་ཡང་རྒྱལ་ཁབ་ནང་འཁོད་ལུ་ལམ་སྲོལ་དང་རང་ལུགས་ཀྱི་ལས་རིམ་ཚུ་གི་དུས་སྟོན་ཅིག་ཨིནམ་ད་དུས་སྟོན་འདི་གིས་རྒྱལ་ཡོངས་ཀྱི་གཅིག་མཐུན་གྱི་བརྡ་མཚོན་སྟོནམ་ཨིན་མས། ཨེ་རིན་གུར་བཱན་ནཱ་དམ་ཟེར་ཡང་སླབ་སྲོལ་ཡོད་མི་དུས་སྟོན་འདི་ཕོ་སྐྱེས་དང་འབྲེལ་བའི་རྩེད་རིགས་གསུམ་གྱི་དུས་སྟོན་ལས་རིམ་ཅིག་ཨིནམ་ད་རྩེད་རིགས་གསུམ་འདི་ཡང་རྐྱལ་བཤལ་དང་རྟ་རྒྱུག་རྐྱབ་ནི་དེ་ལས་མདའ་རྩེད་ཚུ་ཨིན་མས། ཏེ་དུས་སྟོན་འདི་ནང་མི་དབང་རྒྱལ་བཙུན་རྣམ་གཉིས་ཀྱིས་མདའ་རྩེད་དང་ནཱ་ཀལ་བོན་ཤུ་ཊིང་གི་རྩེད་རིགས་ཚུ་ནང་ལུ་ཡང་གྲལ་བཞུགས་གནང་ཡི། ད་རུང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཁོའི་རྡོ་ལུང་ཁུ་དག་རྟ་རྒྱུག་རྐྱབ་སའི་ས་གོ་ནང་ལུ་གཟིགས་ཞིབ་གནང་ཡོདཔ་ད་དེ་སྒང་མི་དབང་རྒྱལ་བཙུན་རྣམ་གཉིས་ལུ་ཉི་མའི་གསོལཝ་ཡང་དྲངས་ནུག། མི་དབང་རྒྱལ་བཙུན་རྣམ་གཉིས་དང་གཅིག་ཁར་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དང་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་ཡང་བྱོན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་གོ་ལི་ཡ་ལས་ཕུརབ་རྒྱལམོ་གིས་སྙན་ཞུ་འབདཝ་ཨིན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་མོང་གོ་ལི་ཡ་ལུ་གཟིགས་སྐོར་གནང་བའི་སྒང་ལྷོད་མི་དང་བསྟུན་ཏེ་ཁ་ཙ་ཨུ་ལན་བཱ་ཊར་ལུ་ཡོད་པའི་རྒྱལ་རབས་དང་སྲོལ་རྒྱུན་གྱི་ས་གོ་ཚུ་ནང་ལུ་གཟིགས་ཞིབ་གནང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ཅིང་གིས་ཁཱན་གྱི་རྒྱལ་ཡོངས་འགྲེམས་སྟོན་ཁང་ནང་གཟིགས་ཞིབ་གནང་ཡི། འགྲེམས་སྟོན་ཁང་འདི་ནང་དུས་དང་ཕུ་གི་ལོ་རྒྱུས་དང་ཅ་གཉིས་འགངས་ཅན་ཚུ་བརྩིས་ཏེ་མོང་གོ་ལི་ཡ་གི་རྒྱལ་རབས་ཚུ་གསལ་སྟོན་འབད་དེ་འདུག། ཏེ་འགྲེམས་སྟོན་ཁང་འདི་ཡང་སྤྱི་ལོ་2019ལུ་ད་རེས་ཀྱི་སྲིད་འཛིན་འདི་བློན་ཆེན་གྱི་གོ་གནས་བཞེས་བཞུགས་པའི་སྐབས་ལུ་གཞི་བཙུགས་གནང་གནངམ་ཨིན་མས། ད་རུང་མི་དབང་རྒྱལ་བཙུན་རྣམ་གཉིས་ཀྱིས་གཙོ་འཛིན་བོལ་ཏོག་ལུ་ཅིང་གིས་ཁཱན་གྱི་སྐུ་འདྲ་ཡོད་ས་ལུ་ཡང་གཟིགས་ཞིབ་གནང་ཡོདཔ་ཨིན། ཏེ་རིང་ཚད་མི་ཊར་40འབད་མི་སྐུ་འདྲ་འདི་འཛམ་གླིང་ནང་ལུ་ལྟ་དགུ་བཞེངས་ཏེ་ཡོད་པའི་སྐུ་འདྲ་མཐོ་ཤོས་ཅིག་ཨིནམ་ད་སྐུ་འདྲ་འདི་ཡང་སྤྱི་ལོ་2008ལུ་བཞེངས་ཡོདཔ་ཨིན་མས། དེ་ལས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་བོག་ཏ་ཁཱན་ཕོ་བྲང་གི་འགྲེམས་སྟོན་ཁང་ནང་ཡང་གཟིགས་ཞིབ་གནང་ཡི། འགྲེམས་སྟོན་ཁང་འདི་ནང་དུས་རབས་17པ་ལས་ཀྱི་ཆོས་ཀྱི་དབུ་ཁྲིདཔ་རིམ་བྱོན་གྱི་མཛད་བྱ་དང་ནང་པའི་སྲོལ་རྒྱུན་ཚུ་ཡོདཔ་ཨིན་མས། ཏེ་འགྲེམས་སྟོན་ཁང་འདི་ནང་མི་དབང་རྒྱལ་བཙུན་རྣམ་གཉིས་ལུ་སྔར་སྲོལ་གྱི་ཞབས་ཁྲ་དང་སྐུ་འཆམ་ཚུ་བརྩིས་ཏེ་རང་ལུགས་ཀྱི་ལས་རིམ་ཚུ་སྤྱན་འབུལ་ཞུ་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་གོ་ལི་ཡ་ལས་ཕུརབ་རྒྱལམོ་གིས་སྙན་ཞུ་འབདཝ་ཨིན། ད་རེས་རྒྱལ་ཁབ་ནང་སློབ་ཕྲུག་ཚུ་གནམ་བྱཱར་གྱི་ངལ་གསོ་བཏང་སྟེ་ཡོདཔ་ལས་ཏེ་ཕམ་ཚུ་གིས་ཁོང་རའི་ཨ་ལུ་ཚུ་དོན་དག་ཡོད་པའི་ལས་རིམ་ཚུ་ནང་གྲལ་ཁར་གཏོགས་ཏེ་བཞག་ནི་གི་དོན་ལས་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། ཏེ་ཐབས་ལམ་ཚུ་གི་གྲས་ལས་གཅིག་རོ་བོཊ་དང་འཕྲུལ་རིག་ཚུ་བརྒྱུད་དེ་ཚན་རིག་འཕྲུལ་རིག་དང་ཏེ་བཟོ་རིག་རྩིས་ཀྱི་ཆོས་ཚན་ལས་རིམ་ཚུ་ནང་ལུ་གྲལ་ཁར་གཏོགས་བཅུག་ནི་འདི་ཨིན་མས། ཏེ་ཐིམ་ཕུག་ལུ་འབད་བ་ཅིན་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་ཚུ་གིས་ཟླ་ངོ་གཅིག་གི་རིང་འགོ་འདྲེན་འཐབ་མི་གསར་གཏོད་དང་འཕྲུལ་རིག་གི་ལས་རིམ་ནང་ལུ་གྲལ་ཁར་གཏོགས་པའི་བསྒང་ར་འདུག། ལས་རིམ་འདི་ནང་སློབ་ཕྲུག་ཚུ་ལུ་ཡོན་ཏན་དང་ཉམས་མྱོང་གསརཔ་ཚུ་ཐོབ་ནི་ནང་སེམས་ཤུགས་བྱིན་ནི་གི་དོན་ལས་བློ་རིག་དང་གསར་གཏོད་ཚུ་ལུ་གཙོ་བོ་བཏོན་དོ་ཡོདཔ་ཨིན་མས། ཏེ་ཁོང་མང་ཤོས་ཅིག་གིས་ར་འཕྲུལ་རིག་དང་བློ་རིག་དང་འབྲེལ་བའི་ལས་རིམ་ཚུ་ལྷབ་ནི་འདི་ད་རེས་འགོ་དང་པ་ཨིནམ་ད་ད་ལྟོ་ཚུན་ཚོད་ལས་རིམ་འདི་ནང་སློབ་ཕྲུག་30གིས་འཛུལ་ཞུགས་འབད་དེ་འདུག། ང་ནཱ་འོང་དགོ་མི་དོན་དག་འདི་ང་ཆུང་ཀུ་སྒང་ལས་ཨའི་སི་ཊི་དང་རོ་བོཊ་གི་སྐོར་ལས་ལྷབ་དགོ་མནོ་སྦེ་སྡོདཔ་ཨིན། ང་ཧིང་སྐད་ཤེས་ནི་གི་དོན་ལུ་ནཱ་བཅར་མ་ཏོག་ཏོ་ཨིན། ང་སོ་ལར་པེ་ནལ་ནང་སྤྲོ་བ་ཡོད། ཏེ་ང་ནཱ་ཟེར་མི་འདི་སོ་ལར་པེ་ནལ་གྱི་སྐོར་ལས་ལྷབ་ནི་སྦེ་ཨིན། ཏེ་སོ་ལར་པེ་ནལ་བེ་ཊི་རི་མི་དགོ་པས། སོ་ལར་པེ་ནལ་ཉིམ་གིས་སྦེ་ཅརཇ་འབད་མས། དེ་ལས་ཨི་ལེག་ཊི་སི་ཊི་བཟོ་མས། ཏེ་ལས་རིམ་འདི་ཡང་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་འདི་ལེགས་ཤོམ་སྦེ་ཧ་གོ་བཅུག་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། ང་ཨིན་སི་པ་ཡར་འགྱོ་མི་འདི་ངེ་གི་ཨའི་གི་བཟོ་ལུ་ཨིན་ལགས། ངེའི་ཨའི་ཡང་ཨའི་སི་ཊི་ཊི་ཅར་འབད་ནི་འདི་གིས་ ང་མོ་ཅོག་ར་འཐདཔ་སྦེ་ཨའི་སི་ཊི་ཊི་ཅར་ཅིག་འབད་དགོ་མནོ་ཡི་ལགས། དེ་ལས་ང་སྦོམ་འགྱོ་སྦེ་ཁྱིམ་འདི་ཚུ་ནང་ཕ་ཡར་ཌི་ཊེག་ཊར་ཨ་ལཱརམ་ཅིག་བཙུགས་སྦེ་ང་གིས་ཨོ་ཊོ་ཝ་ཊར་སི་པེ་རེ་ཡར་ཅིག་བཙུགས་ནི་ལགས། འགོ་བཙུགསཔ་ད་ང་བཅས་ཀྱིས་Fundamentals of Electronics ཟེར་ལགས། ད་ཨ་ནི་འདི་ག་ཅི་སྦེ་བྱིན་དགོཔ་སྨོ་ཟེར་བ་ཅིན་ད་མ་གི་ཕའུན་ཌེ་ཤཱན་ཟེར་ཞུཝ་སྨོ་ལགས། མ་གི་འཇམ་འདི་ལགས། ཏེ་ཨ་ནཱ་ཨ་ཙི་ཅིག་ཁོང་ལཱ་ཁག་རྐྱབ་མས་ཟེར་ཞུ་ནི་སྦེ་ལགས། ཨ་ནི་འབད་ནི་འདི་གིས་ད་ང་བཅས་རིག་སྟེ་གི་ད་དམིགས་གཏད་ངོ་མ་འདི་ཅིག་ཨ་ནི་ལགས། ད་ཨ་ལུ་འདི་ཚུ་ལུ་མ་ད་ཀ་ཁ་ག་ང་འབད་བ་ཅིན་ཏེ་ད་ཀ་ཁ་ག་ང་ལས་ར་འགོ་བཙུགས་ཏེ་ལགས་ཏེ་ཨ་ནི་གི་ཨ་ནི་ཅིག་ཟེར་ཞུ་ནི་སྦེ་ལགས། ཏེ་ཐིམ་ཕུག་ལུ་ཡོད་པའི་སྤེལ་ཁང་འདི་གིས་དེ་བཟུམ་གྱི་ལས་རིམ་ཚུ་འཐུས་ཚུ་ལེན་ཏེ་འགོ་འདྲེན་འཐབ་དོ་ཡོདཔ་ད་མ་འོངས་པའི་ནང་རྒྱལ་སྤྱིའི་རོ་བོ་ཊིཀསི་གི་འགྲན་བསྡུར་ཚུ་ནང་གྲལ་ཁར་གཏོགས་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཐིམ་ཕུག་ལུ་སློབ་གྲྭ་ཁག་14ནང་ལས་སློབ་ཕྲུག་40ལྷགཔ་ཅིག་གིས་རིག་རྩལ་ཡར་དྲག་གཏང་ནི་གི་ལས་རིམ་ཅིག་ནང་གྲལ་ཁར་གཏོགས་ཏེ་ཡོདཔ་ད་ཏེ་ཉིནམ་ལྔ་གི་ལས་རིམ་དེ་ནང་ཁོང་སློབ་ཕྲུག་ཆ་ཁྱབ་ཀྱིས་ཚོང་ལཱ་གི་གནས་སྐབས་ཚུ་ཕྱི་གསལ་ནང་གསལ་ལེགས་ཤོམ་སྦེ་རྐྱབ་ཡོདཔ་ཨིན་མས། ཏེ་ལས་རིམ་དེ་ཡང་མི་སྡེ་དང་འབྲེལ་བའི་ད་རེས་ནངས་པའི་གནས་སྐབས་ཚུ་ཡར་དྲག་གཏང་ནི་དང་ཏེ་ཁོང་གི་ལས་འགུལ་ཚུ་མ་དངུལ་གྱི་རྒྱབ་སྐྱོར་ཐོབ་ཚུགསཔ་སྦེ་འབད་ནི་གི་དོན་ལུ་ཨིན་མས། ཏེ་ཁོང་སློབ་ཕྲུག་ཆ་ཁྱབ་ཡང་ན་ཧིང་རྒྱལ་ཡོངས་གསར་གཏོད་ཀྱི་དོ་འགྲན་འབད་མི་ནང་ལས་གདམ་ཁ་རྐྱབ་ནུག། གྲོས་བསྡུར་གྱི་ལས་རིམ་དེ་ཡང་རྒྱལ་སྤྱིའི་ཨ་ལུའི་མ་དངུལ་ཡིག་ཚང་གི་ཐབས་ཤེས་ཅིག་ཨིནམ་ད་དེ་ཡང་ན་གཞོན་ཚུ་གིས་མི་སྡེ་ནང་རིག་གསར་གྱི་གནས་སྐབས་དང་ཚོང་འབྲེལ་གྱི་ལཱ་ཚུ་འབད་དེ་མི་སྡེའི་དཀའ་ངལ་ཚུ་སེལ་ནི་གི་དོན་ལུ་ཐབས་ཤེས་སྒྲིག་མི་གི་ལས་རིམ་ཅིག་ཨིན་མས། དེ་བཟུམ་སྦེ་སློབ་ཕྲུག་ཚུ་གིས་ཚོང་འབྲེལ་གྱི་གནས་སྐབས་ཚུ་ད་རེས་ནངས་པའི་ལམ་ལུགས་དང་མཐུནམ་སྦེ་འབད་བཅུག་ནི་གི་དོན་ལུ་ལམ་སྟོན་བྱིན་ནིའི་དོན་ལུ་ཨིན་མས། ཏེ་ང་བཅས་ཀྱི་ལཱ་ར་ན་གཞོན་གྱི་དོན་ལས་འབད་ནི་དེ་གིས་ཏེ་ཁོང་ལུ་ཨོན་ཊར་པི་ནར་ཤིབ་ཟེར་དེ་ལས་ཨི་ནོ་ཝེ་ཤཱན་ཟེར་ཏེ་རིག་གསར་གྱི་ལཱ་འདི་ཚུ་ལུ་ང་བཅས་ཀྱིས་ཏེ་ལས་རིམ་རིམ་པ་སྦེ་ཡོད་ནི་དེ་གིས་ཏེ་ཨ་ནི་གི་ཁ་ཐུག་ལས་ཨི་ནོ་ཝེཊ་བྷུ་ཊཱན་ཟེར་ང་བཅས་ཀྱིས་ལོ་གསུམ་གྱི་ཧེ་མ་གཞི་བཙུགས་འབད་མི་གི་ཏེ་ཨི་ནོ་ཝེཊ་བྷུ་ཊཱན་འདི་ཏེ་ན་གཞོན་འདི་ཚུ་གི་རིག་པ་འདི་ཚུ་ག་དེ་སྦེ་ཏེ་ཧེ་མ་རིག་པ་གནས་སྐབས་གསརཔ་ག་དེ་སྦེ་བཏོན་ན་གནས་སྐབས་འདི་བཏོན་ཞིནམ་ལས་གནས་སྐབས་འདི་ཏེ་དེ་གུ་ལཱ་འབད་དེ་གིས་སྦེ་ཡང་ཚོང་ཅིག་ལུ་འགྱུར་ནི་གི་ཡང་ལས་སྣ་ཅིག་ལུ་འགྱུར་ནི་གི་རྒྱབ་སྐྱོར་འདི་ཚུ་གི་ལས་རིམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་གིས་སྦེ་ཏེ་ང་བཅས་ཀྱིས་ཏེ་ཁོང་ལུ་ཞབས་ཏོག་ཕུལ་དོ་ཟེར་ཞུ་ནི་ལགས། ཏེ་ད་རེས་སློབ་ཕྲུག་ཚུ་གིས་མི་ཚུ་རྩུབ་སྤྱོད་དང་འབྲེལ་བའི་སྟབས་མ་བདེཝ་རེ་ཐོན་པ་ཅིན་དེ་གི་ཉེན་སྲུང་འབད་ནི་གི་དོན་ལུ་ཁྲིམས་སྲུང་འགག་པ་ལུ་སྙན་ཞུ་འཇམ་ཏོང་ཏོ་སྦེ་འབད་ཚུགས་པའི་འཕྲུལ་ཆས་ཅིག་གུ་ལཱ་འབད་བའི་བསྒང་ར་འདུག། ཁོང་གི་གནས་སྐབས་འདི་མི་སྡེ་ལུ་ཕན་ཐོགས་པའི་ལས་རིམ་ཅིག་འབདཝ་ལས་ཁོང་གི་ལས་འགུལ་འདི་གི་དོན་ལུ་མ་དངུལ་གྱི་གྲོགས་རམ་ཚུ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། ང་བཅས་ར་ཆ་རོགས་འདི་ཚུ་གཅིག་ཁར་མཉམ་འབྲེལ་སྦེ་རང་རང་སོ་སོའི་རིག་པ་དང་རིག་རྩལ་འདི་ཚུ་ཕར་དང་ཚུར་བརྗེ་སོར་འབད་ནི་གི་གོ་སྐབས་ཡང་ཐོབ་ཅི་ཟེར་ཞུ་ནི་ཨིན་ལགས། ཏེ་འདི་གིས་ཡང་མ་དོ་བར་ཐ་ན་ང་བཅས་ར་ཚོང་ལཱ་གི་ལཱ་ཅིག་འབད་དགོཔ་དེ་ཅིག་འབད་བ་ཅིན་འདི་ག་དེ་སྦེ་འབད་ནི་ཨིན་ན་འདི་གི་བརྒྱུད་རིམ་འདི་ཚུ་ཡང་ཤེས་ཚུགས་ཅི་ཟེར་ཞུ་ནི་ཨིན་ལགས། ཉིནམ་ལྔ་གི་རིང་ལུ་ང་གིས་ཡོན་ཏན་ག་ཅི་བཟུམ་ཅིག་ཐོབ་ཅི་ཟེར་བ་ཅིན་ཚོང་འབྲེལ་དང་འབྲེལ་བའི་ཡོན་ཏན་ཅིག་ཐོབ་ཅི་ལགས། དཔེ་འབད་བ་ཅིན་ད་ལྟོ་ང་བཅས་སྤྱིར་ན་གོ་མ་ཆོད་དེ་འབད་རུང་སྦོམ་འགྱོཝ་ད་ལུ་ཚོང་འབྲེལ་ལས་བརྟེན་ཏེ་རང་མགོ་རང་འདྲོངས་སྦེ་སྡོད་ཚུགསཔ་ཨིན་མས་ལགས། ང་གིས་ནཱ་ལས་རིམ་ནང་བཅའ་མར་མ་གཏོགས་པའི་ཧེ་མ་ང་གིས་ཚོང་ཟེར་ཅིག་ཏི་རུ་རྐྱངམ་ཅིག་འདེད་ནི་ལགས། དེ་འབདཝ་ད་ལུ་ཚོང་ལཱ་འདི་འབད་དགོ་པ་ཅིན་འབད་ཐངས་ཀྱི་གོ་རིམ་ཚུ་ག་དེ་སྦེ་ཡོདཔ་ཨིན་ན་ཤེས་ཚུགས་ཅི་ལགས། ང་བཅས་ཀྱི་བིཛ་ནེསི་ཨའི་ཌི་ཡཱས་འདི་ཚུ་བིཛ་ནེསི་མོ་ཌེལསི་འདི་ཚུ་ལེགས་ཤོམ་སྦེ་རི་ཕའིན་ཁོང་ཚུ་ལུ་འབད་བཅུག་སྦེ་དེ་ལས་ད་འདི་རྐྱངམ་ཅིག་མེན་པར་ཞིན་ན་ཁོང་ཚུ་ལུ་ད་ཏེ་ཚོང་འབྲེལ་རྐྱབ་ད་ལུ་ཏེ་ཨ་ནི་ནང་དགོ་པའི་གི་སི་ཀིལསི་འདི་ཚུ་ག་དེ་སྦེ་ཡར་དྲག་གཏང་དགོ་ག་ཨ་ནི་ཚུ་གི་ང་བཅས་ཀྱི་ཨ་ནི་གི་སྦྱོང་བརྡར་འདི་འདུག་ལགས། ཏེ་གྲོས་བསྡུར་ལས་རིམ་འདི་མཇུག་བསྡུ་བའི་ཤུལ་སྡེ་ཚན་རེ་གིས་སློབ་སྟོན་པ་རེ་བསྐོས་ཏེ་ཁོང་སློབ་སྟོན་པ་ཆ་ཁྱབ་ཀྱིས་ཤུལ་མའི་ཟླཝ་གཉིས་ཀྱི་རིང་ལུ་ཡོངས་འབྲེལ་ནང་འབྲེལ་བ་འཐབ་སྟེ་ཚོང་འབྲེལ་གྱི་གྲོས་འཆར་ཚུ་བཟོ་ནི་ཨིན་མས། དེ་ལས་སྤྱི་ཟླ་12པའི་ནང་གནས་སྐབས་དྲག་ཤོས་ཐོན་མི་གཉིས་ལུ་ཁོང་རའི་ཚོང་ལཱ་འགོ་བཙུགས་ནི་གི་དོན་ལུ་རྒྱལ་སྤྱིའི་ཨ་ལུའི་མ་དངུལ་དང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་བློ་ལྡན་གཞི་ཚོགས་དང་ཨི་ནོ་ཝེ་ཊིབ་བྷུ་ཊཱན་ལས་མ་དངུལ་གྱི་རྒྱབ་སྐྱོར་ཐོབ་ནི་ཨིན་མས། ཏེ་གྲོས་བསྡུར་ལས་རིམ་དེ་ན་གཞོན་གོང་འཕེལ་མ་དངུལ་གྱིས་རྒྱལ་སྤྱིའི་ཨ་ལུའི་མ་དངུལ་དང་གཅིག་ཁར་འགོ་འདྲེན་འཐབ་ནུག། ཕུརབ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། པདྨ་དགའ་ཚལ་རྫོང་ཁག་ངང་ལམ་ཁྲོམ་ཁར་འཐུང་ཆུ་ལས་འགུལ་ཅིག་འགོ་བཙུགས་ཏེ་ལོ་བདུན་དེ་ཅིག་ལང་སོང་རུང་ཏེ་ད་ལྟོ་ལས་འགུལ་འདི་མཇུག་བསྡུ་མ་ཚུགས་པར་འདུག། དེ་དང་གཅིག་ཁར་ད་རེས་ངང་ལམ་ཁྲོམ་གྱི་སྒྲིང་ཁྱིམ་དང་དེ་གཞན་མི་མཐུན་རྐྱེན་ཚུ་ཡར་སེང་འགྱོ་མི་དང་བསྟུན་ཏེ་ཏེ་ཁྲོམ་ཁར་སྡོད་མི་ཚུ་ལུ་འཐུང་ཆུ་མ་ལང་མི་དཀའ་ངལ་དེ་ཐོན་ཏེ་ར་ཡོདཔ་ཨིན་མས། ཏེ་དེ་གིས་སྦེ་མི་ཚུ་གིས་འཐུང་ཆུ་ལས་འགུལ་འདི་མགྱོགས་སུ་ཅིག་སྦེ་མཇུག་བསྡུ་བའི་རེ་བ་བསྐྱེད་དོ་ཟེར་བཤད་ཅི། ད་རེས་ཁྲོམ་འདི་ནང་སྡོད་མི་ཚུ་གིས་འཐུང་ཆུ་འདི་སྒེར་གྱི་འཐུང་ཆུ་བཀྲམ་སྤེལ་ལུ་བརྟེན་དོ་ཡོདཔ་ད་ངང་ལམ་གཏེར་ཁ་ཐུག་སྡོད་མི་ཚུ་གིས་འབད་བ་ཅིན་གཞུང་ལམ་གྱི་འོག་ལུ་ཡོད་པའི་ཆུའི་རྐ་ཅིག་དེ་ལས་འཐུང་དོ་ཡོདཔ་ཨིན་མས། ཏེ་འཐུང་ཆུ་ཐོན་ནི་གི་དོན་ལས་འཕྲུལ་ཆས་པམཔ་20ལྷགཔ་ཅིག་བཙུགས་ཏེ་འདུག། ཧེ་མ་འབད་བ་ཅིན་ང་བཅས་ལུ་ཆུ་ལངམ་སྦེ་ཡོད། ཨིན་རུང་ད་རེས་ནངས་པ་ཁྱིམ་ནང་སྡོད་མི་གི་མི་གྱངས་ཁ་ཡར་སེང་འགྱོ་ནི་དེ་གིས་ཆུ་གིས་ལང་མི་ཚུགས་པས། ཆུ་ཀ་ཁར་པམཔ་ལེ་ཤ་ཅིག་ར་བཙུགས་ཏེ་ཡོདཔ་ལས་ཉིན་མ་ཆུ་རྫོགསཔ་མས། དེ་གིས་སྦེ་ང་བཅས་ཕྱི་རུ་ཚུན་ཚོད་སྒུག་སྟེ་ཆུ་བཟེད་དོ། ཏེ་ཁྱིམ་ནང་ཁང་གླ་ཁར་སྡོད་མི་ཡོད་པའི་སྒང་ལས་ཁོང་ལུ་ཆུ་ལངམ་སྦེ་བྱིན་དགོ་པས། ཨིན་རུང་ང་བཅས་ཀྱིས་ཁོང་ལུ་ཆུ་ལངམ་སྦེ་བྱིན་མི་ཚུགས་པས། ས་གནས་ཀྱི་མི་སེར་ཚུ་དང་འཁྲིལཝ་ད་འཐུང་ཆུ་བཏོན་ནི་གི་ལས་འགུལ་འདི་སྤྱི་ལོ་2017ལུ་འགོ་བཙུགས་མི་དང་བསྟུན་ཁྲོམ་འདི་ནང་འཐུང་ཆུ་མ་ལང་པའི་དཀའ་ངལ་འདི་སེལ་ཚུགས་པའི་རེ་བ་བསྐྱེད་ཅི་ཟེར་ཨིན་མས། ཨིན་རུང་དཀའ་ངལ་འདི་ཁོང་རའི་རེ་བ་བསྐྱེད་དོ་བཟུམ་སྦེ་སེལ་མ་ཚུགས་ཟེར་བཤད་ཅི། ཏེ་མི་ཚུ་དང་འཁྲིལ་བ་ཅིན་ལཱ་གི་གོ་རིམ་དང་པའི་ནང་ཆུ་མཛོད་ཁང་གཅིག་རྐྱབ་ནི་དང་ཀ་ཁ་ལུ་ཆུ་མཛོད་རྐྱབ་ནི་དེ་ལས་ཆུ་མཛོད་ཁང་གཉིས་ཀྱི་བར་ན་ཆུ་དུང་འཐེན་ནི་གི་ལཱ་ཚུ་ལོ་གཅིག་གི་ཕྱི་ཡོདཔ་ལས་སྤྱི་ལོ་2019ལུ་རྐྱངམ་གཅིག་མཇུག་བསྡུ་ཡི་ཟེར་ཨིན་མས། ཏེ་ལཱ་གོ་རིམ་གཉིས་པའི་ནང་ཆུ་ལེགས་བཅོས་ཁང་གཅིག་རྐྱབ་ནི་དང་ཆུ་དུང་འཐེན་ནི་གི་ལཱ་འདི་སྤྱི་ལོ་2021གི་ལོ་མཇུག་བསྡུ་ཁམས་ཅིག་ཁ་ལས་ཀྱི་འགོ་བཙུགས་མ་ཚུགས་ཟེར་བཤད་ཅི། མ་གཞི་ད་རེས་ཆུ་དུང་འཐེན་ནི་གི་ལཱ་འདི་གྲ་སྒྲིག་ཡོད་དེ་འབད་རུང་ཆུ་ལེགས་བཅོས་ཁང་རྐྱབ་ནི་གི་ལཱ་ཚུ་མཇུག་མ་བསྡུ་བར་འདུག། ཏེ་ལས་འགུལ་གྱི་བཟོ་རིམ་འགོ་དཔོན་དང་འཁྲིལཝ་ད་ལཱ་ཚུ་ཆད་སོང་མི་དེ་ཡང་གློག་མེ་དང་འབྲེལ་བའི་ཅ་ཆས་དག་པ་ཅིག་མཁོ་སྒྲུབ་འབད་མ་ཚུགས་ནི་དེ་གིས་ཨིན་ཟེར་བཤད་ཅི། ཨིན་རུང་ད་རེས་གློག་མེ་ཅ་ཆས་ཚུ་མཁོ་མངགས་འབད་དོ་ཡོདཔ་ལས་མགྱོགས་པ་ར་ལྷོད་པའི་རེ་བ་ཡོད་ཟེར་ཨིན་མས། དེ་གིས་སྦེ་འཐུང་ཆུ་གི་ལས་འགུལ་འདི་ཤུལ་མའི་ཟླཝ་མཇུག་ཁར་མཇུག་བསྡུ་ཚུགས་པའི་རེ་བ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་150ལྷགཔ་ཅིག་གནས་ནི་བཟུམ་ཅིག་ཡོདཔ་ཨིན་མས། ཏེ་རྫོང་ཁག་གི་འགོ་དཔོན་ཅིག་དང་འཁྲིལཝ་ད་ངང་ལམ་ཁྲོམ་ཁར་མི་རློབས་5400ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་ཊེ་བཱལ་ཊེ་ནིས་ཚོགས་པ་གིས་སང་ཕོད་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡ་གི་ན་གཞོན་འགྲན་བསྡུར་གྱི་དོན་ལུ་ད་རེས་ལས་གྲ་སྒྲིག་འབད་ནི་འགོ་བཙུགས་ཏེ་འདུག། ཏེ་དེ་ཡང་ད་རེས་ཚོགས་པ་འདི་གིས་བདུན་ཕྲག་གཅིག་གི་རིང་ན་གཞོན་ཚུ་ལུ་སྦྱོང་བརྡར་ཚུ་བྱིན་དོ་ཡོདཔ་ད་དེ་ནང་སྐྱེས་ལོ་12ལས་22ཚུན་འབད་མི་ན་གཞོན་12ཀྱིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཨ་ནི་ན་གཞོན་སྡེ་ཚན་འདི་གིས་གནམ་བྱཱར་གྱི་ངལ་གསོ་འདི་ཁོང་རའི་སྤྲོ་བ་དང་འཁྲིལ་ཏེ་ཊེ་བཱལ་ཊེ་ནིས་ཀྱི་སྦྱོང་བརྡར་ལས་རིམ་ནང་གྲལ་ཁར་གཏོགས་པའི་བསྒང་ར་འདུག། ཏེ་གཟའ་སྤེནམ་ལས་འགོ་བཙུགས་ཡོད་མི་སྦྱོང་བརྡར་འདི་ཡང་སྤྱི་ལོ་2024ལོའི་ལྷོ་ཨེ་ཤི་ཡ་ན་གཞོན་ཊེ་བཱལ་ཊེ་ནིས་འགྲན་བསྡུར་གྱི་དོན་ལས་གྲ་སྒྲིག་འབད་ཐབས་ལུ་དམིགས་ཏེ་འགོ་འདྲེན་འཐབ་དོ་ཡོདཔ་ཨིན་མས། སྦྱོང་བརྡར་འདི་ཡང་སློབ་སྟོན་པ་རྣམ་རྒྱལ་རྡོ་རྗེ་གིས་བྱིན་དོ་ཡོདཔ་ད་ཁོ་ར་ཧེ་མ་རྒྱལ་ཡོངས་ཀྱི་རྩེད་འགྲན་པ་ཅིག་ཨིན་མས། ང་བཅས་ཀྱིས་འདི་ད་མེན་ཨེམ་འདི་ད་ཨ་ནི་ཊེ་ནིང་ཀེམཔ་གི་འདི་བཞག་དགོ་མི་འདི་ད་ང་བཅས་ཀྱིས་ཨ་ནི་ཨེཇ་གི་ཊོར་ན་མེནཊ་ཚུ་ང་བཅས་ཀྱིས་ནེཀསཊ་ཡར་ཏེ་ང་བཅས་ཨའི་ཨེཕ་འབད་རུང་ཏེ་ང་བཅས་ར་སའུཐ་ཨེ་ཤི་ཡ་རི་ཇ་ནཱལ་འབད་རུང་ཏེ་ཊོར་ན་མེནཊ་ཨ་ནི་ནང་ལས་ང་བཅས་ལུ་གོ་སྐབས་ལེ་ཤ་ཡོད་ཟེར་ཞུ་ནི་ཨིན་ལགས། སློབ་སྟོན་པ་དང་འཁྲིལཝ་ད་ད་རེས་རྩེད་འགྲན་པ་ཚུ་ལུ་ཊེ་བཱལ་ཊེ་ནིས་རྩེད་པའི་སྐབས་ལུ་དགོ་པའི་རིག་རྩལ་མ་འདྲཝ་ཚུ་སྟོན་བྱིན་དོ་ཟེར་བཤད་ཅི། ད་རུང་ཁོ་གིས་བཤད་མི་ནང་ད་རེས་ཀྱི་སྦྱོང་བརྡར་ལས་རིམ་ནང་ཧ་ལས་ན་གཞོན་ཅིག་བརྩིས་ཏེ་ཐིམ་ཕུག་གི་ན་གཞོན་ཚུ་གིས་གྲལ་ཁར་གཏོགས་པའི་བསྒང་ར་ཡོད་ཟེར་ཨིན་མས། ཊེ་ནིང་ཀེམཔ་འདི་གིས་འབདཝ་ད་ལུ་ང་བཅས་ལུ་ཧ་ལམ་ཕན་ཐོགས་པས་ལགས། བོཐ་ཕི་ཟི་ཀཱལ་དང་མེན་ཊཱལ་ནང་ཕན་ཐོགས་པས། ག་ཅི་ཟེར་བ་ཅིན་ཊེ་བཱལ་ཊེ་ནིས་རྩེདཔ་ད་ང་བཅས་གཟུགས་ཀྱིས་རྐྱངམ་ཅིག་སྦེ་རྩེད་ནི་མེན་པར་མནོ་བསམ་བཏང་སྦེ་རྩེད་དགོ་ལགས། ཏེ་བོལ་ག་དེ་སྦེ་བྱིན་ན་ག་ཏེ་ལུ་འོང་ག་དེ་ག་ར་མནོ་བསམ་བཏང་སྟེ་རྩེད་དགོ་པས། སོ་བོཐ་མེན་ཊཱལ་དང་ཕི་ཟི་ཀཱལ་ནང་གནམ་མེད་ས་མེད་ཕན་ཐོགས་འདུག་ཟེར་ཞུ་ནི་ཨིན་ལགས། ཊོར་ན་མེནཊ་གི་ཐད་ཁར་འབདཝ་ད་འདི་ང་བཅས་ར་ཨིན་ཀཱན་ཊི་རི་རྐྱངམ་ཅིག་མེན་པར་ད་ཨའུཊ་སའིཌ་ཨིན་ཊར་ནེ་ཤ་ནཱལ་ཊོར་ན་མེནཊ་དང་ད་ཨ་ནི་སའུཐ་ཨེ་ཤི་ཡན་གེམསི་ཚུ་ནང་ལས་ཕར་ང་བཅས་ཨ་ནི་ཨེམ་འབད་དོ་ལགས། འདི་ནང་ལྷོད་ནི་གི། ངོ་མ་སྦེ་ར་ཞུ་བ་ཅིན་འདི་ཨ་ཙི་ཙི་མཐོང་སོང་ལགས། ག་ཅི་ཟེར་བ་ཅིན་ང་བཅས་ད་ཧབ་ཏ་གཅིག་གི་ནང་ལུ་འདི་ལེགས་ཤོམ་ཅིག་ད་ག་དེམ་ཅིག་ཟེར་རུང་ད་པར་ཕེཀཊ་ཟེར་སྨོ་ལགས། ཨ་ནི་བཟུམ་ཅིག་འདི་འབད་མི་ཚུགས་པས་ལགས། དེ་འབད་རུང་སྤྲོ་བ་ར་ཡོད་པ་ཅིན་འདི་དུས་ཡུན་ག་དེམ་ཅིག་ཆུང་ཀུ་འབད་རུང་ང་བཅས་མགྱོགས་པ་ར་སྦྱང་བ་ཚུགས་ནི་མས། དེ་ལས་རང་གིས་ཧེ་མ་ལས་ཤེས་མི་གི་ཨ་ནི་ཚུ་ཡང་ལེགས་ཤོམ་ད་ཡར་རྒྱས་བཏང་ཚུགས་ནི་མས། ཏེ་ན་གཞོན་ཚུ་གིས་སླབ་མིའི་ནང་སློབ་གྲྭ་ནང་འགྱོ་བའི་དུས་ཚོད་ཁར་སྦྱོང་བརྡར་འབད་ནི་གི་དུས་ཚོད་འདི་དེ་ཅིག་ར་མི་ཐོབ་དོ་ཡོདཔ་ལས་གནམ་བྱཱར་དང་དགུན་གྱི་ངལ་གསོའི་སྐབས་ར་དྲག་པས་ཟེར་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་ད་རེས་སྦྱོང་བརྡར་ཚུ་དུས་ཡུན་ཆུ་ཚོད་7དེ་ཅིག་གི་རིང་འབད་དོ་ཡོད་རུང་སློབ་གྲྭའི་དུས་ཚོད་ཁར་དུས་ཡུན་ཆུ་ཚོད་3དེ་ཅིག་ལས་བརྒལ་མི་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསྟན་འཛིན་བློ་གྲོས་རྒྱལ་མཚན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ད་རེས་དབང་འདུས་ཕོ་བྲང་དམག་སྡེའི་རྩེད་ཐང་ནང་སྦེ་བསྟན་སྲུང་ཨེཕ་སི་དང་ཨར་ཊི་སི་ཨེཕ་སི་གི་བར་ན་རྩེད་འགྲན་འབད་ཡི། ཏེ་དེ་ཁར་སྡེ་ཚན་གཉིས་ཆ་ར་གིས་གོལ་གཉིས་གཉིས་རེ་འགྲན་བསྡུར་བཙུགས་ཏེ་རྒྱལ་ཕམ་ཕྱེ་མ་ཚུགས་པས། ཏེ་ཤུལ་མའི་རྩེད་འགྲན་འདི་གནངས་ཚེ་ལྕང་གླིང་མའི་ཐང་ནང་སྦེ་བི་ཨེཕ་ཨེཕ་ཨེ་ཀ་ཌེ་མི་དང་སྤ་རོ་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་ཨིན་མས། གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་ད་རེས་མོང་གོ་ལི་ཡ་གི་རྒྱལ་ཡོངས་དུས་སྟོན་གྱི་སྒོ་འབྱེད་རྟེན་འབྲེལ་ནང་སྐུ་མགྲོན་གཙོ་བོ་སྦེ་དབུ་བཞུགས་མཛད་གནང་ནུག། ད་རུང་མི་དབང་རྒྱལ་བཙུན་རྣམ་གཉིས་ཀྱིས་ཁ་ཙ་ཨུ་ལན་བཱ་ཏར་ལུ་ཡོད་པའི་རྒྱལ་རབས་དང་སྲོལ་རྒྱུན་གྱི་ས་གོ་ཚུ་ནང་གཟིགས་ཞིབ་གནང་ཡོདཔ་ཨིན་མས། འབྲུག་ཊེ་བཱལ་ཊེ་ནིས་ཚོགས་པ་གིས་སང་ཕོད་འགོ་འདྲེན་འཐབ་ནི་ཨིན་མི་ལྷོ་ཨེ་ཤི་ཡ་གི་ན་གཞོན་འགྲན་བསྡུར་གྱི་དོན་ལུ་ད་རེས་ལས་ར་གྲ་སྒྲིག་ཚུ་འབད་ནི་འགོ་བཙུགས་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་ནི་དང་གཅིག་ཁར་ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བདག་མི་གཅིག་དེ་ལས་DTH ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་7པའི་སྤྱི་ཚེས་21གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་བཟོ་སྐྲུན་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་6པ་ལས་སྤྱི་ཟླ་9པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་9པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་9པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་9པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་ཁའི་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཆུ་ཚན་སོ་སོ་ཚུ་གི་དོན་ལུ་ཁག་འབག་སློབ་དཔོན་དགུ་བདག་སྐྱོང་ལས་རོགསཔ་གཅིག་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་ཨ་ལུ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་བཞི་སློབ་ཕྲུག་བུམོ་བདག་འཛིན་འཐབ་མི་གཅིག་གཅེས་སྐྱོང་པ་ཕོ་རྒྱས་གཉིས་དང་ཨམ་སྲུ་གསུམ་དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ངེས་པར་དུ་སྤྱི་ཟླ་7པའི་སྤྱི་ཚེས་23གྱི་ནང་འཁོད་https://jobs.rcsc.gov.bt གི་ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལས་ཀླད་ཀོར་7251400དང་www.samdrupjongkhar.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཝའི་ད་རེས་ནངས་པ་ཨ་ལུ་ཚུ་འདྲུད་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ལཱ་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ཚོགས་དཔོན་གྱི་འགན་ཁུར་དང་སྤྱི་ཚོགས་ཀྱི་མཛད་རིམ་དང་འབྲེལ་བའི་དྲི་ལན་ཅིག་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི། དེ་གི་དོན་ལུ་ང་ར་གི་སྐུ་མགྲོན་འདི་འབྲུག་གི་རྒྱལ་ཡོངས་ཚོགས་འདུ་གི་ཚོགས་དཔོན་ནང་བཞུགས་ཏེ་གིས་སྦེ་ཡོད་ལགས། མི་རྗེ་དང་བཙག་འཐུ་ལས་གྲུབ་ནི་བ་ཚོགས་དཔོན་གྱི་བདག་རྐྱེན་ཞུ་སྟེ་གིས་སྦེ་ད་རེས་ང་བཅས་རྒྱང་མཐོང་གི་ལས་རིམ་ནང་སྐུ་མགྲོན་སྦེ་འགོ་ཐོག་དང་པ་བྱོན་མི་ཧིང་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི། བཀའ་དྲིན་ཆེ། དེ་བཟུམ་སྦེ་ཚོགས་དཔོན་གྱི་བདག་རྐྱེན་བཞེས་མི་ལུ་ཡང་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི། བཀའ་དྲིན་ཆེ། ད་དང་པ་ར་ནམ་ར་འབད་རུང་མི་རྗེ་བཙག་འཐུ་གྲུབ་སྟེ་གིས་སྦེ་ད་རེས་ཟླ་ངོ་ལྔ་ལྷགཔ་ཅིག་འགྱོཝ་ད་ད་རེས་སྐུ་མགྲོན་འགོ་ཐོག་དང་པ་བྱོནམ་ད་དྲི་བ་སྤྱིར་བཏང་ཅིག་འདི་ནང་ལས་ར་འགོ་བཙུགས་དོ་ཟེར་ལགས། ལགས། རང་ལུ་ཡོད་པའི་གི་ཁྱད་རིག་དང་རང་གི་འགན་ཁུར་ནི་རྟགས་ཐོན་ནི་ཅིག་ག་དེ་སྦེ་འོང་ག་ཟེར། ཡོད་དེ་ཡོད་པ་ཅིན་དེ་ལས་བརྟེན་ཏེ་སྦེ་གི་གྲུབ་འབྲས་ལེ་ཤ་ཐོནམ་མས་ཟེར། དེ་འབདཝ་ད་ང་ར་གི་དྲི་བ་དང་པ་འདི་མི་རྗེ་ཁྱོད་ར་གི་ཁྱད་རིག་དང་ཉམས་མྱོང་ད་རེས་ཚོགས་དཔོན་གྱི་འགན་ཁུར་ནི་རྟགས་ཐོན་ནི་ཅིག་ག་དེ་སྦེ་གཟིགས་ཅི་ག་ཟེར་ལགས། ལགས། ད་རེས་སློབ་དཔོན་ཕུན་ཚོགས་ཀྱིས་ནཱ་འབྲུག་རྒྱང་བསྒྲགས་འདི་ནང་ལུ་ད་ང་བཅས་གོ་སྐབས་ཅིག་གནང་སྦེ་ང་ད་རེས་མགྱོནམ་སྦེ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་མ་གཞི་ང་ར་ཧེ་མ་གཞུང་གཡོགཔ་སྦེ་ནང་སྲིད་ལྷན་ཁག་ནང་ལུ་ལོ་15་དེ་ཕྱག་ཞུ་ཡི་ཟེར་ཞུ་ནི་ལགས། དེ་ལས་རྫོང་ཁག་ནང་ལས་ཕར་ལོ་ད་10་དེ་ཅིག་ཕྱག་ཞུ་ཡི་ཟེར་ཞུ་ནི། དེ་ལས་ལོག་སྟེ་ནང་སྲིད་ལྷན་ཁག་ནང་འོང་འབདཝ་ད་ལུ་ད་འདི་སྒང་རྫོང་བདག་2006་ལས་2007་ཚུན་ཚོད་རྫོང་བདག་སྦེ་སྡོདཔ་ད་ལུ་ད་རྒྱལ་ཡོངས་ཚོགས་འདུ་ནང་བཅའ་མར་གཏོགས་ནི་གོ་སྐབས་འདི་ཐོབ་ཅི་ལགས། དེ་འབདཝ་ད་ལུ་ལོ་གཉིས་ཀྱི་རིང་ལུ་ང་བཅས་དམངས་གཙོའི་རིང་ལུགས་འགོ་མ་བཙུགས་པའི་ཧེ་མ་ད་ང་བཅས་ར་རྫོང་བདག་ཚུ་ཡང་གཞུང་གཡོགཔ་འབད་ནི་དེ་གིས་ལགས། དེ་སྒང་ཚོགས་འདུ་ནང་ལུ་བཅའ་མར་གཏོགས་ནི་གོ་སྐབས་ཡོད་ཟེར་ཞུ་ནི་ལགས། ད་ཨིན་དེ་ར་འབད་རུང་དེ་སྒང་འདི་རང་གི་ཁ་ཐུག་ལས་གནམ་མེད་ས་མེད་བསམ་པ་རྫོགས་ཏོག་ཏོ་སྦེ་ད་བཅའ་མར་གཏོགས་མ་ཚུགས། དེ་ལས་ང་བཅས་ར་རྫོང་ཁག་ནང་ལས་ཕར་སྡོདཔ་ད་ལུ་ལགས། ད་ཧེ་མ་རྫོང་ཁག་ཚོགས་འདུ་གི་ནང་ལུ་རྫོང་བདག་གི་ཁྲི་འཛིན་སྦེ་ཡང་འབད་ཡི་ཟེར་ཞུ་ནི་ལགས། དེ་ལས་ཤུལ་ལས་འབདཝ་ད་ལུ་རྫོང་ཁག་ཚོགས་འདུ་ནང་ང་བཅས་བཅའ་མར་གཏོགས་འབདཝ་ད་ལུ་མ་པ་ད་བྱ་སྒོའི་རིམ་པ་ཚུ་ཨ་ནི་སྦེ་བལྟཝ་ད་ལུ་ད་ཨ་ཙི་རེ་དེ་སྒང་རྫོང་ཁག་ནང་ལས་ཕར་རྫོང་ཁག་ཚོགས་འདུ་རྒེད་འོག་ཚོགས་སྡེ་ནང་ལས་ཕར་ད་རང་གིས་ཨ་ཙི་རེ་བཅའ་མར་གཏོགས་འབདཝ་ད་ལུ་དེ་ནང་གི་ལམ་ལུགས་ཚུ་ཨ་ཙི་རེ་ད་ལྟོ་ཚོགས་ཁང་ནང་ལྷོདཔ་ད་ལུ་ཕན་ཐོགས་པས་ཟེར་ཞུ་ནི་ལགས། ད་ཨ་ནི་གི་ཉམས་མྱོང་ཅིག་ཡོད་ནི་འདི་གིས་ད་ནཱ་འོངམ་ད་ལུ་ད་ཨ་ཙི་རེ་མ་པ་འདི་རོགས་ཅིག་ང་བཅས་ཀྱིས་ཤེས་དགོཔ་འདི་རྫོང་ཁ་འདི་ལེགས་ཤོམ་སྦེ་དགོ་པས་ཟེར་ཞུ་ནི་ལགས། རྫོང་ཁ་ནང་ལས་ད་རུང་རོགས་ཁྲིམས་དོན་གྱི་ཚིག་ཚུ་ལེགས་ཤོམ་སྦེ་ཤེས་དགོཔ་འདི་ཁག་ཆེ་བས། ཨ་ནི་ཚུ་འབདན་ཏེ་ད་ལྟོ་ལྷབ་པའི་སྒང་ར་ཡོད་ཟེར་ཞུ་ནི་ལགས། ལགས། མི་རྗེ་ད་ལྟོ་རང་ལུ་ཡོད་པའི་གི་ཉམས་མྱོང་དང་ཁྱད་རིག་ཚུ་དང་མཐུན་པའི་ཁར་ལུ་ནཱ་ལས་ཕར་སྦྱང་བ་ཡང་འཕྲོ་མཐུད་དེ་གནང་དོ་ཟེར་གསུངས་གནང་སྟེ་བཀའ་དྲིན་ཆེ་ལགས། གཅིག་འདི་ད་རེས་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པ་འདི་མི་རྗེ་གི་ཚོགས་གཙོ་དང་པ་མཛདཔ་ཨིན་པས་ཟེར། ཨ་ནི་འབདཝ་ད་ཚོགས་དཔོན་གྱི་འགན་ཁུར་ཅིག་ཡང་ལྗིད་ཅིག་ག་དེ་སྦེ་ར་གཟིགས་ཅི་ག་ཟེར་ལགས། ལགས། སློབ་དཔོན་ཕུན་ཚོགས། ཚོགས་དཔོན་གྱི་འགན་ཁུར་འདི་གནམ་མེད་ས་མེད་ད་སྦོམ་སྦེ་ར་འདུག་ཟེར་ཞུ་ནི་ལགས། དང་པ་ང་བཅས་ད་རྒྱལ་ཡོངས་ཚོགས་འདུ་གི་ཚོགས་དཔོན་འདི་སྤྱི་ཚོགས་ཀྱི་ད་འདི་ནང་ད་ཚོགས་དཔོན་གྱི་སྦེ་ཡར་ད་ཚོགས་ཁྲིད་འབདཝ་ད་ལུ་འདི་ནང་ལུ་ད་ང་བཅས་སྤྱི་ཚོགས་ཀྱི་ཁ་ཐུག་ལས་ད་ག་དེ་སྦེ་གསུང་གྲོས་གནངམ་ད་ལུ་ད་ང་བཅས་གསུང་གྲོས་གནང་ཐངས་དེ་ལས་གསུང་གྲོས་གནངམ་ད་ལུ་གནད་དོན་སོ་སོ་ནང་རང་སོ་གི་ཁྱད་ཆོས་མ་འདྲཝ་ཁྲིམས་ཀྱི་འབད་དེ་འབད་རུང་གཞུང་གི་སྲིད་བྱུས་འབད་དེ་འབད་རུང་འདི་ཚུ་ལེ་ཤ་ཏེ་རང་གིས་ཏེ་དང་པ་སྦྱང་བ་འབད་དགོ་པས། གཉིས་པ་རང་གིས་ཧེ་མ་ཤེས་ཤེསཔ་ཨིན་པ་ཅིན་ད་རུང་ད་ཨ་ཙི་ཅིག་ལོག་སྟེ་ཏེ་ལེགས་ཤོམ་སྦེ་རང་གི་ཁ་ཐུག་ལས་ལྷབ་སྦེ་དེ་ལས་རོགས་སྲིད་བྱུས་ནངས་པ་གསུང་གྲོས་ག་ཅི་གནང་ནི་ཨིན་ན་ཕྱི་རུ་རང་གི་ཁ་ཐུག་ལས་ཏེ་མ་ཤེས་པ་ཅིན་ཏེ་རང་གི་ཡིག་ཚང་ནང་བྲིས། དེ་ལས་ཕར་དུ་ཚུ་སྲིད་བྱུས་ཚུ་འབད་དེ་ཁྲིམས་ཚུ་འབད་དེ་འབད་རུང་ལྷབ་སྦེ་དེ་ལས་ཏེ་འབད་དགོ་པས་ཟེར་ཞུ་ནི་ལགས། ད་ཨ་ནི་ནང་ལུ་ང་བཅས་སྤྱི་ཚོགས་ཀྱི་དང་པ་ར་སྤྱི་ཚོགས་སྐོར་ལས་ཞུ་དགོ་པས། སྤྱི་ཚོགས་ནང་འབདཝ་ད་ལུ་ང་བཅས་ར་དབུལ་ཕོངས་མཐོ་བའི་གི་སྤྱི་ཚོགས་ཀྱི་འདི་ནང་ལྷན་ཞུགས་འབདཝ་ད་ལུ་ལགས། དང་པ་ར་ང་བཅས་ད་ཚོགས་དཔོན་ཁ་ཐུག་ལས་ཤེས་དགོཔ་འདི་ང་བཅས་ར་འབྲུག་རྒྱལ་ཁབ་ཀྱི་སྤྱི་ཚོགས་ཟེརཝ་ད་ལུ་དང་པ་ར་མི་དབང་མངའ་བདག་རིན་པོ་ཆེ་མེན་སྨོ་ལགས། དེ་ལས་རྒྱལ་ཡོངས་ཚོགས་སྡེ་འདུག། དེ་ལས་རྒྱལ་ཡོངས་ཚོགས་འདུ་འདུག། ད་ཨ་ནི་ད་ཚོགས་སྡེ་གསུམ་གྱི་མཐའ་དོན་འདི་ལེགས་ཤོམ་སྦེ་ར་ཧ་གོ་དགོཔ་འདི་ཁག་ཆེ་བས་ཟེར་མནོཝ་མས་ལགས། ད་ཨ་ནི་ཚོགས་སྡེ་གསུམ་འབདཝ་ད་ལུ་སྤྱི་ཚོགས་ཨིན་མས། ད་ཨ་ནི་སྲིད་བྱུས་ལམ་ལུགས་དེ་ལས་ད་ཡར་ལས་ཐུགས་བཞེད་ཚུ་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ཡང་ཤེས་དགོཔ་ཁག་ཆེ། དེ་ལས་རྒྱལ་ཡོངས་ཚོགས་སྡེ་ནང་ལས་ཕར་རོགས་མ་པ་འདི་རྒྱལ་ཡོངས་ཚོགས་འདུ་དང་ཚོགས་སྡེ་ཟེརཝ་ད་ལུ་ད་ང་བཅས་རྒྱལ་ཡོངས་ཚོགས་སྡེ་ནང་ལས་གསུང་གྲོས་ཚུ་གནང་། དེ་ལས་རོགས་ཁོང་གིས་མར་ལས་གསུང་གྲོས་གནང་མི་ཚུ་ཡང་ཏེ་ང་བཅས་ཡར་སྦུག་ན་ལྷོད་འབདཝ་ད་ལུ་ཁྲིམས་དེ་ལས་ད་རང་སོ་གི་བསམ་འཆར་ཕར་དུ་ཚུ་བརྗེ་སོར་འབད་དགོཔ་ཡང་ཁྱད་ཆོས་ཚུ་འབད་དེ་འབད་རུང་འབད་དགོཔ་ཡོདཔ་ལས་བརྟེན་ཏེ་མར་གྱི་ད་རོགས་རྒྱལ་ཡོངས་ཚོགས་འདུ་གི་མི་རྗེ་ཁྲི་འཛིན་དེ་ལས་ཡིག་ཚང་གི་ཁ་ཐུག་ལས་ང་བཅས་ནཱ་འབད་དེ་འབད་རུང་ད་ང་བཅས་ར་རྒྱལ་ཡོངས་ཚོགས་འདུ་གི་ཏེ་ད་དྲུང་ཆེན་གྱི་ཡིག་ཚང་ལས་འགོ་བཟུང་སྟེ་ཏེ་ང་བཅས་ག་ར་མཉམ་རུབ་ཀྱི་ཐོག་ལས་སྦེ་ཕྱག་ལཱ་གནང་དགོཔ་འདི་ག་ནི་བ་ཁག་ཆེ་བས་ཟེར་ཞུ་ནི་ལགས། ལགས། ཅིག་ཨ་ནི་ཞུ་དགོ་པས་ལགས། མི་རྗེ་ཁྱོད་ར་གི་ཉམས་མྱོང་ལུ་གཞི་བཞག་སྟེ་གིས་སྦེ་ཞུ་དགོ་པས་ཟེར། མི་རྗེ་རྫོང་བདག་སྦེ་ཕྱག་ཞུ། དེ་ནང་དོ་ནི་ལས་ཡོངས་ཁྱབ་མདོ་ཆེན་སྦེ་ཕྱག་ཞུ་ཞུ་བའི་གི་མི་ངོམ་ཅིག་ཨིན། དེ་ནང་དོ་ནི་ལས་ཞི་གཡོགཔ་ནང་ལུ་ལོ་ངོ་30་དེ་ཅིག་རྩ་ཆེ་བའི་གི་འགན་ཁུར་ལེ་ཤ་བསྣམས་ནུག་ཟེར། ཨ་ནི་འབདཝ་ད་ལུ་ང་བཅས་ཀྱིས་སྤྱིར་བཏང་སྦེ་མཇལཝ་ད་ལུ་མི་རྗེ་གི་ཉམས་མྱོང་འདི་ས་གནས་གཞུང་ནང་ལུ་སྦོམ་སྦེ་ཡོད་དོ་བཟུམ་སྦེ་ཚོརཝ་མས་ཟེར། ད་རེས་ཚོགས་དཔོན་སྦེ་ཕྱག་ཞུ་འབདཝ་ད་ས་གནས་གཞུང་གི་སྟབས་མ་བདེཝ་དེ་ཚུ་སེལ་ནི་ནང་ལུ་ཚོགས་གཙོ་སྦེ་ཕྱག་ཞུ་ལས་བརྟེན་ཏེ་གིས་སྦེ་དེ་གི་ནང་ལས་ཕར་སེལ་ཚུགས་པའི་གི་ཐབས་ལམ་དང་འོས་འབབ་ཅིག་ག་དེ་སྦེ་གཟིགས་དོ་ག་ཟེར། ལགས། ད་ང་བཅས་ད་ཧེ་མ་ས་གནས་གཞུང་ནང་དེ་ལས་རྫོང་ཁག་ནང་ལས་ཕར་ཕྱག་ཞུ་འབད་ནི་དེ་གིས་ལགས། ད་ང་བཅས་ར་གནད་དོན་དེ་ལས་སྟབས་མ་བདེཝ་ག་ཅི་ར་འབད་དེ་འབད་རུང་མ་པ་ང་བཅས་མི་སེར་ཚུ་གིས་ཨིན་མས་པ་ཏེ་སྨོ་ཤིག་ལགས། མི་སེར་ཚུ་དཀའ་ངལ་ར་ང་བཅས་ཡར་གསུང་གྲོས་གནང་ས་གཞུང་གི་ཁ་ཐུག་ལས་སྲིད་བྱུས་བརྩམ་ས་དེ་ལས་ཁྲིམས་བརྩམ་ས་ཡར་རྒྱལ་ཡོངས་ཚོགས་འདུ་ལས་ཨིནམ་ལས་བརྟེན་ཏེ་ཏེ་ང་བཅས་ཀྱི་མི་སེར་གྱི་དཀའ་ངལ་ཚུ་ད་དཔེ་སྦེ་ཞུ་བ་ཅིན་ནཱ་གིས་གསུངས་མས། ང་ཧེ་མ་ས་གནས་གཞུང་རྫོང་ཁག་ནང་ལས་ཕར་ལཱ་འབད་ཡི་ཟེར་ད་ལུ་ད་ང་རང་གིས་ལོ་དག་པ་ལོ་10་དེ་ཅིག་ཏེ་ ད་རྫོང་ཁག་ནང་ལུ་ཕར་ཕྱག་ཞུ་འབདཝ་ད་ལུ་མི་སེར་གྱི་དཀའ་ངལ་ག་ཅི་ཨིན་ན་ད་ཨ་ཙི་ཅིག་འདི་ཤེས་ཟེར་ཞུ་ནི་ལགས། ད་ད་ལྟོ་རྒྱལ་ཡོངས་ཚོགས་འདུ་གི་ཏེ་ང་བཅས་ར་གི་ཏེ་མཛད་རིམ་ཚུ་དེ་ལས་གྲོས་གཞི་ཚུ་བཟོ་སྟེ་ལགས། ད་རུང་རྫོང་ཁག་རྒེད་འོག་ལས་བརྒྱུད་དེ་རྫོང་ཁག་ཚོགས་འདུ་རྫོང་ཁག་ཚོགས་འདུ་ལས་སྦེ་ནཱ་ད་ང་བཅས་ཚོགས་ཁང་ནང་ལྷོདཔ་མས་པ་ལགས། ད་ཨ་ནི་ཚུ་ལྷོདཔ་ད་ད་ང་ར་གིས་གནམ་མེད་ས་མེད་རོགས་མི་སེར་གྱི་དཀའ་ངལ་ཚུ་སེལ་ཐབས་ཀྱི་དོན་ལས་ཨིན་མས་ཟེར། ཁོང་གིས་མར་ལས་ཕུལ་མི་ཚུ་ཏེ་གསུང་གྲོས་ཚུ་ལ་ལུ་གྲོས་འདོན་གྱི་ཐོག་ལས་ལགས་མོ་ཤཱན་གྱི་ཐོག་ལས་སྦེ་འབད་དོ། ལ་ལུ་དྲི་བཀོད་ཀྱི་ཐོག་ལས་སྦེ་ད་མར་ལས་རོགས་དྲི་བ་གནང་མི་ཚུ་ག་ར་ང་བཅས་ཀྱིས་ཏེ་ལྷན་ཁག་ནང་ལས་ཕར་ད་བློན་པོ་ཚུ་ལུ་ད་ཞུ་ནི་གི་ཚུ་ཡང་ང་བཅས་ར་ད་རོགས་མི་སེར་གྱིས་ད་མར་ལས་ཞུ་བ་ཕུལ་མི་ཚུ་ག་དེ་དྲག་དྲག་ད་ང་བཅས་ར་གི་རྒྱལ་ཡོངས་ཚོགས་འདུ་གི་ཆེ་བསྟོད་ཅན་གྱི་འཐུས་མི་ཚུ་གིས་སྦེ་ལགས། དེ་ལས་ཡང་ཅིན་འབདན་ང་བཅས་ར་ཚོགས་ཆུང་གི་ཁ་ཐུག་ལས་སྦེ་ཕུལ་ནི་འདི་གནམ་མེད་ས་མེད་ཁག་ཆེ་ཡོད་པ་ལགས། ད་ཨ་ནི་ཚུ་ཡང་ད་ང་བཅས་ར་གི་ད་མི་སེར་གྱི་དཀའ་ངལ་ག་ཅི་ཡོདཔ་ཨིན་ན་ཨ་ནི་འདི་ད་ཡར་གཞུང་ལུ་ཞུ། གཞུང་གི་ཁ་ཐུག་ལས་ལན་ག་དེ་ཡོདཔ་ཨིན་ན་གསུང་གྲོས་གནངམ་ཅིག་མི་སེར་ཚུ་གིས་མར་ང་བཅས་ཀྱི་དཀའ་ངལ་འདི་ཁོང་གིས་ད་ཡར་གསུང་གྲོས་གནང་སྟེ་ཟེརཝ་ད་ལུ་ལགས། ད་ཨ་ནི་ཅིག་འདི་གིས་མ་ཚད་ལགས། ད་ང་བཅས་གསུང་གྲོས་གནངམ་མ་ཚད་ད་ལྷན་ཁག་རེ་རེ་ལུ་ད་གྲོས་འདོན་སྦེ་མོ་ཤཱན་སྦེ་ཕུལ་བ་ཅིན་ད་ཟླ་ངོ་དྲུག་དང་ཅིག་དུས་ཚོད་ཅིག་ཕུལ་སྦེ་ད་ཁོང་གི་ཕྱག་ལཱ་འདི་གུ་ཏེ་བསྟར་སྤྱོད་ཚུ་ག་དེ་སྦེ་གནང་འོང་ག། དེ་ལས་སྟབས་མ་བདེཝ་ཚུ་ག་དེ་སྦེ་སེལ་ནི་ཨིན་ན་རོགས་ལྷན་ཁག་ཁ་ཐུག་ལས་ད་རུང་ཤུལ་མ་གི་ཚོགས་ཐེངས་ནང་ལུ་ཏེ་ལོག་སྟེ་ཕུལ་དགོཔ་འདི་ཁག་ཆེ་ཡོད་པ་ལགས། ད་ཨ་ནི་ཕུལ་དེ་ལས་ང་བཅས་ར་གི་ཆེ་བསྟོད་ཅན་གྱི་འཐུས་མི་ཚུ་འབད་དེ་འབད་རུང་ལགས། ད་རང་སོ་གི་འདེམས་ཁོངས་ནང་ལུ་བྱོནམ་ད་ལུ་ནཱ་ལས་ཕར་ལགས། གསུང་གྲོས་ག་ཅི་ག་ཅི་གུ་གནང་ཡི་ག། ཏེ་ཨ་ནི་ཚུ་འབད་དེ་འབད་རུང་ད་ཁོང་ནཱ་ལས་འདེམས་ཁོངས་30་དེ་ཅིག་ཨིན་མས་ལགས། ད་ལྟོ་ཨ་ནེམ་ཅིག་དེ་ཅིག་ལོག་སྟེ་ཁོང་ར་གི་འདེམས་ཁོངས་ནང་ལས་ཕར་བྱོནམ་ད་ལུ་དུས་ཅི་ད་ང་བཅས་ར་གི་ནཱ་ལས་ཕར་གསུང་གྲོས་གནང་མི་ཚུ་མི་སེར་ལུ་གོ་བརྡ་སྤྲོད་དགོཔ་འདི་ཁག་ཆེ་ཡོད་པ་ལགས། ད་འབད་ཚུགས་པ་ཅིན་རྫོང་ཁག་ཚོགས་འདུ་གི་དུས་ཚོད་ནང་ཚུད་པ་ཅིན་རྫོང་ཁག་ཚོགས་འདུ་རུ་ང་བཅས་མི་སྡེ་འགོ་ཁྲིདཔ་དང་གཅིག་ཁར་གསུང་གྲོས་གནང་། དེ་ལས་རང་སོ་གི་འདེམས་ཁོངས་རྒེད་འོག་སྤྱི་འོག་ནང་ལས་ཕར་བྱོན་འབདཝ་ད་ལུ་ཚར་རེ་ཏེ་ང་བཅས་ར་གི་གསུང་གྲོས་གནང་མི་འདི་མི་སེར་ཚུ་ལུ་གོ་བརྡ་ལེགས་ཤོམ་སྦེ་སྤྲོད། ཁྲིམས་ཀྱི་སྐོར་ལས་འབད་དེ་འབད་རུང་ཏེ་ཁོང་གིས་ཞུ་བ་ཕུལ་མི་གི་སྐོར་ལས་འབད་དེ་འབད་རུང་ཨ་ནི་འདི་དུས་ཅི་ང་བཅས་ཀྱི་ནཱ་ལས་མར་ཁོང་ཆེ་བསྟོད་ཅན་གྱི་འཐུས་མི་ཚུ་བྱོནམ་ད་ལུ་ལགས་ག་ར་ཅོག་ར་འཐདཔ་སྦེ་དུས་ཅི་གསུང་གྲོས་ཨ་ནེམ་གནང་ཡི་སྨ་རེ་ཟེར་མི་ཅིག་ང་བཅས་ནཱ་ལས་ཕར་ད་ང་བཅས་ར་འདི་ཚུ་ག་ར་གཅིག་ཁར་སྦེ་གཅིག་བསྡོམས་འབད་དེ་བཏང་ནི་གི་ཨ་ནི་བསམ་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མི་རྗེ་གིས་སྤྱི་ཚོགས་ཟེར་སྒང་ལས་འགན་ཁུར་རྩ་ཆེ་ཏོག་ཏོ་གསུམ་དེ་ཅིག་ཡོད་པའི་གི་ལོ་རྒྱུས་སྦེ་གསུངས་ཏེ་ཟེར། མི་དབང་མངའ་བདག་རིན་པོ་ཆེ་གི་དབུ་འཕང་ལུ་བརྩི་བཀུར་ཞུཝ་ཨིན་པས། ཐུགས་ཀྱི་དགོངས་བཞེད་གྲུབ་ཨིན་པས་ཟེར། དེ་སྤྱིར་བཏང་གི་ར་དེ་སྦེ་མཛདཔ་མས་ཟེར། ཨིནམ་ད་ལུ་སྤྱི་ཚོགས་ལྷན་བཞུགས་གནང་འབདཝ་ད་ལུ་རྒྱལ་ཡོངས་ཚོགས་སྡེ་ཟེརཝ་འབད་ནི་མིན་འདུག། ཚོགས་འདུ་ཟེརཝ་འབད་ནི་མིན་འདུག། རང་དབང་ཐ་དད་ཨིན་པས། ཏེ་རང་རང་སོ་གཙུག་སྡེ་གི་འགན་ཁུར་དེ་དེ་ར་སོ་སོ་སྦེ་ཡོད་འབདཝ་ད་ལུ་ཚོགས་གཙོ་གནངམ་ད་ལུ་ཚོགས་དཔོན་གྱིས་གནངམ་ལས་བརྟེན་ཚོགས་དཔོན་ལུ་དབང་ཚད་མངམ་ཡོད་དོ་བཟུམ་སྦེ་ཚོརཝ་ཨིན་པས། ཨིན་རུང་ཡང་རྒྱལ་ཡོངས་ཚོགས་སྡེ་གི་ཐད་ཁར་ཡོད་པ་ཅིན་སྲིད་དོན་དང་འབྲེལ་གཏོགས་མེད་པའི་གི་གཙུག་སྡེ་ཅིག་སྦེ་འབདཝ་ད་སྲིད་དོན་ལུ་འབྲེལ་གཏོགས་མེད་པའི་གི་དགོངས་དོན་འདི་གོང་ལུ་བཀུར་ཏེ་གི་སྦེ་དེ་ནང་ལུ་ཚོགས་གཙོ་ནང་ལུ་སྲིད་ཀྱི་ལྷད་མ་ཞུགས་པར་སྦེ་བཞག་དགོཔ་གནམ་མེད་ས་མེད་ཁག་ཆེ་ནི་མས་པ་ལགས། ཚོགས་སྡེ་ཟེར་སྒང་ལས་དེ་སྲིད་དོན་དང་འབྲེལ་གཏོགས་མེད་པའི་གི་དགོངས་དོན་འདི་སྤྱི་ཚོགས་ལུ་བཀུར་ཏེ་གི་སྦེ་མི་རྗེ་གི་ཁ་ཐུག་ལས་ཚོགས་གཙོ་འབད་ཐངས་ཀྱི་ཐབས་ཤེས་ཅིག་ག་ཅི་དྲིས་དོ་ག་ཟེར། ལགས། གནམ་མེད་ས་མེད་དྲི་བ་ད་འདི་ཁག་ཆེ་བའི་དྲི་བ་ཅིག་ཨིན་མས་ལགས། དང་པ་རང་ལགས་སློབ་དཔོན་ཕུན་ཚོགས་ཨ་ནི་ཚོགས་དཔོན་གྱི་འགན་ཁུར་འདི་ཡར་ཡོད་པའི་སྒང་ལས་ཚོགས་དཔོན་འདི་ད་ཕྱག་ལཱ་ག་ཅི་ར་གནང་སྟེ་འབད་དེ་འབད་རུང་རང་མེད་དེ་ལས་སྤྱི་ཚོགས་ཀྱི་ཨ་ནི་ནང་སྲིད་ཀྱི་ཨ་ནི་ནང་མ་ཐལ་བར་སྦེ་ཕྱག་ལཱ་འདི་ཨ་ནེམ་གནང་དགོ་པས་སྨོ་ཤིག་ལགས། ད་ང་ཨིན་ནི་འདི་ང་གཞུང་སྐྱོང་གི་ཚོགས་པ་ནང་ལས་ཨིན་ལགས། ད་ཚོགས་དཔོན་སྦེ་ད་ལྟོ་ཕྱག་ལཱ་ཨ་ནི་ཕྱག་ཞུཝ་ད་ལུ་ད་ང་ཡར་ལྷོད་པའི་སྒང་ལས་ད་རུང་གསུང་གྲོས་ཚུ་ག་ཅི་འབད་དེ་འབད་རུང་ད་སྲིད་ཀྱི་དབང་དུ་མ་ཐལ་བར་དེ་ཆགས་སྡང་ཕྱོགས་རིས་མེད་པར་དེ་ལས་ཨ་ནི་གོ་སྐབས་འབད་དེ་འབད་རུང་ལགས་ཞུ་ནི་དེ་ལན་གནང་ནི་དེ་ལས་ད་རང་གི་དེ་མར་ལས་དེ་གྲོས་འདེབས་གྲོས་འདོན་ཚུ་དེ་དྲི་བ་ཚུ་འབད་དེ་འབད་རུང་གོ་སྐབས་དེ་འདྲ་མཉམ་གྱི་ཐོག་ལས་ཕུལ་དགོཔ་དེ་ཁག་ཆེ་བས་ལགས། དེ་ཚོགས་དཔོན་གྱི་འགན་ཁུར་སྦོམ་ར་དེ་ཨིན་མས་ཟེར་ཞུ་ནི་ལགས། ད་ཚོགས་དཔོན་གྱིས་ཡར་ལས་མར་ད་རང་གི་སྲིད་ཚོགས་ཀྱི་ཨ་ནི་ རྩིས་ཀྱི་དབང་དུ་ཐལ་ཏེ་ཕར་དེ་ཚུ་འབད་བ་ཅིན་དང་པ་ར་དེ་ནང་ལུ་སྐྱེས་སུ་ཐོན་མི་ཚུ་གིས་འབད་དེ་འབད་རུང་ད་མར་ལུ་བཅའ་མར་གཏོགས་ཐངས་འབད་དེ་འབད་རུང་མ་འདྲཝ་ཅིག་འགྱོ་འོང་ཟེར་མནོཝ་མས་ལགས། དེ་ལས་ཏེ་སྟབས་མ་བདེཝ་སྦོམ་སྦེ་ཐོན་ནི་གི་ཨ་ནི་འདུག་པ་ལགས། ད་ཨ་ནི་འབད་ནི་གི་ཚོགས་པ་གི་ཚོགས་དཔོན་ཁ་ཐུག་ལས་ད་ཡར་ལས་གསུང་གྲོས་གནངམ་ད་ལུ་བཅུད་ཅིག་བཏོན་དགོ་པ་ཅིན་ད་ཨིན་མི་འདི་ཨིན་མེན་མི་འདི་མེན་ཟེར་ར་ད་ག་ལུ་འབད་དེ་འབད་རུང་ཨ་ནི་ཞུ་སྦེ་འདྲ་མཉམ་གྱི་ཐོག་ལས་སྦེ་ར་འབད་དགོཔ་འདི་ཁག་ཆེ་ཟེར་ལགས། ཞུ་ནི། ད་འདྲ་མཉམ་གྱི་ཐོག་ལས་འབད་ནི་ཟེརཝ་ད་ལུ་བཙག་འཐུ་ཟེར་བའི་སྒང་ལས་སྲིད་དོན་ཅིག་ནང་ཐོན་དགོ་པས། སྲིད་ཚོགས་ནང་ལུ་ཐོན་པའི་སྒང་ལས་རང་གི་ལྟ་བ་དང་གཞི་རྩ་དེ་ཁས་བླངས་ལས་རིམ་ཚུ་གུ་གཞི་བཟུང་སྟེ་གིས་སྦེ་མི་སེར་ལུ་གདམ་ཁ་ཕུལ། མི་སེར་གྱིས་བཙག་འཐུ་གནང་འབདཝ་ད་དུམ་གྲ་རེ་རང་གི་སྲིད་ཚོགས་ཀྱི་ཁ་ཐུག་ཞན་ཆ་དུམ་གྲ་རེ་དེ་མི་འོང་པས་ག་ཟེར་ལགས། ད་འདི་ནང་ལུ་མ་པ་ནཱ་གིས་གསུང་མི་འདི་ཨ་ནི་སྦེ་ཐོན་ནི་ཉེན་ཁ་ཡོད་ལགས། ཕར་དང་རང་གི་ཐོན་ནི་ཉེན་ཁ་ཡོད། དེ་འབདཝ་ད་ལུ་འདི་ནང་ལུ་ད་ང་བཅས་ཀྱི་ཐབས་ལམ་འདུག་པ་ལགས། ཐབས་ལམ་ཡོད་ཟེར་ཞུ་ནི། ད་ཚོགས་པ་གི་ཚོགས་དཔོན་གྱི་འགན་ཁུར་འབག་སྟེ་ད་ཨ་ནི་ཚོགས་དཔོན་གྱིས་ཡང་ང་བཅས་ར་སྤྱི་ཚོགས་ཚོགས་ཏེ་འབད་དེ་འབད་རུང་ད་རྒྱལ་ཡོངས་ཚོགས་སྡེ་ནང་ད་འདི་ང་བཅས་ར་གི་ལྷན་བཞུགས་ཀྱི་སྐབས་འབད་དེ་འབད་རུང་དེ་སྦེ་གསུང་གྲོས་གནང་པ་ཅིན་འདི་ད་ཡར་གསུང་གྲོས་གནང་ནི་གི་ཐབས་ར་མེད་དེ་ཡོད་པ་ལགས། དེ་འབདཝ་ད་ལུ་ད་རང་གི་མཐའ་དོན་ནཱ་གིས་ད་དྲི་བ་གནང་དོ་བཟུམ་འབད་བ་ཅིན་ང་ར་ད་ལྟོ་འདེམས་ངོ་ཅིག་འབད་དོ་བ་ཏེ་སྨོ་ལགས། པན་སྦང་འདེམས་ཁོངས་ཀྱི་འཐུས་མི་ཅིག་འབད་དོ་བ་ལགས་ང་། ཨ་ནི་སྦེ་འབདཝ་ད་ལུ་ད་རང་གི་འདེམས་ཁོངས་འདི་ད་མ་པ་ཨ་ནི་ཚོགས་ཁང་ནང་ཡོད་པའི་སྒང་ལས་གསུང་གྲོས་གནང་ནི་གོ་སྐབས་སྦེ་མིན་འདུག་ལགས། དེ་འབདཝ་ད་ལུ་ཚོགས་ཁང་གི་ཕྱི་ཁ་ལས་སྦེ་ཏེ་རང་གི་ད་ལྷན་ཁག་ལུ་གཞུང་ལུ་ཞུ་དགོཔ་འདི་ཁག་ཆེ་ཡོད་པ་ལགས། ག་ཅི་སྨོ་ཟེར་ན་ད་འདི་ནང་ལུ་ད་ང་བཅས་ར་གི་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ཚུ་ལེ་ཤ་ར་ཕུལ་ཏེ་ཡོད་སྨོ་ལགས། ད་ཨ་ནི་ཚུ་གཞུང་གི་ཁ་ཐུག་ལུ་ག་དེ་སྦེ་གནང་དོ་གོ་ཟེར། དེ་ལས་རོགས་གཞན་མི་ཚུ་གིས་འཐུས་མི་ཚུ་གིས་འབད་དེ་འབད་རུང་ལགས། ད་འདེམས་ཁོངས་ཀྱི་ཁས་བླངས་གསལ་བསྒྲགས་ལེ་ཤ་ཕུལ་ཏེ་ཡོད། ཨ་ནི་ཚུ་འབད་དེ་འབད་རུང་ད་གཞུང་གི་ཁ་ཐུག་ལས་བདག་འཛིན་གྱི་ཐབས་འདི་ག་དེ་སྦེ་གནང་དོ་ག། ཨ་ནི་ཚུ་ང་བཅས་ཁ་ཐུག་ལས་སྦུག་ན་ལས་སྦེ་ལགས་རྩིས་ཀྱི་དབང་དུ་མ་ཐལ་བར་ད་ཨ་ནི་ཚུ་ད་ནཱ་བུ་ཁ་ཐུག་ལས་གནང་ད་པ་ཅིན་དེ་རུང་གཞན་མི་འཐུས་མི་ཚུ་ལྡོག་ཕྱོགས་ཟེར་ཞུ་ནི་མེད། མཁྱེན་དགོཔ་འདི་ཡང་ཁག་ཆེ་ཡོད་པ་ལགས། ད་ལྡོག་ཕྱོགས་ཟེར་འཐུས་མི་ཟེར་ཞུ་ནི་མེད། གཞུང་སྐྱོང་གི་འཐུས་མི་ཟེར་ཏེ་ང་བཅས་ཀྱིས་ཏེ་ཞུ་ནི་མེད། གཙོ་བོ་ར་ང་བཅས་ར་མི་སེར་གྱི་མཐའ་དོན་འདི་སྒྲུབ་དགོ་པས་སྨོ་ཤིག་ལགས། ཨ་ནི་སྒྲུབ་འབདཝ་ད་ལུ་ད་གཞུང་གི་ཕྱག་ལཱ་གནང་ཐངས་ཀྱི་གཞུང་གི་ནང་རོགས་ཁོང་ར་ཁ་ཐུག་ལས་ད་ཕྱག་ལཱ་གནངམ་ད་ལུ་ཁོང་ར་གི་སྟབས་བདེཝ་མ་བདེཝ་ཡོད་སྨོ་ཤིག་ལགས། དེ་ལས་གཞུང་སྐྱོང་གི་འདི་ནང་ལུ་ད་ལྷན་སྡེ་འདི་ནང་ལུ་ང་བཅས་ཀྱིས་འདི་ནང་ད་ཁོང་ལུ་གཞུང་སྐྱོང་གི་འདི་ནང་སྟབས་མ་བདེ་ཁག་ཁ་བཟོ་ནི་གི་འདི་ཡང་ང་བཅས་ཁ་ཐུག་ལས་དེ་སྦེ་འབད་ནི་མེན་མས་པ་ལགས། དེ་འབདཝ་ད་ལུ་གཞུང་སྐྱོང་ལུ་ད་ང་བཅས་ར་གི་འཐུས་མི་ཚུ་རྒྱལ་ཡོངས་སྤྱི་ཚོགས་ཁ་ཐུག་ལས་འབད་བ་ཅིན་ད་འགན་ཁུར་གསུམ་ཕོག་སྟེ་འདུག་པ་ལགས། འགན་ཁུར་གཅིག་འདི་ད་རང་འདེམས་ཁོངས་ཀྱི་འཐུས་མི་འབད་ཞིནམ་ལས་རོགས་འཐུས་མི་གིས་སྦེ་འདེམས་ཁོངས་ཀྱི་དཀའ་ངལ་ཚུ་དེ་ལས་མི་སེར་གྱི་རེ་བ་རེ་འདུན་ཚུ་ག་དེ་སྦེ་སྒྲུབ་ནི་ཨིན་ན་སྨོ་ཤིག་ལགས། གཅིག་འདི་ཁྲིམས་བཟོ་གི་ཨིན་མས་ལགས། ཁྲིམས་བཟོ་འབད་དེ་འབད་རུང་ད་རང་ལུ་ད་རེས་ནངས་པ་ཁྲིམས་འདི་ག་ཅི་དགོཔ་ཨིན་ན་ཁྲིམས་མངམ་སྦེ་བཟོ་ནི་གི་འདི་མེན་པར་ཁྲིམས་ཡོད་མི་འདི་ད་ང་བཅས་ཀྱིས་ད་ཡུན་བརྟན་སྦེ་དེ་ལས་ཁྲིམས་འདི་ལོག་ཅི་ལོག་ཅི་དཀྲོག་མ་དགོཔ་སྦེ་ཨིན་མས་པ་ལགས། གཅིག་འདི་ད་ང་བཅས་ད་ལྟ་རྟོག་གི་འགན་ཁག་བཟུམ་ཅིག་ཨིན་མས་པ་ལགས། ཨོ་ཝར་སའིཊ་ཕང་ཤཱན་ཟེར། ཨ་ནི་འདི་གནམ་མེད་ས་མེད་ཁག་ཆེ་ཡོད་པ་ལགས། ད་ཨ་ནི་འདི་གཞུང་དང་གཅིག་ཁར་གཞུང་གི་ཕྱག་ལཱ་མཛདཔ་ད་ལུ་ད་ང་བཅས་ཀྱི་སྤྱི་ཚོགས་ནང་གསུང་གྲོས་གནངམ་ད་ལུ་ལགས། ད་ང་བཅས་ག་ར་མི་རེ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 ་གིས་རང་གི་ད་སྤྱི་ཚོགས་ནང་གསུང་གྲོས་གནང་བར་འགྱོ་ཡི་ཟེར། ད་ལྟོ་ཕྱི་ཁ་གི་དེ་རུང་ད་ལྟོ་སྤྱིར་བཏང་གི་ང་བཅས་ར་གི་མི་མང་ཡོངས་ཀྱིས་ག་དེ་སྦེ་ད་མཁྱེན་དོ་ག་མ་ཤེས། ང་བཅས་གསུང་གྲོས་གནངམ་ད་ལུ་གཙོ་བོ་ར་ལགས་ཚོགས་ཆུང་གི་ཐོག་ལས་སྦེ་གསུང་གྲོས་གནང་དགོ་པས། ཚོགས་ཆུང་ནང་འབད་བ་ཅིན་འཐུས་མི་གཞུང་སྐྱོང་ལྡོག་ཕྱོགས་གཉིས་ཆ་ར་ཡོད་པ་སྨོ་ཤིག་ལགས། ཨ་ནི་གསུང་གྲོས་གནང་བའི་སྒང་ལས་འགྲིག་མ་འགྲིག་ཁོང་ཚོགས་ཆུང་གི་ཞལ་འཛོམས་འདི་ནང་ར་ཐག་བཅད་མས་པ། དེ་ལས་ཕར་ནང་ན་ཡོད་པའི་སྒང་ལས་གནམ་མེད་ས་མེད་སྐད་རྐྱབ་དགོཔ་མི་ཐོན་མས་པ་ལགས། ད་རེ་རེ་གཉིས་གཉིས་རང་གི་ཁུངས་བཀལ་དགོཔ་ད་འཐུས་མི་གཞན་གྱིས་ཚུར་འབད་དགོཔ་འདི་ཨ་ནི་སྦེ་ཐོན་མས། དེ་འབདཝ་ད་ལུ་ཚོགས་ཆུང་འདི་གི་འགན་ཁུར་འདི་ལགས་ལེགས་ཤོམ་སྦེ་ང་བཅས་ཀྱིས་ཏེ་རང་ཚ་གི་ད་ལྟོ་ང་བཅས་ཚོགས་ཆུང་དགུ་ཡོད་ལགས། ཚོགས་ཆུང་དགུ་གི་འགན་ཁུར་འདི་ལེགས་ཤོམ་སྦེ་འབག་ཚུགས་པ་ཅིན་ཕར་གསུང་གྲོས་གནངམ་ད་ལུ་གནམ་མེད་ས་མེད་ཅིག་ལེགས་ཤོམ་ཐོན་མས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། འགན་ཁུར་རྩ་ཆེ་ཏོག་ཏོ་གསུམ་ཡོདཔ་སྦེ་གསུངས་ཏེ་ཟེར། ཁྲིམས་བཟོ་གི་འགན་ཁུར་ངོ་ཚབ་ཀྱི་འགན་ཁུར་དེ་བཟུམ་སྦེ་ལྟ་རྟོག་གི་འགན་ཁུར་གསུམ། དེ་ཚུ་ཚོགས་གཙོ་གནང་ནི་དང་དེ་འཛིན་སྐྱོང་རྒྱུན་སྐྱོང་འཐབ་ནི་གི་འགན་ཁུར་ཡང་དུས་ཅི་ཚོགས་དཔོན་གྱིས་བཞེས་དགོ་པས་ཟེར། དེ་ཚུ་སྤྱིར་བཏང་དེ་སྦེ་གཟིགས་དགོ་པའི་གི་ཁར་ལུ་ལོགས་ཅིག་ཁ་ལས་བཙག་འཐུ་ལས་གྲུབ་པའི་སྐུ་ཚབ་མི་སེར་གྱི་འཐུས་མི་ཅིག་འབད་བའི་སྒང་ལས་རང་གི་འདེམས་ཁོངས་ཀྱི་དཀའ་ངལ་དེ་ཚུ་གཟིགས་དགོ་པས་ཟེར། ཚོགས་དཔོན་གྱི་འགན་ཁུར་ཕྱག་འགན་བསྣམས་ཏེ་གི་སྦེ་དེའི་བཅུད་བསྐྱེད་ཚུགསཔ་ཅིག་ལོ་ལྔ་མཇུག་བསྡུཝ་ད་ལུ་ལོ་ལྔ་གི་ཤུལ་ལས་འདེམས་ཁོངས་ཀྱི་མི་སེར་ཚུ་གི་རེ་འདོད་ཡང་བསྐང་ཚུགསཔ་ཅིག་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། འགན་ཁུར་གཉིས་ཆ་ར་སྒྲུབ་ཚུགས་པའི་གི་ཐབས་ཤེས་ཅིག་ག་ཅི་འདྲི་དོ་ག་ཟེར། ལགས། ད་ཚོགས་དཔོན་གྱི་འགན་ཁུར་འདི་ད་ནཱ་ལུ་ཞུ་བ་ཅིན་ད་ང་ར་ཁ་ཐུག་ལས་ད་ལྟོ་ང་བཅས་ཕྱག་ལཱ་གནང་མི་ཅིག་འདི་ལགས། ད་ཚོགས་དཔོན་འོག་མ་ཡོད་ལགས། དེ་ལས་དྲུང་ཆེན་གྱི་ཡིག་ཚང་ནང་ད་རོགས་འགོ་དཔོན་ཚུ་དྲུང་ཆེན་ལས་ད་འགོ་བཙུགས་དེ་ལས་རང་ཚ་གི་སྡེ་ཚན་སོ་སོ་གི་འགོ་དཔོན་འདི་དང་གཅིག་ཁར་གཞུང་གཡོགཔ་ང་བཅས་བསྡོམས་ཀྱིས་101ཡོད་ཟེར་ཞུ་ནི་ལགས། ཨ་ནི་ཚུ་ཕྱག་ལཱ་གནངམ་ད་ལུ་ང་བཅས་ཀྱིས་རོགས་གསུང་གྲོས་གནང་ཐངས་ད་སྤྱི་ཚོགས་ནང་གསུང་གྲོས་གནངམ་ད་གྲོས་གཞི་ལས་འགོ་བཟུང་སྟེ་ལགས། འདི་ཚུ་ང་བཅས་ཀྱིས་མ་བཏུབ་བཏུབ་ཁྲིམས་འབད་བ་ཅིན་ཁྲིམས་ག་ཅི་གུ་ཁྱད་ཆོས་ང་བཅས་ཀྱི་ནང་ལུ་ཁྱད་ཆོས་ག་ཅི་དགོ་པས་ན་ཁྲིམས་དོན་ཁ་ཐུག་ལས་རོགས་ཁྲིམས་ཀྱི་ཁྱད་ཆོས། དེ་ལས་ང་རང་གི་ད་སོ་སོ་སྦེ་མ་པ་ཁྱད་ཆོས་ལེ་ཤ་དགོ་པས་ལགས། ད་ཨ་ནི་གི་སྟབས་མ་བདེཝ་སྦོམ་ཅིག། དེ་ལས་ང་བཅས་ཀྱིས་ལགས་གསུང་གྲོས་ཚུ་གནང་འབདཝ་ད་ལུ་ད་ང་བཅས་ར་གི་སྤྱི་ཚོགས་ཀྱི་ནང་ལུ་ཚོགས་དཔོན་ང་ར་གིས་འབད། ད་ང་གིས་འབད་བ་ཅིན་སྤྱི་ཚོགས་ཀྱི་དབུ་འཕང་མཐོ་བའི་གི་དེ་ནང་ལུ་གསུང་གྲོས་གནངམ་ད་ལུ་གསུང་གྲོས་མ་བཏུབ་བཏུབ་སྦེ་སྤུས་ཚད་ཅན་ཅིག་ར་གནང་དགོ་ལགས། དེ་ལས་གསུང་གྲོས་གནངམ་ད་ལུ་མི་སེར་གྱི་མཐའ་དོན་ལུ་ཨིན་མས། དེ་ལས་ལ་ལུ་གིས་ཏེ་ཐུགས་བསམ་བཞེས་དོ་མས་ལགས། གཞུང་ལུ་གནམ་མེད་ས་མེད་དྲི་བ་བཀོད། གཞུང་འདི་ལཱ་ཁག་ར་བཏང་མས་ཟེར། ད་གཞུང་ལུ་ང་བཅས་ཀྱིས་དེ་ལས་སྟབས་མ་བདེཝ་སྦེ་ང་གིས་འཐུས་མི་ཚུ་ལུ་གོ་སྐབས་ཕུལ། གཞུང་ལུ་སྟབས་མ་བདེཝ་བཟོཝ་མེན་པར་གཞུང་ཡང་ད་རུང་མི་སེར་གྱིས་ཞུ་མི་འདི་ཡར་ལས་གཞུང་གིས་ལན་ཅིག་གནངམ་ད་ལུ་ད་གཞུང་གི་སྲིད་བྱུས་འདི་ཨ་ནི་སྦེ་མས་ཟེར། མ་པ་འདི་ཡར་ལན་གནངམ་མས། འདི་དང་གཅིག་ཁར་ལུ་ལགས། ཧེ་མ་ལས་མ་མཁྱེན་པ་ཡོད་རུང་གྲ་སྒྲིག་འགྱོ་ནི་འགྱོཝ་མས་པ་ལགས། ད་རུང་རོགས་ཁོང་འབད་དེ་འབད་རུང་ཐུགས་རིག་སྒྲིམ་སྦེ་བཅའ་མར་གཏོགས་ཚུགས་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་ཡར་གྱི་སྐོར་ལས་གསུང་གྲོས་ཅིག་གནང་འབདཝ་ད་ལུ་ཨ་ནི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ང་ར་ཚོགས་དཔོན་གྱི་ད་ལོ་ལྔ་དེ་ཅིག་གོ་སྐབས་ཅིག་གནངམ་ཨིན་མས། ཨ་ནི་ནང་ལུ་ད་རུང་ཁྲིམས་བཟོ་ལས་འགོ་བཟུང་ད་ང་བཅས་སྤྱི་ཚོགས་ཀྱི་གཙུག་སྡེ་ཚུ་གི་འགན་ཁུར་དང་འདི་ཚུ་ཡང་ལེགས་ཤོམ་སྦེ་ཧ་གོ། ནཱ་ལས་ཕར་འདི་ད་གཞུང་ལུ་མི་སེར་ལུ་ད་ང་བཅས་ཁ་ཐུག་ལེགས་ཤོམ་སྦེ་ཕྱག་ཞུ་དགོ་པ་ཅིན་ཏེ་རང་གི་ལཱ་འདི་འབད་དགོཔ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་འཐུས་མི་ཁ་ཐུག་ལས་འབད་དེ་འབད་བ་ཅིན་ད་ང་ར་གི་འདེམས་ཁོངས་ནང་ལས་ཕར་འབད་བ་ཅིན་ད་འདེམས་ཁོངས་ནང་ལོ་གཅིག་ནང་ད་མར་ལས་མར་གཡུས་སྒོ་ནང་ལས་ཕར་འགྱོ་རོགས་དྲག་ཤོས་རྫོང་བདག་དྲག་ཤོས་དྲུང་པ་དེ་ལས་ང་བཅས་ར་གི་ཏེ་མི་སྡེ་འགོ་ཁྲིདཔ་ཚུ་གཅིག་ཁར་གསུང་གྲོས་གནང་། འདི་ནང་ལས་ད་རང་ཚོགས་པ་ཅིག་འཐུས་མི་ཅིག་བཙག་འཐུ་གྲུབ་སྦེ་འབདཝ་སྒང་ལས་མར་གཡུས་སྒོ་ཅིག་ནང་ང་ལུ་རྒྱབ་སྐྱོར་འབད་ཡི་ཟེར། ཨ་ནི་ནང་མ་འབད་ཟེར་ཏེ་མེན་པར་ད་ར་རྒེད་འོག་ཅིག་ནང་ལུ་ཁག་ཆེཝ་ག་ཅི་འདུག་ག་སྨོ་ལགས། ལམ་འདུག་ག་གློག་མེ་འདུག་ག་ད་མི་སེར་གྱི་ཏེ་གཡོག་གི་གོ་སྐབས་ཨ་ནི་ཚུ་ག་ཅི་ཡོདཔ་ཨིན་ན་ང་བཅས་ར་གིས་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་ལོ་ལྔ་གི་ནང་ན་ལུ་ད་རྒེད་འོག་གཡུས་ཚན་མི་ཚུ་གི་ཁས་བླངས་གསལ་བསྒྲགས་ཡོད་མི་ཚུ་ལོ་གཅིག་ནང་འདི་ག་ར་འགྲུབ་མི་ཚུགས་པས་སྨོ་ལགས། ད་ལོ་ལྔ་གི་ནང་ན་ལུ་ཏེ་རང་གི་སྲོག་རིམ་ཅིག་སྒྲིག་སྟེ་ཡོད་ཟེར་ཞུ་ནི་ལགས། ད་ཨེམ་ཅིག་ནང་ན་ལུ་གཞུང་དང་གཅིག་ཁར་མཐུན་འབྲེལ་ཅིག་འབད་འབད་དེ་ལས་ཕྱག་ཞུ་ནི་གི་རེ་བ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ཚོགས་དཔོན་གྱི་ཕྱག་འགན་དང་འཐུས་མི་གི་འགན་ཁུར་གཉིས་ཆ་ར་འགྲུབ་ཚུགས་པའི་གི་རེ་བ་རེ་ཆེ་སྦོམ་སྦེ་བསྐྱེདཔ་ཨིན་པས། ཏེ་འགྲུབ་ཚུགས་པའི་གི་སྨོན་ལམ་ཡོད་ཟེར་ཞུ་ནི། བཀའ་དྲིན་ཆེ། བཀའ་དྲིན་ཆེ། ད་ཅི་འདི་ཚོགས་ཁང་ནང་ལུ་དགག་བཤེར་དང་ཚད་མཉམ་གྱི་སྐོར་ལས་གསུང་གྲོས་གནང་དགོ་པས་ལགས། དབུ་འཕང་མཐོ་བའི་ཚོགས་ཁང་ཅིག་འབད་བའི་སྒང་ལས་ག་མནོ་ས་སླབ་པ་ཡང་དེ་ནང་ལུ་མི་རུང་པས་མི་བཏུབ་པས་ཟེར་ལགས། ཨིནམ་ད་ལུ་ཚོགས་གཙོ་གནང་མི་འདི་ལུ་རག་ལས་ནི་ཨིན་པས་ཟེར། འཐུས་མི་ཚུ་གིས་ཞིབ་འཚོལ་ཅིག་ག་དེ་སྦེ་གནང་དོ་ག། ཡང་ཅིན་ཞིབ་འཚོལ་མ་འབད་བར་བློ་པུས་མོ་གུ་ལས་ཐུགཔ་སླབ་པ་ཅིན་མི་སེར་གྱིས་སྐྱོན་ཚོར་མི་ལེ་ཤ་ཐོནམ་ཨིན་པས་ཟེར། ད་རེས་ནངས་པ་དེ་ཞིབ་འཚོལ་འབད་ག་མ་འབད་ག་གི་དེ་ནང་ཐང་ཐིག་ཤོར་ག་མ་ཤོར་ག། དེ་ཐང་ཐིག་ཅིག་སྦེ་ཚོགས་གཙོ་གི་འགན་ཁུར་ཕྱག་འགན་ལེགས་ཤོམ་སྦེ་གནང་རིམ་པ་ལེགས་ཤོམ་སྦེ་བཅུད་བསྐྱེད་ཚུགས་པའི་གི་ལྟ་རྟོག་ཅིག་མི་རྗེ་གིས་གནང་དགོ་ནི་མས་པ་ལགས། ལགས། ཅིག་འཐུས་མི་ཚུ་གིས་ཞིབ་འཚོལ་འབད་ག་མ་འབད་ག་ཅིག་དབྱེ་ཞིབ་ག་དེ་སྦེ་གནང་དོ་ག་ཟེར། ཨ་ནི་ད་ང་བཅས་ཀྱིས་འདི་ནང་ལུ་གནམ་མེད་ས་མེད་ད་ཅི་ཞུ་དོ་བཟུམ་སྦེ་ཨིན་ལགས། ད་ཆེ་བསྟོད་ཅན་གྱི་འཐུས་མི་ཚུ་འབད་དེ་འབད་རུང་ཕར་ནཱ་གིས་གསུང་དོ་བཟུམ་སྦེ་ ལོང་སྦེ་བློ་འདི་པུས་མོ་ཁ་ལས་ཐུག་སྦེ་སླབ་རུང་ད་དེ་ནང་ལུ་རོགས་ག་གིས་ཡང་མཁྱེནམ་མེད་པ་ཏེ་སྨོ་ཤིག་ལགས། ད་ཨ་ནི་ནང་ལུ་ད་ང་བཅས་ཀྱིས་གསུང་གྲོས་གནངམ་ད་ལུ་ལགས། ད་རང་རང་སོ་གི་ཁྱད་ཆོས་མ་འདྲཝ་འདུག་ལགས། ཨིན་དེ་ར་འབད་རུང་སྤྱིར་བཏང་ད་གསུང་གྲོས་ག་ཅི་གུ་གནང་ནི་ཨིན་ན། ད་ཨ་ནི་ཚུ་ང་བཅས་ཀྱིས་དཔེ་སྦེ་ཞུ་བ་ཅིན་ད་གྲོས་གཞི་གུ་ད་གྲོས་གཞི་གུ་མེད་པའི་ཧེ་མ་འགོ་མ་བཙུགས་པའི་ཧེ་མ་ར་ལགས། ད་ང་བཅས་ར་ཁོང་ར་ཚོགས་པ་སོ་སོ་སྦེ་གསུང་གྲོས་གནང་ནུག་ལགས། ད་རུང་ལྡོག་ཕྱོགས་ཁ་ཐུག་ལུ་འབད་བ་ཅིན་ལྡོག་ཕྱོགས་ཁ་ཐུག་ལུ་ཨ་ནི་སྦེ་གསུང་གྲོས་གནང་ནི་ཨིན་ཟེར། དེ་ལས་ནཱ་མ་གཞུང་འཛིན་ཚོགས་པ་ཁ་ཐུག་ལུ་འབད་བ་ཅིན་ཨ་ནི་སྦེ་གནང་ནི་ཨིན་ཟེར། དེ་ལས་ང་བཅས་ཚུ་གྲོས་གཞི་ཚུ་བཟོཝ་ད་ལུ་ལགས། ཧེ་མ་ར་ལྷན་བཞུགས་ཀྱི་ཞལ་འཛོམས་ཅིག་འབད་ནི་ཡོད་པས་ལགས། པི་ལེ་ན་རི་ཨ་ནི་ཅིག་གནམ་མེད་ས་མེད་ཁག་ཆེཝ་ཅིག་ཨིན་ལགས་ཨ་ནི། ད་ཨ་ནི་ནང་ལུ་ང་བཅས་ཀྱིས་ཧེ་མ་ལས་ཚོགས་ཁང་ནང་གསུང་གྲོས་གནང་དོ་བཟུམ་སྦེ་ར་འདུག་པ་ལགས་ཨ་ནི། ཨ་ནི་ང་བཅས་ར་གི་སྤྱི་ཚོགས་ཀྱི་ལམ་ལུགས་ཨ་ནི་ཅིག་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ཨ་ནི་ནང་ང་བཅས་ར་གི་གྲོས་གཞི་ཅིག་བཟོ་རུང་དམངས་མི་ཐོག་ལས་ར་འདི་ནང་ལུ་ཆ་འཇོག་གྲུབ་དགོ་པས་ལགས། ད་ཨ་ནི་ཚུ་གྲུབ་པའི་སྒང་ལས་ཏེ་ག་ར་ལུ་གསལ་བསྒྲགས་འབད། ད་འབདན་གྲོས་གཞི་འདི་ཨ་ནི་སྦེ་ཨིན་སྨ་རེ་ཟེར། གསུང་གྲོས་ཨ་ནི་སྦེ་གནང་ནི་ཨིན་སྨ་རེ་ཟེར། དྲི་བ་དྲི་བཀོད་ཚུ་ཏེ་མ་གནང་མི་ཧེ་མ་འཐུས་མི་ཚུ་ལུ་བཀྲམ། ད་དྲི་བ་ཨ་ནི་འདི་ནངས་པ་གཟའ་སྤེན་པའི་ཚེ་གཟའ་ལྷག་པ་ཚེ་ད་ཨ་ནི་སྦེ་དྲི་བ་ཡོད་སྨ་རེ་ཟེར། ཏེ་རོགས་གཞུང་ལུ་འབད་དེ་འབད་རུང་དེ་སྦེ་ཕུལ་སྦེ་དེ་ལས་གསུང་གྲོས་གནངམ་ད་ལུ་ལགས། རེ་ཚེ་སྐབས་ཏེ་ཚོགས་དཔོན་གྱིས་ཡར་ལས་མར་རེ་ཚེ་སྐབས་བཀའ་བསྒོ་སྦེ་བྱུངམ་མས་ཟེར་ཞུ་ནི་ལགས། ད་ཨ་ནི་བཀའ་བསྒོ་སྦེ་ཁག་ཆེ། ག་ཅི་སྨོ་ཟེར་ན་དང་པ་ཆ་མཉམ་ལུ་གོ་སྐབས་ཕུལ་དགོ་སྨོ་ཤིག་ལགས། གཉིས་པ་ཟེརཝ་ད་ལུ་བློ་འདི་བཅུད་གསུང་གྲོས་འདི་བཅུད་སྦེ་ཡོད་ག་མེད་ག་ད་ང་བཅས་བལྟ་དགོཔ་འདི་ཁག་ཆེ་བས་ལགས། ད་ཨ་ནི་ཚུ་འབད་འབདཝ་ད་ལུ་ཚར་གཅིག་གཉིས་འབད་བའི་སྒང་ལས་རོགས་ཆེ་མཐོ་ཅན་གྱི་འཐུས་མི་ཚུ་ཡང་ག་ར་ཡོན་ཏན་ཡོད་པའི་དེ་ལས་ཏེ་ཧེ་མ་ལས་ཉམས་མྱོང་ཡོད་པའི་ཙང་ཙང་མས། དེ་ལས་རོགས་གོ་ལེ་གོ་ལེ་སྦེ་ཏེ་ཁོང་ར་ཁ་ཐུག་ལུ་འབད་དེ་འབད་རུང་དྲན་པ་ཅིག་བཏོན་སྦེ་ཕྱག་ལཱ་ཨ་ནེམ་གནང་དེས་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་མཇུག་ཚར་གཅིག་སྦེ་ཞུ་དགོ་ནི་མས་ཟེར། ད་རེས་སྤྱི་ཚོགས་བཞི་པའི་གི་བཙག་འཐུ་འདི་ཤར་ཕྱོགས་དང་ནུབ་ཕྱོགས་ཟེར་འགྱོ་དོ་བཟུམ་མའི་གི་ཚོར་སྣང་ཡོད་ཟེར། ལགས། ཏེ་སོང་ཡང་དེ་སྦེ་ཏེ་ཚར་གཅིག་སྦེ་སོང་ཡི་ཟེར། གཞུང་སྐྱོང་དང་ལྡོག་ཕྱོགས་ཟེར་ཁ་ཡི་འདི་མི་གི་ཚོར་སྣང་དེ་སྦེ་བྱུང་པའི་སྒང་ལས་མི་གི་མཐོང་སྣང་ལུ་ཚོགས་ཁང་ནང་གསུང་གྲོས་རེ་གནང་འབདཝ་ད་མཐོང་སྣང་ཟེར་རུང་ས་ཆ་ཟེར་རུང་ལུང་ཕྱོགས་ཁ་ཡི་འདི་གིས་སྦེ་ཁྱད་པར་རེ་ཕྱེ་དབྱེ་བ་རེ་ཕྱེ་བའི་གི་ཉེན་ཁ་རེ་མི་ཐོན་ག་ཟེར། དེ་བཟུམ་མའི་གི་ཉེན་ཁ་ཐོན་པ་ཅིན་ཚོགས་གཙོ་གནང་མི་འདི་ཚོགས་དཔོན་འབདཝ་ལས་བརྟེན་ཏེ་དེ་བདེ་སྒྲིག་མཛད་ཚུགསཔ་ཅིག་བཀའ་དྲིན་བསྐྱང་དགོ་ནི་མས་ཟེར། ལུང་ཕྱོགས་ཁ་དབྱེ་བའི་གི་ཉེན་ཁ་རེ་ཐོན་འབད་བ་ཅིན་མི་རྗེ་གི་ཁ་ཐུག་ལས་ཐབས་ཤེས་ཅིག་ག་ཅི་སྒྲིག་ནི་སྦེ་ཐུགས་བཞེད་གནང་དོ་ག་ཟེར། ལགས། ད་ཨ་ནི་འདི་མ་པ་སྤྱིར་བཏང་གི་ང་བཅས་ར་འབད་བ་ཅིན་ད་ལྡོག་ཕྱོགས་ཚུ་ཚོགས་པ་ཚུ་ག་ར་ཤར་ཕྱོགས་རྫོང་ཁག་ལས་འབད་འབདཝ་ད་ལུ་ཨ་ནི་བཟུམ་ཐུགས་བསམ་རེ་རེ་གཉིས་གཉིས་ཀྱིས་ཐུགས་བསམ་ཨ་ནི་སྦེ་བཞེས་མི་འདུག་ཟེར་ཞུ་ནི་ལགས། དེ་འབདཝ་ད་ལུ་དམངས་གཙོ་ཚོགས་པ་གིས་འབད་དེ་འབད་རུང་འདི་རུ་འགོ་ཐོག་གི་བཙག་འཐུ་འདི་ནང་ལུ་ལགས། ད་ཤར་ཕྱོགས་རྫོང་ཁག་ནང་ལས་ང་བཅས་ཀྱི་ད་ཁོང་དམངས་གཙོ་ཚོགས་པ་གིས་ད་འདི་ནང་ལུ་ཚོགས་རྒྱན་འབོར་ཆེ་ཏོག་ཏོ་ཐོབ་ཅི་ལགས། ཤུལ་མ་འབད་དེ་འབད་རུང་བརྒྱ་ཆ་ལས་ད་ང་འབད་བ་ཅིན་བརྒྱ་ཆ་ལས་43་དེ་ཅིག་ཕར་ལས་ཐོབ་སྟེ་ཡོད་པ་ལགས་རོགས། ད་ཕར་གྱི་འདི་ག་ར་ཏེ་ལྡོག་ཕྱོགས་ཀྱི་ཚོགས་པ་ལུ་ཡར་སོ་ཡི་ཟེར་མི་འདི་མི་མང་གིས་ཨ་ནི་འདི་མི་བདེན་ཟེར་ཞུ་ནི་ལགས། ད་ཨིན་ནི་འདི་ད་འཐུས་མི་ཚུ་ཕར་ལས་འབདཝ་ད་ལུ་ཨ་ནི་སྦེ་ད་ཐུགས་བསམ་བཞེས་མི་འོང་། དེ་འབདཝ་ད་ལུ་ད་ལུང་ཕྱོགས་ཀྱི་ཐོག་ལས་ད་ང་བཅས་ད་ཚོགས་པ་གཉིས་ཀྱི་བར་ན་ཨ་ནི་སྦེ་ཡར་སོ་ཡི་ཟེར་མི་འདི་ད་ང་བཅས་ར་མི་སེར་ཚུ་གིས་འབད་དེ་འབད་རུང་སྤྱིར་བཏང་གི་ཐུགས་བསམ་ཨ་ནི་སྦེ་བཞེས་ནི་མི་འོང་ཟེར་ཞུ་ནི་ལགས། ད་ང་བཅས་ཀྱི་ཚོགས་ཁང་ནང་འབད་བ་ཅིན་དུས་ཅི་ཧེ་མ་གི་ག་དེ་སྦེ་གནང་ཡི་ག་ང་མི་ཤེས་ལགས། དུས་ཅི་འབདཝ་ད་ལུ་ང་བཅས་ཀྱི་ང་ར་གི་ཨ་ནི་ཉམས་མྱོང་བལྟཝ་ད་ལུ་ལགས། ད་གཅིག་འདི་ང་ཡར་ང་ར་གི་ད་ཡིག་ཚང་ནང་སྡོད་འབདཝ་ད་ལུ་ད་ཁོང་འཐུས་མི་ཆེ་མཐོ་ཅན་གྱི་འཐུས་མི་ཚུ་གཅིག་ཁར་ཨ་རྟག་ར་འབྲེལ་བ་འཐབ་སྟེ་ར་ཡོད་ཟེར་ཞུ་ནི། ཚོགས་པ་གཉིས་གཉིས་ཆ་ར་གིས་ལགས། འདི་གིས་མ་ཚད་ཏེ་གསུང་གྲོས་གནང་ཐངས་འབད་དེ་འབད་རུང་ལྡོག་ཕྱོགས་མི་རྗེ་ལྡོག་ཕྱོགས་འགོ་ཁྲིདཔ་གཅིག་ཁར་འབད་དེ་འབད་རུང་ད་དེ་ནང་ལུ་ང་བཅས་ནམ་ནངས་ཟེར་གསུང་གྲོས་ཨ་ནི་སྦེ་གནང་ནི་ཡོད་ཟེར། དེ་ནང་ལུ་སྟབས་བདེཝ་མ་བདེཝ་འབད་བ་ཅིན་ཨ་ནི་སྦེ་ཏེ་ད་ཡོད་པ་ཅིན་ནཱ་ཁ་ཐུག་ལུ་ག་དེ་སྦེ་གཟིགས་འདུག་གོ་ཟེར། དེ་མ་པ་ང་ཕར་དང་ཚུར་འབད་དེ་ཨ་ནི་འབད་ནི་མེད་ལགས། ཕར་དང་ཚུར་གསུང་གྲོས་གནང་སྟེ་ང་བཅས་ར་ཚོགས་པ་གཉིས་ཆ་ར་གི་ར་ཁ་ཐུག་ལེགས་ཤོམ་སྦེ་མཐུན་ལམ་བཟོ་དགོ་མི་འདི་གཅིག་འདི་ང་བཅས་ར་གི་དྲུང་ཆེན་གྱི་ཡིག་ཚང་ཁ་ཐུག་ལུ་འབད་དེ་འབད་རུང་རོགས་ག་ཅི་ར་འབད་དེ་འབད་རུང་ད་ང་བཅས་ར་ལྷ་ཁང་དགོན་སྡེ་ནང་ལུ་ཕར་འགྱོ་ནི་ཅིག་འབད་རུང་ག་ར་གཅིག་ཁར་སྦེ་འགྱོ། ལགས། དེ་ལས་ད་ང་བཅས་ར་གི་ཚོགས་དཔོན་འོག་མ་གིས་སྦེ་བདག་འཛིན་འཐབ་སྟེ་ང་བཅས་ར་གི་ད་འཐུས་མི་ཚུ་གིས་སྟབས་བདེཝ་མ་བདེཝ་ཚུ་འབད་དེ་འབད་རུང་སྦུག་ན་བཙུགས། ད་ལྟོ་འདི་ང་བཅས་ཀྱིས་ཕར་ནཱ་སྦུག་གི་གཟིགས་གཟིགསཔ་འོང་ག་མི་ཤེས། ད་ཨ་ཕན་སྡོདཔ་ད་ཚོགས་པ་སོ་སོ་ཨིན་ཟེར་སོ་སོ་སྦེ་སྡོད་སྡོདཔ་གིས་ད་ལྟོ་འདི་ང་བཅས་ད་མི་མཇལ་བས་ཟེར་ཞུ་ནི་ལགས། གསུང་གྲོས་ཚུ་འབད་དེ་འབད་རུང་སྦུག་ན་བཙུགས། དེ་ལས་ད་ལྟོ་འདི་ད་ང་བཅས་ར་ང་འདི་གནམ་མེད་ས་མེད་དེ་རུང་ལྡོག་ཕྱོགས་ཚོགས་པ་ཟེར་ཞུ་ནི་མེད། གཞུང་སྐྱོང་ཚོགས་པ་ཟེར་ཞུ་ནི་མེད། གཉིས་ཆ་ར་ཁ་ཐུག་ལས་ཁོང་ར་ཨ་རྟག་ར་གཅིག་ཁར་ཚོགས་པ་གཅིག་འཛོམས་སྦེ་ལག་ལེན་འཐབ་ཕྱག་ལཱ་གནང་ཐངས་བལྟཝ་ད་ལུ་ཡིད་ཆེས་ཏོག་ཏོ་ངལ་རངས་མས་ཟེར་ཞུ་ནི། མཉམ་འབྲེལ་དང་གཅིག་མཐུན་ལེ་ཤ་ཡོད་པའི་གི་ལོ་རྒྱུས། བཀའ་དྲིན་ཆེ་ལགས། མི་རྗེ་ནཱ་ད་རེས་ཞབས་ཀྱིས་བཅགས་གནང་བ་གིས་མ་ཚད་ང་ར་གིས་ཞུ་མི་གི་དྲི་བ་གི་ལན་ཚུ་ཡང་མ་བཏུབ་བཏུབ་སྦེ་གནང་། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ངེའི་ཁ་ཐུག་ལས་གོ་སྐབས་སྦོམ་ཅིག་ལས་ཀྱི་ཕུལ་མི་ཚུགས་པས། བཀའ་དྲིན་ཆེ། ལོག་ཤུལ་ལས་གོ་སྐབས་ཞུ་གེ་ཟེར། བཀའ་དྲིན་ཆེ། བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་ཕི་ལིཊ་མེ་ནེ་ཇར་གཅིག་དང་ཉེན་སྲུང་འགོ་དཔོན་འོགམ་གཅིག་ས་བརྐོ་འཕྲུལ་ཆས་བཏང་མི་གཅིག་དེ་ལས་DTH ཨོ་པ་རེ་ཊར་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་thegateway.bt/index གི་ཐོག་ལས་སྤྱི་ཟླ་བདུན་པའི་སྤྱི་ཚེས་20གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་77319381དང་17488774དེ་ལས་17479749གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་གནམ་གྲུའི་ཐོག་ལས་ཉིན་གྲངས་23གྱི་རིང་ལྷ་ས་ལུ་གནས་ཁག་ལེ་ཤ་ཅིག་ནང་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་དང་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་པ་རྫོགས་ཏོག་ཏོ་སྦེ་མཇལ་ནི་གི་གོ་སྐབས་ཡོདཔ་མ་ཚད་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་གཞན་གྱི་ཞབས་ཏོག་དང་དབྱེ་བ་ག་ནི་ཡང་མེད་པར་ཕུལ་ནི་ཨིནམ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟའ་སྤྱོད་ལས་འཛིན་ཚད་ཀྱིས་ཀེ་བ་འབོར་ཆེ་ཏོག་ཏོ་སྦེ་འཛུགས་སྐྱོང་འཐབ་མི་འབྲེལ་ཡོད་མི་སེར་སོ་ནམ་པ་ཚུ་ལུ་ཀེ་བའི་རིན་བསྡུར་དུས་ཚོད་དང་ས་གོའི་སྐོར་གསལ་བསྒྲགས་འབདཝ་ཨིན་མས། དེ་ཡང་སྤ་རོ་དང་ཧཱ་རྫོང་ཁག་བཟུམ་ཅིག་ཨིན་པ་ཅིན་སྤྱི་ཟླ་དྲུག་པ་ལས་སྤྱི་ཟླ་དགུ་པ་ཚུན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་ཆུ་ཁ་དང་ཀྲོང་གསར་འབད་བ་ཅིན་སྤྱི་ཟླ་10པ་མཇུག་མ་བསྡུ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ། དེ་བཟུམ་སྦེ་དབང་འདུས་ལུ་འབད་བ་ཅིན་སྒང་སྟེང་ལུ་སྤྱི་ཟླ་དགུ་པའི་སྤྱི་ཚེས་1ལས་དང་ད་རུང་དབང་འདུས་ཕོ་བྲང་གི་སྤྱི་ཟླ་དགུ་པའི་སྤྱི་ཚེས་1གི་ཧེ་མ་ལས་ཕུན་ཚོགས་གླིང་རིན་བསྡུར་ཁང་ནང་ལུ་དང་མཇུག་ར་བུམ་ཐང་གི་ཨིན་པ་ཅིན་ཕུན་ཚོགས་གླིང་རིན་བསྡུར་ཁང་ནང་ལུ་སྦེ་སྤྱི་ཟླ་དགུ་པ་ལས་12པའི་ནང་འཁོད་འབག་འོང་གནང་ཟེར་མས། དེ་འབདཝ་ལས་སོ་ནམ་པ་ཚུ་གིས་རང་སོའི་ཀེ་བ་ཚུ་བསགས་མ་བཞག་པར་གོང་འཁོད་དུས་ཚོད་ཁར་འབག་འོང་གནང་ཟེར་ཞུ་བ་འབདཝ་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཆུ་ཚན་སོ་སོ་ཚུ་གི་དོན་ལུ་ཁག་འབག་སློབ་དཔོན་དགུ་བདག་སྐྱོང་ལས་རོགསཔ་གཅིག་ཚན་རིག་བརྟག་དཔྱད་ཁང་ལས་རོགསཔ་གཅིག་ཨ་ལུ་གཅེས་སྐྱོང་དང་ཡར་རྒྱས་སློབ་སྟོན་པ་བཞི་སློབ་ཕྲུག་འབུམ་བདག་འཛིན་འཐབ་མི་གཅིག་གཅེས་སྐྱོང་པ་ཕོ་རྒས་གཉིས་དང་ཨམ་སྲུ་གསུམ་དེ་ལས་ཁྱིམ་སྲུངཔ་གཅིག་གི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ངེས་པར་དུ་སྤྱི་ཟླ་བདུན་པའི་སྤྱི་ཚེས་23གྱི་ནང་འཁོད་https://jobs.rcsc.gov.bt གི་ནང་ལུ་བཏང་དགོ་ཟེར་ཨིན་མས། ཁ་གསལ་གྱི་དོན་ལས་ཀླད་ཀོར་7251400དང་www.samdrupjongkhar.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000 རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་100000 ལས་366 གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཝའི་ད་རེས་ནངས་པ་ཨ་ལུ་ཚུ་འགྲུལ་འཕྲིན་མེད་པར་སྡོད་ར་མི་བཏུབ་པས་སྨོ་ཤིག། ཨིན་མས་ཟེ། ངེའི་ཨ་ལུ་ཚུ་ཡང་ཆུ་ཚོད་ལས་བཅད་དེ་ཨ་རྟག་ར་འགྲུལ་འཕྲིན་དཀྲོག་སྟེ་སྡོདཔ་མས། ཁོང་ཚུ་ཁྱིམ་ནང་ཅིག་འབད་ནི་གི་དོན་ལུ་ཡང་འགྲུལ་འཕྲིན་དགོ་པས་ཏེ། ཡོངས་འབྲེལ་འདི་གིས་ཨ་ལུ་ཚུ་ལུ་དབང་ཆ་བྱིན་ནི་ནང་འོས་འབབ་ཡོད་དེ་འབད་རུང་དེའི་བརྡ་དོན་ཚུ་ག་ར་ཨ་རྟག་ར་ཉེན་སྲུང་ཅན་དང་ཤེས་ཡོན་ཅན་མེན་ཟེར་ཤེས་དགོཔ་འདི་གལ་ཆེ། ཨ་ལུ་ཚུ་ལུ་ཡོངས་འབྲེལ་ཐོག་ལས་ཉེན་ཁ་སྦོམ་ར་བྱུང་སྟེ་ཡོདཔ་ཨིན། དེ་ལས་བརྟེན་ཨ་ལུ་ཚུ་ལུ་མ་དགའ་བའི་གཏམ་གློག་ཐོག་ལོག་སྤྱོད་གློག་ཐོག་བང་བཙོང་དང་གཞན་ཡང་རྩུབ་སྤྱོད་ཅན་གྱི་ནང་དོན་ཚུ་ལེ་ཤ་ར་མཐོང་ནིའི་ཉེན་ཁ་སྦོམ་ཡོདཔ་ཨིན། ང་བཅས་ཕམ་དང་སློབ་དཔོན་ཚུ་གིས་ནམ་ར་འབད་རུང་ཨ་ལུ་ཚུ་གི་འཕྲུལ་རིག་ཚུ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་བཟོ་དགོཔ་ཨིན། ང་བཅས་ཀྱིས་ག་དེ་སྦེ་ཆ་རོགས་འབད་ཚུགས་ནི་ཨིན་ན་ལགས། ཁྱོད་ར་ཚ་གྱང་མ་ལང་། ཐབས་ཤེས་ལེ་ཤ་ཡོད། ཨ་ལུ་ཚུ་གི་ནང་དོན་རྩེདམོ་རིམ་ལུགས་དང་ཞབས་ཏོག་ཚུ་ཨ་ལུ་ཚུ་གི་ལོ་གི་ཚད་གཞི་དང་འཁྲིལ་ལག་ལེན་འཐབ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་ཚུ་གིས་ཁྱིམ་དང་སློབ་གྲྭ་ག་ཏེ་འབད་རུང་ཁོང་དང་འབྲེལ་བ་ཡོད་པའི་ནང་དོན་ཚུ་རྐྱངམ་ཅིག་ལྟ་བཏུབ་བཟོ་ནིའི་དོན་ལུ་ཕམ་ཚུ་གིས་ལྟ་རྟོག་འབད་དགོ་པའི་ཁར་ནང་དོན་ཚུ་དམ་འཛིན་འབད་དེ་ལྟ་ཚུགསཔ་སྦེ་བཟོ་དགོཔ་ཨིན། ཨ་ལུ་དང་སློབ་ཕྲུག་ཚུ་གིས་ཡོངས་འབྲེལ་ཐོག་ལས་ནང་དོན་ག་ཅི་བཟུམ་ར་བལྟ་སྟེ་བཀྲམ་སྤེལ་འབད་དོ་ག་ཡང་ཅིན་ནང་དོན་ག་ཅི་བཟུམ་བཟོ་དོ་ག་ལྟ་རྟོག་འབད་དགོ་པའི་ཁར་ཁོང་ཚུ་གིས་ཞབས་ཏོག་ག་བཟུམ་སྤྱོད་དོ་ག་རྩེདམོ་ག་ཅི་བཟུམ་རྩེད་དོ་ག་དེ་ལས་ཁོང་ར་ཡོངས་འབྲེལ་ཐོག་ལས་མི་ག་བཟུམ་དང་ཕྱདཔ་ཨིན་ན་སློབ་དཔོན་དང་ཕམ་ཚུ་གིས་ལྟ་རྟོག་འབད་དགོཔ་ཨིན། ནང་དོན་ཚུ་སེམས་མ་དགའ་སི་སི་ཡང་ཉེན་ཁ་ཅན་སྦེ་མཐོང་མི་ཚུ་སྙན་ཞུ་འབད་ཤེས་དགོ། དོ་རུང་དགོས་མཁོ་མེད་པའི་འབྲེལ་བ་འཐབ་ནི་ཡོད་མི་ཚུ་ཡང་དུས་ཚོད་ལས་བཀག་ཆ་འབད་དགོཔ་ཨིན། སློབ་གྲྭ་དང་ཁྱིམ་ནང་ག་ཏེ་འབད་རུང་ཨ་ལུ་ཚུ་གིས་སྦ་གསང་མེད་པར་སླབ་ཚུགས་ནིའི་དོན་ལུ་ཁོང་ཚུ་ཉེན་སྲུང་དང་ལྡནམ་སྦེ་བཞག་དགོཔ་ཨིན། ལགས་སོ། ཨ་ནི་བརྡ་དོན་ཚུ་འབདན་གནམ་མེད་ས་མེད་ལེགས་ཤོམ་འདུག་ལགས། བཀའ་དྲིན་ཆེ་ལགས་སློབ་དཔོན། ཨ་ལུ་ཚུ་ཡོངས་འབྲེལ་ཐོག་ལས་ཉེན་སྲུང་འབད་ནི་འདི་ང་བཅས་ཀྱི་འགན་ཁུར་ཡང་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་པོའི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo and welcome to the English segment of the BBS News. I'm Kezang Wangmo with today's news bulletin. Let's take a look at our headlines. His Majesty the King and Her Majesty the Gyaltsuen grace Mongolian National Naadam Festival as guests of honor. Their Majesties visit Chinggis Khan National Museum and other places of historical importance in Mongolia. And Bhutan Table Tennis Federation starts preparations for next year's South Asian Youth Championships. His Majesty the King and Her Majesty the Gyaltsuen were the guests of honor at the National Naadam Festival held at the National Stadium in Ulaanbaatar. Included in UNESCO's representative list of intangible cultural heritage of humanity, Naadam is Mongolia's biggest national festival, celebrated annually across the country from the 11th to the 13th of July. Their Majesties were received by President Ukhnaagiin Khurelsukh and First Lady Bolortsetseg Luvsandorj at the Mongolian National Stadium in Ulaanbaatar. The celebrations at the Central Stadium began with a ceremony to honor the great nine white banners brought to the stadium from the State Palace of Mongolia, followed by a presidential speech to mark the opening of the festival. The dazzling introduction ceremony featured dancers, athletes, horse riders and musicians showcasing traditional and contemporary performing arts in Mongolia. Naadam is a nationwide celebration of traditional nomadic culture and heritage and symbolizes Mongolia's national unity and statehood. Also known as Irin Gurvan Naadam, which means three manly games, the festival focuses on three games of wrestling, horse racing and archery. Their Majesties joined the various games at the festival, including archery and knucklebone shooting. Their Majesties also visited the Khoi Dolun Khudag race field, where a Naadam lunch was hosted for Their Majesties in the traditional gear. Their Majesties were accompanied by Their Royal Highnesses Khesar Jigme Namgyal and Khesar Ugyen Wangchuck. From Mongolia, Phup Kim for BBS News. And yesterday, Their Majesties visited places of historical and cultural importance in Ulaanbaatar. Their Majesties visited the Chinggis Khan National Museum in Ulaanbaatar. The museum, named after the Great Khan, who is a celebrated figure of national pride, showcases the entire history of the Mongol states, starting from prehistoric times. The museum was established in 2019 with the initiative of the current president, who was then the Prime Minister of Mongolia. Their Majesties then visited the Chinggis Khan statue complex in Tsonjin Boldog, a place said to have links with the emperor. At 40 meters and made of stainless steel, it is the world's tallest statue on horseback and has become one of the principal landmarks in Mongolia since it was built in 2008. Their Majesties also visited the Bogd Khan Palace Museum, which is a repository of Mongolia's Buddhist heritage, reflecting the legacy of the successive Bogd Lama, spiritual leaders of Mongolia from the 17th century. The Palace Museum is named after the eighth Bogd Khan. The museum presented a special cultural performance for Their Majesties, including the traditional throat singing and mask dances. From Mongolia, Phup Kim for BBS News. As students break for summer vacation, parents often look for enriching and exciting activities to keep their children engaged. One popular choice is exploring STEM fields through programs such as robotics and technology. In Thimphu, students from various schools are participating in a month-long summer program focused on hands-on learning, creativity, and technological exploration. From assembling mechanical components to programming, these young minds are turning their curiosity into innovative projects. The summer classes emphasize creativity and innovation, encouraging children to think outside the box, experiment with designs, and use their imagination to solve complex challenges. For many, it's their first hands-on experience with programming and electronics. So far, 30 students have enrolled in the month-long summer program. ང་ནཱ་འོང་དགོ་མི་དོན་དག་འདི་ང་ཆུང་ཀུ་སྒང་ལས། I joined this class because I'm interested in robots and ICT, and I want to learn more about them. ང་ཧེང་སྐལ་ཤེས་ནི་གི་དོན་ནཱ་བཅའ་མར་གཏོགས་གཏོགསཔ་ཨིན། ང་སོ་ལར་པེ་ནལ་ནང་སྤྲོ་བ་ཡོད། I'm interested in solar panel. I joined to learn about them. They don't require batteries and produce electricity from sunlight. བེ་ཊི་རི་མི་དགོ་པས། སོ་ལར་པེ་ནལ་ཉིམ་གིས་སྦེ་ཅརཇ་འབད་མས། དེ་ལས་ཨི་ལེག་ཊི་སི་ཊི་བཟོཝ་མས། The summer program offers a deeper understanding of science, technology, engineering, and mathematics, or STEM concepts. ང་ཨིན་སི་པ་ཡར་འགྱོ་མི་འདི་ངེ་གི་ཨའི་གི་ཞོར་ལུ་ཨིན་ལགས། ངེའི་ཨའི་My mother is an ICT teacher and I want to become one too. When I grow up, I want to install a fire detector alarm and auto water sprayer in our house. ཌི་ཊེཀ་ཊར་ཨ་ལཱརམ་ཅིག་བཙུགས་སྦེ་ང་གིས་ཨོ་ཊོ་ཝ་ཊར་སི་པ་རེ་ཡར་ཅིག་བཙུགས་ནི་ལགས། འགོ་བཙུགསཔ་ད་ང་བཅས་ཀྱིས་Fundamentals of Electronics ཟེར་ཨིན་ལགས། The beginners module we offer covers the fundamentals of electronics. We provide the course to build a strong foundation in electronic knowledge. འདི་ལགས་ཏེ་ནི་གི་ཨ་ནི་ཅིག་ཞུ་ནི་སྦེ་ལགས། The Robotic and IoT Training Institute based in Thimphu is organizing these classes with a fee-based system. The institute plans to participate in the international robotics competition in the future when the students are ready. For Dechen Choden, Karma Samten Wangda, BBS News. Over 40 students from 14 schools gathered in the capital for an Upshift mentoring workshop. They brought business ideas to refine during the 5-day event. The workshop aimed to improve their social innovation ideas to secure funding for scaling up their projects. The students were selected from last year's National Innovative Challenge. Upshift is an initiative of UNICEF's Office of Innovation. It is a youth social innovation and social entrepreneurship program that supports adolescents and young people to identify problems in their communities and design solutions to tackle those problems. It is designed to bridge the gap between education systems and the work environment. The Upshift workshop was aimed at refining the students' business ideas and providing guidance on incubating their concepts. The overall objective, the aims and objective of this program is to empower young people to innovate and impact, you know, the changes in the country. The students are working on ideas for a device that reports harassment, ensures security, and monitors stress levels. They aim to secure funding to develop and present their pitch for the final event. Even if I don't success in education, I will be a successful entrepreneur. So this program is where it is not just a program where you will learn only the skill of entrepreneurs. You will also make friends and also have a skill to interact with each other. We have learned a lot of things, and that would be, firstly, would be about teamwork. The Upshift program has taught us that a good teamwork will lead to an excellent result. And the second thing would be innovation. By coming to this Upshift program, I have seen that there's no boundaries in innovation and there's no age limit. As you can see, there are students ranging from primary levels to senior levels working together as a team. We also took them through the real-time experience of doing business, because we use the experiential exercise methods. These are the training methods where actually the participants can get the real experience of doing hands-on business. After this workshop, each team will be assigned a mentor. They will meet virtually over the next 2 months to develop their business ideas. In December, the top two ideas will receive seed funding to implement their projects from UNICEF, the Ministry of Education and Skills Development, Loden Foundation, and Innovative Bhutan. Bhutan Youth Development Fund, in collaboration with UNICEF, organized the workshop. For Phub Dorji, this is Sonam Yuden for BBS News. Residents of Nganglam town are still awaiting the completion of a drinking water supply project that was started about 7 years ago. With the town's growth and increasing number of new buildings and infrastructure, the demand for public facilities, including water, has risen. However, the community continues to struggle to meet their water needs. In Nganglam town, the wait for a reliable drinking water supply seems endless. The residents rely on private water connections for their water needs. In Upper Nganglam, most residents draw water from a single source located below the main road. Over 20 water pumps are installed on this water source alone. It is the same in other parts of Nganglam town, where people are similarly facing difficult times. In the past, it was quite sufficient for us. Now, with growing number of houses here, we are facing an acute shortage of water. There are so many pumps installed at the water source, so it gets dried during the daytime. So we go at night to get water. We have tenants from whom we are collecting rent, and we have to provide them with sufficient water. But we are unable to do that, so it's very awkward for us. Local residents say a water project was started in 2017, which they had hoped would provide enough water for everyone. But this has not yet happened. According to residents, the first phase, which was to construct a reservoir tank, a water tank at the source and construct pipelines between the two, got delayed by a year. It was completed only in 2019. Works to construct a water treatment plant and lay distribution pipelines under the second phase was started in late 2021. While the distribution pipes are ready, the treatment plant still remains incomplete. The project engineer said that the delay was caused because a few electrical equipments could not be procured. However, orders have now been placed and the equipments are expected soon. The project is now expected to be completed by the end of next month. The two-phase project is expected to cost more than 150 million ngultrum. According to a Dzongkhag official, there are more than 5,400 people residing in Nganglam town. For Thinley Dorji in Pema Gatshel, this is Tashi Dekar for BBS News. The Bhutan Table Tennis Federation has started its preparations for next year's South Asian Youth Championships. The federation is currently conducting a week-long training camp for young table tennis players with potential. 12 participants aged between 12 and 22 are taking part in the training camp, which started last Friday. This group of youths are spending their school summer break with the chance to fully immerse themselves in their passion, table tennis. But come next year, this could lead to something even bigger. The week-long training camp aims to prepare the young table tennis players for the 2025 South Asian Youth Table Tennis Championships. The training camp is led by former national player turned coach Namgay Dorji, who is eager to pass on his experience to the younger generation. Our main aim in conducting these trainings is to prepare this age group to possibly represent us next year at the IF or South Asia regional tournaments. Coach Namgay says he is working on enhancing the players' reaction speed, footwork, and their reflex and hand-eye coordination. According to the national coach, the participants include one from Haa, while the rest are from Thimphu. ཊེ་ནིང་ཀེམཔ་འདི་གིས་འབདཝ་ད་ལུ་ང་བཅས་ལུ་ཧ་ལམ་ཕན་ཐོགས་པས། Training camps help us both physically and mentally. Table tennis is not just about physical play. It requires strategic thinking in serving and receiving the ball. In regard to table tennis tournaments, other than in-country, we are also aiming for international tournaments. ནཱ་ལས་ཕར་ང་བཅས་ཨ་ནི་ཨེམ་འབད་དོ་ལགས་འདི་ནང་ལྷོད་ནི་གི། ངོ་མ་སྦེ་ར་ཞུ་བ་ཅིན་ཏེ་ཨ་ཙི་ཙི་ཐུང་སོང་ནུག་ལགས། ག་ཅི་ཟེར་བ་ཅིན་ To be honest, I believe the duration of this training camp is short. In just one week, we can't become perfect. However, with our interest and dedication, we can still learn quickly and improve our skills. ཧེ་མ་ལས་ཤེས་མི་གི་ཨ་ནི་ཚུ་ཡང་ལེགས་ཤོམ་ད་ཡར་རྒྱས་བཏང་ཚུགས་ནི་མས། The participants shared that summer and winter breaks are ideal for practice as they get more training time. During the current training camp, players train for around 7 hours compared to about 3 hours during school days. While it is challenging to fully dedicate oneself to any craft or sport, these table tennis players exemplify the passion and discipline required to excel. For Tenzin Lodi Gyaltsen, this is Deki Lhazom for BBS News. And in football, today's match between Tensung FC and RTC FC ended in a 2-2 draw in the ongoing BOB Bhutan Premier League. Tensung FC were left trailing early on after going two goals down in the first 20 minutes of the match, courtesy of an own goal by Tensung captain Sonam Phuntsho and a headed goal by RTC forward Kinzang Tenzin. Tensung were able to score one back before the end of the first half through Pelden Wanchu. And a goal in the second half by Tensung defender Leki Tandin meant the points would be shared between the two teams. On Saturday, BFF Academy will take on Paro FC at the Changlimithang Stadium. And now a reminder of the headlines. His Majesty the King and Her Majesty the Gyaltsuen grace Mongolian National Naadam Festival as guests of honor. Their Majesties visit Genghis Khan National Museum and other places of historical importance in Mongolia. And Bhutan Table Tennis Federation starts preparations for next year's South Asian Youth Championships. And in the weather update from the NCHM, the next two days will be cloudy with light rain across the country and moderate rainfall over the southern parts. Gusty wind is likely over the eastern parts. And the weather on Sunday will be mostly cloudy with light rain across the country. And this is all we have today from our team. For details and updates, visit our website bbs.bt, our Facebook page, YouTube, X, and Instagram. Thank you for watching. I'm Kezang Wangmo, signing out. The College of Natural Resources invite bids for the annual framework quotation for the financial year 2024-2025. Tender documents must be submitted within 25th of July 2024 before 2 p.m. and it will be opened on the same day at 2:30 p.m. For more details, please contact the administrative officer at 17791016 during office hours, or you may log on to www.cnr@rub.edu.bt. The State Mining Corporation Limited announces vacancies for one fleet manager, one assistant rigs officer, one backhoe operator, and one DTH operator. Interested applicants aged between 18 to 45 years may apply online at thegateway.bt within 20th of July 2024. For more details, please call 77319381 or 17488774 or 17479749 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Pelden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. As the years have passed, the world has changed, and life has changed for the inhabitants of this human settlement as well. But the change here is at a much slower pace in comparison to the rest of the country. untold stories, unseen natural beauty with rich, exotic, high Himalayan biodiversity are the ingredients. Seasoned with the high adrenaline rush of walking where ancient pilgrims and traders conducted trade and traveled, very obviously is a recipe for an unforgettable adventure. We have discovered the Pachu in Paro. We have discovered the Wangchu in Thimphu, the Phochu in Gasa and Punakha, and now we are on the path leading to the source of the Phochu's bride, the Mochu. Join us on our journey of The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐང་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིངམ་སྒང་ལོ་ཟེར། ད་ཨ་ནི་ཚུ་གི་སྒང་གུ་ལས་མར་འགྱོ་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་དགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་དགོན་ཟེར་ཏེ་དེ་ལས་ཚེ་རིངམ་སྒང་ཟེར་ཏེ་སྒང་གསུམ་འདི་ང་བཅས་ཡར་གླིང་བཞི་གི་ཕུ་ནང་ལུ་སྒང་གསུམ་འདི་མཇལ་ཏེ་ཡོད། ཏེ་ཡར་ཕར་ཧོང་ཏོ་གི་འདི་ཇོ་མོ་ལྷ་རི་སྒང་དང་ཏེ་འདི་སྦུག་གི་འདི་ཇོ་དགོན་ཟེར་ཏེ་འདི་ཧོང་ཏོ་ཚུ་གི་ང་བཅས་གཡུས་ཀྱི་གུ་ལས་ར་ཡོད་མི་འདི་ཏེ་ཚེ་རིངམ་སྒང་ཟེར། ད་ཨ་ནི་སྒང་སྦོམ་གསུམ་འདི་ང་བཅས་ར་འབད་བ་ཅིན་ཨ་ནི་སྦེ་སླབ་ཨིན་ཟེར་ཞུ་ནི། Glaciers melt, turning into water. This glacial water over time accumulates and forms huge glacial lakes, which are the source of our rivers. One such reservoir is the chillingly beautiful lake called Tsogar Tso. ཏེ་བྱི་ཆུ་བྲག་སྐྱེས་ཀྱི་གངས་ཀྱི་རྩ་བ་ལུ་ཏེ་མཚོ་མཁར་མཚོ་ཟེར་མི་ཅིག་ཡོད་ལགས། ཨ་ནི་མཚོ་འདི་ཏེ་ང་བཅས་ཡར་གླིང་བཞི་ལུ་འབད་བ་ཅིན་གླིང་བཞི་རྒེད་འོག་གི་ཏེ་ས་ཁོངས་ནང་འབད་བ་ཅིན་ཏེ་མཚོ་སྦོམ་ཤོས་ཅིག་ཨ་ནི་མཚོ་མཁར་མཚོ་ཟེར་མི་འདི་ཨིན། དང་པ་ཅིག་གི་གཉིས་པ་ཅིག་གི་ཏེ་ཉེན་ཁ་ཡང་ཨ་ཙི་ཙི་ད་ང་བཅས་ར་ཡར་གྱི་མཚོ་ཚུ་གི་གྲས་ལས་ཏེ་ད་མཇུག་ནམ་ཕུག་ལུ་ད་ག་དེམ་ཅིག་སྦེ་ང་བཅས་ཀྱི་ཏེ་ད་དྲོད་ཤུགས་འདི་ཚུ་ཡར་འགྱོ་ཏེ་མཚོ་འདི་ཚུ་འབད་བའི་གི་ཉེན་ཁ་ཏེ་ལྟཝ་འདྲཝ་ཅིག་འབད་བ་ཅིན་ཨ་ནི་མཚོ་མཁར་མཚོ་ཟེར་མི་འདི་ང་བཅས་ཀྱི་གངས་ཀྱི་རྩ་བར་འབད་ནི་འདི་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་ལགས། Such areas where pure water is in abundance is home to a rich and diverse animal population. The Himalayan blue sheep and many other animal species must truly feel that they are in paradise with plenty of space, rich alpine grasslands, and most importantly, fresh, pure water. Sadly, for most potential visitors and the locals who call this beautiful landscape home, the areas shown are inaccessible due to ice and snow almost all year round. An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱིས་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕུ་ལུད་ལ་སོགས་པ་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ལས་ཏེ་ཆུམ་དང་དེ་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་བཟའ་ནི་གི་འདི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་འདི་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་དེ་ཚུ་མར་ལུ་ཏི་རུ་གུ་བཙུགས་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེན་དོ་ཟེར་སླབ་ཨིན་ལགས། ཏེ་མེན་དོ་ཟེར་སླབ་པའི་གི་ཏེ་ནི་འོ་ད་ཨ་ནི་ལུ་ཡང་ཏེ་མེན་དོ་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནེ་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་དེ་དྲག་དྲག་ད་ལོ་རེ་རུ་ག་ཅི་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tshogartsho flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་མཁས་བཅུ་ཁྲིམས་ལྡན་བསླབ་ཐམ་བུ་ཇ་འཇམ་དབྱངས་གསོལ་འདེབས་གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འཛུལ་མི་བཏུབ་ལགས། ཕམ་གིས་བང་སོང་སོང་སླབ། ད་ལྟོ་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོད་དེ་ཆོས་སྦྱོང་བཏང་སྡོད་མི་བཏུབ། ཕམ་གིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་བྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡོན་ཏན་བྱིན་དགོ་ཟེར་ཏེ་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་ཨ་ནི་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཚེ་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཚེ་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལ་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏེ་རོགས་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཚེ་འདི་ར་འཐུ་ཏེ་སང་ཚེ་འདི་ར་བཙོང་ཏེ་འདི་ནི་སང་ཚེ་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་ཁ་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཆུ་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏུ་རུ་ཅུ་ཨ་ནི་སྦེ་ར་བཟའ་ཡི་ཏེ། We leave the beautiful village of Laya and we resume our journey to the daunting Masa Gang, Tsenda Gang and Gangche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་ཨིན་ཨ་ནཱ་མར་ཆུ་ཁ་ཨིན་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཡོདཔ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲུལ་བ་འགྲུལ་ཅིག་ལགས་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ལྷན་རྒྱས་མཐོང་མི་ག་ནོ། འགྲུལ་བ་འགྲུལ་ཅིག་ང་ནུབ་མི་གནམ་མེད་ལོང་ཟེར་ཟེར་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རུ་གནམ་མེད་ས་མེད་རྩིག་པའི་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོ་མེ་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ཀ་བྱི་སི་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས་ཀ་བྱི་སི་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་ཏེ་པུ་ར་ཚོ་ལགས། རས་ལགས། རས་ཧམ་པ་ལེ་ཤ་ཚོ། ཏེ་དེ་ལས་ཀ་ཏན་ཀ་ཡང་ཚོ། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལཱ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལཱ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་སོ་མ་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་ཀུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་བའི་ལོ་ཟེར་ནང་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨེ་མ་ཏ་ཡི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕ་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་ཅིག་ཤུལ་ལས་ཏེ་མཐར་ར་ལོ་རྡོ་ཚོགས་ལོ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ཡི་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་ནི་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་ཟུན་མི་ཚུ། ཏེ་ང་བཅས་ཡར་གད་པ་ཏོག་བཅའ་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཏེ་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within her story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. The College of Natural Resources invite bids for the annual framework quotation for the financial year 2024-2025. Tender documents must be submitted within 25th of July 2024 before 2 p.m. and it will be opened on the same day at 2:30 p.m. For more details, please contact the administrative officer at 17791016 during office hours, or you may log on to www.cnr@rub.edu.bt. The State Mining Corporation Limited announces vacancies for one fleet manager, one assistant risk officer, one backhoe operator, and one DTH operator. Interested applicants aged between 18 to 45 years may apply online at thegateway.bt within 20th of July 2024. For more details, please call 77319381 or 17488774 or 17479749 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next, on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo and welcome to the English segment of the BBS News. I'm Kezang Wangmo with today's news bulletin. Let's take a look at our headlines. His Majesty the King and Her Majesty the Gyaltsuen grace Mongolian National Naadam Festival as guests of honor. Their Majesties visit Genghis Khan National Museum and other places of historical importance in Mongolia. And Bhutan Table Tennis Federation starts preparations for next year's South Asian Youth Championships. His Majesty the King and Her Majesty the Gyaltsuen were the guests of honor at the National Naadam Festival held at the National Stadium in Ulaanbaatar. Included in UNESCO's representative list of intangible cultural heritage of humanity, Naadam is Mongolia's biggest national festival, celebrated annually across the country from the 11th to the 13th of July. Their Majesties were received by President Ukhnaagiin Khurelsukh and First Lady Bolortsetseg Luvsandorj at the Mongolian National Stadium in Ulaanbaatar. The celebrations at the Central Stadium began with a ceremony to honor the great nine white banners brought to the stadium from the State Palace of Mongolia, followed by a presidential speech to mark the opening of the festival. The dazzling introduction ceremony featured dancers, athletes, horse riders and musicians, showcasing traditional and contemporary performing arts in Mongolia. Naadam is a nationwide celebration of traditional nomadic culture and heritage and symbolizes Mongolia's national unity and statehood. Also known as Irin Gurvan Naadam, which means three manly games, the festival focuses on three games of wrestling, horse racing, and archery. Their Majesties joined the various games at the festival, including archery and knucklebone shooting. Their Majesties also visited the Khoi Dolun Khudag race field, where a Naadam lunch was hosted for Their Majesties in the traditional gear. Their Majesties were accompanied by Their Royal Highnesses Gyalsey Jigme Namgyal and Gyalsey Ugyen Wangchuck. From Mongolia, Phup Kim for BBS News. And yesterday, Their Majesties visited places of historical and cultural importance in Ulaanbaatar. Their Majesties visited the Chinggis Khan National Museum in Ulaanbaatar. The museum, named after the Great Khan, who is a celebrated figure of national pride, showcases the entire history of the Mongol states, starting from prehistoric times. The museum was established in 2019 with the initiative of the current president, who was then the Prime Minister of Mongolia. Their Majesties then visited the Chinggis Khan statue complex in Tsonjin Boldog, a place said to have links with the emperor. At 40 meters and made of stainless steel, it is the world's tallest statue on horseback and has become one of the principal landmarks in Mongolia since it was built in 2008. Their Majesties also visited the Bogd Khan Palace Museum, which is a repository of Mongolia's Buddhist heritage, reflecting the legacy of the successive Bogd Lama, spiritual leaders of Mongolia from the 17th century. The Palace Museum is named after the eighth Bogd Khan. The museum presented a special cultural performance for Their Majesties, including the traditional throat singing and mask dances. From Mongolia, Phup Kim for BBS News. As students break for summer vacation, parents often look for enriching and exciting activities to keep their children engaged. One popular choice is exploring STEM fields through programs such as robotics and technology. In Thimphu, students from various schools are participating in a month-long summer program focused on hands-on learning, creativity, and technological exploration. From assembling mechanical components to programming, these young minds are turning their curiosity into innovative projects. The summer classes emphasize creativity and innovation, encouraging children to think outside the box, experiment with designs, and use their imagination to solve complex challenges. For many, it's their first hands-on experience with programming and electronics. So far, 30 students have enrolled in the month-long summer program. ང་ནཱ་འོང་དགོ་མི་དོན་དག་འདི་ང་ཆུང་ཀུ་སྒང་ལས། I joined this class because I'm interested in robots and ICT, and I want to learn more about them. ང་ཧིང་སྐད་ཤེས་ནི་གི་དོན་ནཱ་བཅའ་མར་གཏོགས་གཏོགསཔ་ཨིན། ང་སོ་ལར་པེ་ནལ་ནང་སྤྲོ་བ་ཡོད། I'm interested in solar panel. I joined to learn about them. They don't require batteries and produce electricity from sunlight. བེ་ཊི་རི་མི་དགོ་པས། སོ་ལར་པེ་ནལ་ཉིམ་གིས་སྦེ་ཅརཇ་འབད་མས། དེ་ལས་ཨི་ལེག་ཊི་སི་ཊི་བཟོཝ་མས། The summer program offers a deeper understanding of science, technology, engineering, and mathematics, or STEM concepts. ང་ཨིན་སི་པ་ཡར་འགྱོ་མི་འདི་ངེ་གི་ཨའི་གི་ཞོར་ལས་ཨིན་ལགས། ངེའི་ཨའི་My mother is an ICT teacher and I want to become one too. When I grow up, I want to install a fire detector alarm and auto water sprayer in our house. ཌི་ཊེཀ་ཊར་ཨ་ལཱརམ་ཅིག་བཙུགས་སྦེ་ང་གིས་ཨོ་ཊོ་ཝ་ཊར་སི་པ་རེ་ཡར་ཅིག་བཙུགས་ནི་ལགས། འགོ་བཙུགསཔ་ད་ང་བཅས་ཀྱིས་Fundamentals of Electronics ཟེར་ཨིན་ལགས། The beginners module we offer covers the fundamentals of electronics. We provide the course to build a strong foundation in electronic knowledge. འདི་ལུ་བརྟེན་ནི་གི་ཨ་ནི་ཅིག་ཟེར་ཞུ་ནི་སྦེ་ལགས། The Robotic and IoT Training Institute based in Thimphu is organizing these classes with a fee-based system. The institute plans to participate in the international robotics competition in the future when the students are ready. For Dechen Choden, Karma Samten Wangda, BBS News. Over 40 students from 14 schools gathered in the capital for an Upshift mentoring workshop. They brought business ideas to refine during the 5-day event. The workshop aimed to improve their social innovation ideas to secure funding for scaling up their projects. The students were selected from last year's National Innovative Challenge. Upshift is an initiative of UNICEF's Office of Innovation. It is a youth social innovation and social entrepreneurship program that supports adolescents and young people to identify problems in their communities and design solutions to tackle those problems. It is designed to bridge the gap between education systems and the work environment. The Upshift workshop was aimed at refining the students' business ideas and providing guidance on incubating their concepts. The overall objective, the aims and objective of this program is to empower young people to innovate and impact, you know, the changes in the country. The students are working on ideas for a device that reports harassment, ensures security, and monitors stress levels. They aim to secure funding to develop and present their pitch for the final event. Even if I don't success in education, I will be a successful entrepreneur. So this program is where it is not just a program where you will learn only the skill of entrepreneurs. You will also make friends and also have a skill to interact with each other. We have learned a lot of things, and that would be, firstly, would be about teamwork. The Upshift program has taught us that a good teamwork will lead to an excellent result. And the second thing would be innovation. By coming to this Upshift program, I have seen that there's no boundaries in innovation and there's no age limit. As you can see, there are students ranging from primary levels to senior levels working together as a team. We also took them through the real-time experience of doing business, because we use the experiential exercise methods. These are the training methods where actually the participants can get the real experience of doing hands-on business. After this workshop, each team will be assigned a mentor. They will meet virtually over the next 2 months to develop their business ideas. In December, the top two ideas will receive seed funding to implement their projects from UNICEF, the Ministry of Education and Skills Development, Loden Foundation, and Innovative Bhutan. Bhutan Youth Development Fund, in collaboration with UNICEF, organized the workshop. For Phub Dorji, this is Sonam Yuden for BBS News. Residents of Nganglam town are still awaiting the completion of a drinking water supply project that was started about 7 years ago. With the town's growth and increasing number of new buildings and infrastructure, the demand for public facilities, including water, has risen. However, the community continues to struggle to meet their water needs. In Nganglam town, The wait for a reliable drinking water supply seems endless. The residents rely on private water connections for their water needs. In Upper Nganglam, most residents draw water from a single source located below the main road. Over 20 water pumps are installed on this water source alone. It is the same in other parts of Nganglam town, where people are similarly facing difficult times. In the past, it was quite sufficient for us. Now, with growing number of houses here, we are facing an acute shortage of water. There are so many pumps installed at the water source, so it gets dried during the daytime. So we go at night to get water. We have tenants from whom we are collecting rent, and we have to provide them with sufficient water. But we are unable to do that, so it's very awkward for us. Local residents say a water project was started in 2017, which they had hoped would provide enough water for everyone. But this has not yet happened. According to residents, the first phase, which was to construct a reservoir tank, a water tank at the source and construct pipelines between the two, got delayed by a year. It was completed only in 2019. Works to construct a water treatment plant and lay distribution pipelines under the second phase was started in late 2021. While the distribution pipes are ready, the treatment plant still remains incomplete. The project engineer said that the delay was caused because a few electrical equipments could not be procured. However, orders have now been placed and the equipments are expected soon. The project is now expected to be completed by the end of next month. The two-phase project is expected to cost more than 150 million ngultrum. According to a Dzongkhag official, there are more than 5,400 people residing in Nganglam town. For Thinley Dorji in Pema Gatshel, this is Tashi Dekar for BBS News. The Bhutan Table Tennis Federation has started its preparations for next year's South Asian Youth Championships. The federation is currently conducting a week-long training camp for young table tennis players with potential. 12 participants aged between 12 and 22 are taking part in the training camp, which started last Friday. This group of youths are spending their school summer break with the chance to fully immerse themselves in their passion, table tennis. But come next year, this could lead to something even bigger. The week-long training camp aims to prepare the young table tennis players for the 2025 South Asian Youth Table Tennis Championships. The training camp is led by former national player turned coach Namgay Dorji, who is eager to pass on his experience to the younger generation. Our main aim in conducting these trainings is to prepare this age group to possibly represent us next year at the IF or South Asia regional tournaments. Coach Namgay says he is working on enhancing the players' reaction speed, footwork, and their reflex and hand-eye coordination. According to the national coach, the participants include one from Haa, while the rest are from Thimphu. ཊེ་ནིང་ཀེམཔ་དེ་གིས་འབདཝ་ད་ལུ་ང་བཅས་ལུ་ཧ་ལམ་ཕན་ཐོགས་པས། Training camps help us both physically and mentally. Table tennis is not just about physical play. It requires strategic thinking in serving and receiving the ball. In regard to table tennis tournaments, other than in-country, we are also aiming for international tournaments. ནཱ་ལས་ཕར་ང་བཅས་ཨ་ནི་ཨེམ་འབད་དོ་ལགས་འདི་ནང་ལྷོད་ནི་གི། ངོ་མ་སྦེ་ར་ཞུ་བ་ཅིན་ཏེ་ཨ་ཙི་ཙི་ཐུང་སོང་ནུག་ལགས། ག་ཅི་ཟེར་བ་ཅིན་ To be honest, I believe the duration of this training camp is short. In just one week, we can't become perfect. However, with our interest and dedication, we can still learn quickly and improve our skills. ཧེ་མ་ལས་ཤེས་མི་གི་ཨ་ནི་ཚུ་ཡང་ལེགས་ཤོམ་ད་ཡར་རྒྱས་བཏང་ཚུགས་ནི་མས། The participants shared that summer and winter breaks are ideal for practice as they get more training time. During the current training camp, players train for around 7 hours compared to about 3 hours during school days. While it is challenging to fully dedicate oneself to any craft or sport, these table tennis players exemplify the passion and discipline required to excel. For Tenzin Lodi Gyaltsen, this is Deki Lhazom for BBS News. And in football, today's match between Tensung FC and RTC FC ended in a 2-2 draw in the ongoing BOB Bhutan Premier League. Tensung FC were left trailing early on after going two goals down in the first 20 minutes of the match, courtesy of an own goal by Tensung captain Sonam Phuntsho and a headed goal by RTC forward Kinzang Tenzin. Tensung were able to score one back before the end of the first half through Pelden Wanchu. And a goal in the second half by Tensung defender Leki Tandin meant the points would be shared between the two teams. On Saturday, BFF Academy will take on Paro FC at the Changlimithang Stadium. And now a reminder of the headlines. His Majesty the King and Her Majesty the Gyaltsuen grace Mongolian National Naadam Festival as guests of honor. Their Majesties visit Genghis Khan National Museum and other places of historical importance in Mongolia. And Bhutan Table Tennis Federation starts preparations for next year's South Asian Youth Championships. And in the weather update from the NCHM, the next 2 days will be cloudy with light rain across the country and moderate rainfall over the southern parts. Gusty wind is likely over the eastern parts. And the weather on Sunday will be mostly cloudy with light rain across the country. And this is all we have today from our team. For details and updates, visit our website bbs.bt, our Facebook page, YouTube, X, and Instagram. Thank you for watching. I'm Kezang Wangmo, signing out. The College of Natural Resources invite bids for the annual framework quotation for the financial year 2024-2025. Tender documents must be submitted within 25th of July 2024 before 2 p.m. and it will be opened on the same day at 2:30 p.m. For more details, please contact the administrative officer at 17791016 during office hours, or you may log on to www.cnr@rub.edu.bt. The State Mining Corporation Limited announces vacancies for one fleet manager, one assistant risk officer, one backhoe operator, and one DTH operator. Interested applicants aged between 18 to 45 years may apply online at thegateway.bt within 20th of July 2024. For more details, please call 77319381 or 17488774 or 17479749 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Pelden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. As the years have passed, the world has changed and life has changed for the inhabitants of this human settlement as well. But the change here is at a much slower pace in comparison to the rest of the country. Untold stories, unseen natural beauty with rich, exotic, high Himalayan biodiversity are the ingredients. Seasoned with the high adrenaline rush of walking where ancient pilgrims and traders conducted trade and traveled, very obviously is a recipe for an unforgettable adventure. We have discovered the Pachu in Paro. We have discovered the Wangchu in Thimphu, the Phochu in Gasa and Punakha, and now we are on the path leading to the source of the Phochu's bride, the Mochu. Join us on our journey of The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐང་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་བྱི་ཆུ་བྲག་སྐྱེས་ཏེ་ཚེ་རིང་གངས་ལོ་ཟེར། ད་ཨ་ནི་ཚུ་གི་གངས་གུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་མགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་མགོན་ཟེར་ཏེ་དེ་ལས་ཚེ་རིང་གངས་ཟེར་ཏེ་གངས་གསུམ་འདི་ང་བཅས་ཡར་གླིང་བཞི་གི་ཕུ་ནང་ལུ་གངས་གསུམ་འདི་མཇལ་ཏེ་ཡོད། ཏེ་ཡར་ཕར་ཧོང་ཏོ་གི་འདི་ཇོ་མོ་ལྷ་རི་གངས་དང་ཏེ་འདི་སྦུག་གི་འདི་ཇོ་མགོན་ཟེར་ཏེ་འདི་ཧོང་ཏོ་ཚུ་གི་ང་བཅས་གཡུས་ཀྱི་གུ་ལས་ར་ཡོད་མི་འདི་ཏེ་ཚེ་རིང་མི་གངས་ཟེར། ད་ཨ་ནི་གངས་སྦོམ་གསུམ་འདི་ང་བཅས་ར་འབད་བ་ཅིན་ཨ་ནི་སྦེ་སླབ་ཨིན་ཟེར་ཞུ་ནི། Glaciers melt, turning into water. This glacial water over time accumulates and forms huge glacial lakes, which are the source of our rivers. One such reservoir is the chillingly beautiful lake called Tsogar Tso. ཏེ་བྱི་ཆུ་བྲག་སྐྱེས་ཀྱི་གངས་ཀྱི་རྩ་བ་ལུ་ཏེ་མཚོ་མགར་མཚོ་ཟེར་མི་ཅིག་ཡོད་ལགས། ཨ་ནི་མཚོ་འདི་ཏེ་ང་བཅས་ཡར་གླིང་བཞི་ལུ་འབད་བ་ཅིན་གླིང་བཞི་རྒེད་འོག་གི་ཏེ་ས་ཁོངས་ནང་འབད་བ་ཅིན་ཏེ་མཚོ་སྦོམ་ཤོས་ཅིག་ཨ་ནི་མཚོ་མགར་མཚོ་ཟེར་མི་འདི་ཨིན། དང་པ་ཅིག་གིས་གཉིས་པ་ཅིག་གིས་ཏེ་ཉེན་ཁ་ཡང་ཨ་ཙི་ཙི་ད་ང་བཅས་ར་ཡར་གྱི་མཚོ་ཚུ་གི་གྲས་ལས་ཏེ་ད་རྒྱུ་ནམ་ཕུག་ལུ་ད་ག་དེམ་ཅིག་སྦེ་ང་བཅས་ཀྱི་ཏེ་ད་དྲོད་ཤུགས་འདི་ཚུ་ཡར་འགྱོ་སྟེ་མཚོ་འདི་ཚུ་འབད་བའི་གི་ཉེན་ཁ་ཏེ་ལྟཝ་འདྲཝ་ཅིག་འབད་བ་ཅིན་ཨ་ནི་མཚོ་མགར་མཚོ་ཟེར་མི་འདི་ང་བཅས་ཀྱི་གངས་ཀྱི་རྩ་བར་འབད་ནི་འདི་གིས་གནམ་མེད་ས་མེད་ཉེན་ཁ་ཡོད་ཟེར་ཞུ་ནི་ལགས། Such areas where pure water is in abundance is home to a rich and diverse animal population. The Himalayan blue sheep and many other animal species must truly feel that they are in paradise with plenty of space, rich alpine grasslands, and most importantly, fresh, pure water. Sadly, for most potential visitors and the locals who call this beautiful landscape home, the areas shown are inaccessible due to ice and snow almost all year round. an ancient fortress that stands majestically on a beautiful hilltop at an elevation of about 4,500 meters above sea level, is a clear proof and evidence of early settlers. This is the Lingzhi Yugyal Dzong, built in 1668 by the third Druk Desi, Chogyal Minjur Tenpa. It was built to honor the victory of the Bhutanese over a Tibetan invasion. Today, this majestic dzong is an important Drukpa Kagyu monastery and also the administrative center of Lingzhi Dungkhag under Thimphu Dzongkhag. Lingzhi has nine main villages with around 76 households. Since these villages are situated in the high alpine region, farming is difficult and rare. The people of Lingzhi thus rear yaks. ཏེ་ནཱ་ལས་ང་བཅས་ཀྱི་ཡར་ལས་ཐོན་མི་གི་ཆུ་ཁོལ་དང་དེ་ལས་ཕུ་ལུ་ལ་སོགས་པ་འདི་ཚུ་ཨིན་པས་ལགས། ཏེ་འདི་ཚུ་གི་སྐོར་ལས་འབད་བ་ཅིན་ཏེ་ང་བཅས་ཀྱིས་མར་ཐིམ་ཕུག་ལུ་བཙུགས་འབད་ཞིནམ་ལས་ཏེ་ཆུམ་དང་འདི་ཚུ་གི་འདི་ཏེ་ང་བཅས་ར་ཏེ་བཟའ་ཚང་ཡོདཔ་ཅིག་10་11་དེ་ཅིག་གིས་ཟ་ནི་གི་འདི་ཚུ་ཏེ་ཡོདཔ་ཅིག་ལོ་གཅིག་གི་ལམ་འདི་ཚུ་ཏེ་ལེགས་ཤོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཏེ་དེ་ལས་ང་བཅས་ར་ཆུ་ཁོལ་དང་འདི་ཚུ་མར་ལུ་ཏི་རུ་གུ་བཙུགས་སྦེ་འབདཝ་ད་ལུ་ཏེ་ང་བཅས་ཀྱི་ནཱ་གཡུས་ཁ་ལས་འབད་བ་ཅིན་ཆུ་ཁོལ་མེན་དོ་ཟེར་སླབ་ཨིན་ལགས། ཏེ་མེན་དོ་ཟེར་སླབ་པའི་གི་ཏེ་ནི་འབདཝ་ད་ཨ་ནི་ལུ་ཏེ་མེན་དོ་རེ་རེ་ལུ་ཡོདཔ་ཅིག་ཏི་རུ་5500་རེ་གི་རྩིས་སྦེ་ལེན་སྦེ་ང་བཅས་ཀྱི་འོང་འབབ་འདི་ཏེ་ཨ་ནེ་སྦེ་འབོར་ཆེ་ཏོག་ཏོ་སྦེ་ཐོབ་དོ་ཟེར་ཞུ་ནི་ཨིན་ལགས། Life in high altitude is not easy, but the locals here manage to lead a happy and prosperous life after the legalization of gathering cordyceps by the government. འབུཔ་གིས་ག་ཏེ་དྲག་དྲག་ད་ལོ་རེ་རུ་ག་དེམ་ཅིག་མེད་རུང་འབུམ་གཅིག་དང་གཉིས་ལས་མར་མ་ཆགཔ་ཅིག་ར་ཡོད་ལགས། While the water from Tsogartso flows down silently, a stream from Yalila and several other minor streams ranging from a few to several dozen kilometers in length flows hurriedly to support the lives that lies along its course. This river then meanders downstream towards the vast alpine pasture of Tsari Jatha. Tsari Jatha is one of the most important habitats for our national animal, the unique takin. The Bhutanese takin is a species unique to Bhutan and is also the pride of Tsari Jatha. This species of takin that roams the high altitude pastures is listed amongst one of the most endangered animals on the planet. The takin is called Donggemtsi in Dzongkha. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཐེམ་སྟོན་ལགཔ་ཐལ་མོ་སྦྱར་འཇམ་དབྱངས་གསོལ་འདེབས། གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འོང་ཟེར་མི་བཏུབ་པས་ལགས། ཕམ་གྱིས་བང་སོང་སོང་ཟེར་སླབ་མས། ད་ལྟོ་ཕམ་གྱིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོདཔ་ད་ཆོས་སྦྱོང་ནང་སྡོད་མི་བཏུབ། ཕམ་གྱིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡུན་བརྟན་བྱིན་དགོ་ཟེར་ཏེ་ང་བཅས་རྩ་དང་ཕུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་རུང་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཟས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཟས་ཅིག་ལས་བརྒལ་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཟས་འདི་ར་འཐུ་ཏེ་སང་ཟས་འདི་ར་བཙོང་ཏེ་འདི་ནི་སང་ཟས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་སྒང་ལས་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཅིག་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་ཐབ་བཙུགས་ཏེ་རྩེ་ཅིག་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏི་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Ganche Ta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཨ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ག་ཅི་ཨ་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་ཀ་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ཅིག་ར་ཨ་ནི་ཨིན་ལགས་ཅིག་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལགས་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་ཏེ་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲོ་འགྲོ་ཅིག་ང་ནུ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པ་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the river bank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཁ་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ཀ་བྱི་སི་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས་ཀ་བྱི་སི་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནེམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་སོ་མར་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གིས་མཐའམ་བདའ་སྟེ་འདི་གནོད་པ་བཀལ་ས་འདི་འདི་ང་ད་ལྟོ་ཚུན་ཚོད་འདི་མཐོང་ཡང་མ་མཐོང་གོ་ཡང་མ་གོ་ལགས། ད་འབདན་ཕོ་ཆུ་བདའ་སྟེ་འབད་བ་ཅིན་ཏེ་ཆུ་རུད་ཐོན་མི་ལོ་ག་ཅི་གུ་ཅི་འབད་ལོ་ཟེར་ལེ་ཤ་ཡོད། ཡར་ལས་མར་གྱི་མཚོ་འབད་བའི་ལོ་ཟེར་ནཱ་ཤོད་ཨིན་མས་པ། གནོད་པ་ལེ་ཤ་བཀལ་ཡི་མེན་ན་ལགས། Water is becoming more valuable and more precious, and the citizens living along the Mochu River Valley now see the need to preserve and conserve their natural environment, for they have come to understand the direct impact of climate change on their daily lives. Calm, serene, and gracefully dances the Mochu River on her journey, finally reaching the hot plains of Changyul. ད་རེས་ཨ་ནཱ་ཨེ་མ་ཡོད། ཨ་ནཱ་གད་པ་ཨེ་མ་ཏ་ཡི་འདི་ཏེ་ལྕང་ཡི་ར་ཟེར་སླབ་འོང་ལགས། ཏེ་དེ་ལས་ཨ་ཕར་རྨ་ཁ་ཡོད་ས་འདི་ནང་འདི་སིལ་སྤང་ཟེར་སླབ་འོང་ལགས། དེ་ལྟག་ལས་འདི་བལ་པོ་སྒར་ཁ་ཟེར་སླབ་འོང་ལགས། ཏེ་དེ་ལས་བྱེལ་ཞིནམ་ལས་ཏེ་མཐར་ར་ལོག་རྡོ་ཆག་ལོ་ཟེར་ཡོད་ལགས། ཏེ་ཨ་ནཱ་ཨེ་མ་ཡོད་མི་འདི་ལྕང་ཡི་ར་ཟེར་སླབ་འོང་ལགས། People living along the Mochu River now face a shortage of water to irrigate their farmland. As they say, necessity is the mother of all inventions. This problem of water scarcity has compelled them to pump water from the river for irrigation. ནཱ་ལས་ཨ་ནཱ་ལྕང་ཡི་ལས་ཚུ་འདི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་འབགཔ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་ལགས། མར་ལས་བདའ་ཚུགས་མི་ཚུ། ཏེ་ང་བཅས་ཡར་གད་པ་ཐོག་བཅའ་མི་ཚུ་འདི་ཡར་ལས་གིས་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically speaking, on top of the world in terms of height from sea level, but the rising sea level is as much a threat to us Bhutanese as to the population living along the coastline. For it is a clear indication that the glaciers are melting at a high rate due to rising global temperature. The risk of a tsunami for coastline and island population is a risk shared by us, for a Himalayan tsunami in the form of glacial lake outburst floods, GLOF, is as much a risk for Bhutan. These documentaries on the journey to Bhutanese river sources and the journey back along their courses has taught us, the production crew, that a river tells a story, and within her story lies our stories. The graceful Mochu River loses herself in the loyal dedication of the powerful Phochu River as they unite in an eternal embrace and flow as one, telling again another story, a story of the Punatsangchhu River. The College of Natural Resources invite bids for the annual framework quotation for the financial year 2024-2025. Tender documents must be submitted within 25th of July 2024 before 2 p.m. and it will be opened on the same day at 2:30 p.m. For more details, please contact the administrative officer at 17791016 during office hours, or you may log on to www.cnr@rub.edu.bt. The State Mining Corporation Limited announces vacancies for one fleet manager, one assistant risk officer, one backhoe operator, and one DTH operator. Interested applicants aged between 18 to 45 years may apply online at thegateway.bt within 20th of July 2024. For more details, please call 77319381 or 17488774 or 17479749 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here are the highlights for July. As a special feature on Young Achievers, we present episode 2 of Young Dragons. Our achiever this month is Lieutenant Jigme Palden Dorji, the man who has made history by becoming the first Bhutanese to successfully summit Mount Everest. On July 5th at 7:30 p.m. Crash Course Biology Season 2 continues the educational journey through the fascinating world of biology, building upon the foundations laid in the first season. This season delves deeper into the complexities of biological sciences, offering viewers a thorough understanding of advanced topics. On air every Monday to Friday from July 19th at 5 p.m. And get ready for an exciting journey with Reuniverse Season 3. Join us as we study the mysteries of the universe, exploring new frontiers and uncovering the secrets of the cosmos. On air every Tuesday from July 25th at 7 p.m. Next on Could Humans Survive the Dinosaur-Killing Asteroid by Melody Sheep, see what it would take for humanity to survive the worst disaster in the last 250 million years. Premieres on July 29th at 7 p.m. Finally, on a brand new episode of our popular children's program Kuzu Kids, learn about the importance of good nutrition and the dangers of junk food on 30th July at 7:30 p.m. For more information and an archive of our home production, do visit our social media pages and YouTube channel. BBS Channel 3. Learn something. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.